ལགས་སོ། ད་ང་བཅས་ཀྱིས་ནཱ་ལས་མར་གྲོས་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དང་པ་ར་ང་བཅས་རའི་རྫོང་ཁག་20ནང་བཞུགས་མི་གི་མི་སེར་ཆེ་འབྲིང་ཆུང་གསུམ་ཡོངས་ལུ་ཏེ་ད་རེས་ཀྱི་ལས་རིམ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་ལས་རིམ་གཟིགས་གནང་མི་སྙན་གསན་གནང་མི་ཡོངས་ལུ་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ང་བཅས་འདེམས་ཁོངས་གྲོས་བསྡུར་འདི་མོང་སྒར་རྫོང་ཁག་གི་སྐྱེངས་མཁར་འོད་རིང་ལ་འདེམས་ཁོངས་ཀྱི་གྲོས་བསྡུར་ཨིན་ཟེར་ཞུ་ནི། ཏེ་ད་འདི་ནང་ལུ་ག་ར་གིས་མཁྱེན་ལགས། ད་ཕྱི་རུ་ལྟ་བུ་ན་བུ་ང་བཅས་ཀྱིས་ཏེ་ད་འདེམས་ཁོངས་གྲོས་བསྡུར་གྱི་ལས་རིམ་ཕུལ་དང་ཕུལ་བཞིན་དུ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ནང་གི་སྒྲིག་གཞི་དང་ལམ་ལུགས་དང་འདི་ཚུ་ཏེ་ག་ར་གིས་མཁྱེནམ་ལས་བརྟེན་ཏེ་གིས་སྦེ་ཏེ་ད་རེས་གསལ་བཤད་པ་ང་ར་ཁ་ཐུག་ལས་ཏེ་འདི་ཚུ་ལོགས་སུ་སྦེ་ཞུ་དགོཔ་མིན་འདུག་ཟེར་ཞུ་ནི་ལགས། ཨིན་རུང་དེ་བ་ལྷགཔ་འབད་དེ་གིས་སྦེ་ང་བཅས་ལས་རིམ་འགོ་མ་བཙུགས་པའི་གི་ཧེ་མ་ཏེ་ད་ནཱ་ངོ་ཚབ་འདི་ཚུ་དང་ཏེ་དེ་ལས་ནཱ་སྐུ་མགྲོན་འདི་ཚུ་ག་ར་འཛོམས་ས་ལུ་ང་ར་ཁ་ཐུག་ལས་ཏེ་ཆུ་དྭངས་མ་ཉ་གསལཝ་འབད་དེ་གིས་སྦེ་ཧིང་སངས་ས་སྦེ་ར་ཞུ་ཚར་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སྒྲིག་གཞི་དང་ལམ་ལུགས་ཀྱི་ཁ་ཐུག་ལས་ཏེ་ད་ལྟོ་ལོགས་སུ་སྦེ་ཞུ་དགོཔ་མིན་འདུག། ག་ར་གིས་མཁྱེན་ནི་ཟེར་ཞུ་ནི། ད་ད་རེས་ང་བཅས་ཀྱི་ལས་རིམ་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དང་པ་ང་བཅས་ར་ནཱ་མོང་སྒར་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་གིས་སྦེ་ཏེ་དེ་ལས་དྲུང་པ་དེ་དང་འདྲཝ་འབད་དེ་གིས་སྦེ་ང་བཅས་ར་ནཱ་ཁྲིམས་སྲུང་གི་ཁ་ཐུག་ལས་ཀྱི་གཙོ་འཛིན་གོང་འོག་དེ་ལས་ང་བཅས་ར་བཙག་འཐུ་དང་འབྲེལ་བའི་གི་ངོས་ལེན་འགོ་དཔོན་དང་བཙག་འཐུ་འགོ་དཔོན་དང་ཏེ་དེ་ལས་ནཱ་གཞན་མི་འགོ་དཔོན་ཆ་ཁྱབ་དེ་ལས་མི་སེར་ག་ར་ཏི་རུ་རུ་སྦེ་ཏེ་ད་རེས་ང་བཅས་ནཱ་འདེམས་ཁོངས་ཀྱི་གྲོས་བསྡུར་ནང་ལུ་བྱོན་གནང་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ལས་རིམ་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་ཏེ་སེམས་ཀྱི་གཏིང་ལས་ར་ཏེ་གནམ་མེད་ས་མེད་དགའ་ཚོར་ཡོད། བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ད་ད་རེས་ངོ་ཚབ་བཞི་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་འདེམས་ཁོངས་ཀྱི་གྲོས་བསྡུར་ཕུལཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ལོགས་སུ་སྦེ་ཞུ་དགོཔ་མེད། དེ་འབདཝ་ལས་བརྟེན་ཏེ་གིས་སྦེ་ད་དང་པ་ང་བཅས་ར་འགོ་བཙུགས་གསལ་བཤད་ལས་སྦེ་འགོ་བཙུགས་ནི་ལགས། ཏེ་ད་གོ་རིམ་འདི་ང་བཅས་ཀྱིས་ཏེ་ཁ་རྗེ་གདམ་འཐུ་དང་འཁྲིལ་ཏེ་གིས་སྦེ་ར་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ད་ངོ་ཚབ་བཞི་གི་ཁ་ཐུག་ལས་ཏེ་སྐར་མ་3གྱི་རིང་ལུ་ཏེ་འགོ་བཙུགས་ཀྱི་གསལ་བཤད་འདི་ད་ནཱ་ལས་ཕར་ཕུལ་ནི། ཏེ་དུས་ཚོད་འདི་ཚུ་ང་བཅས་ཀྱིས་ནཱ་ལས་གསལ་བཤད་ཕུལ་ནི་འགོ་བཙུགསཔ་ཅིག་ཏེ་བཀག་ནི་འགོ་བཙུགས་འོང་ཟེར་ཞུ་ནི་ལགས། ད་ད་རེས་ཀྱི་འདི་ནང་ལུ་དང་པ་འདི་ང་བཅས་ར་ནཱ་འབྲུག་ཕུན་སུམ་ཚོགས་པ་ཨིན་པས། གདམ་ཁ་གི་ཨ་ནི་ཐུགཔ་ད་ལུ་ལགས། གཉིས་པ་འདི་ཀུན་མཉམ་ཨིན་པས། དེ་ལས་གསུམ་པ་འདི་གཉིས་པ་འདི་མཉམ་རུབ་ཚོགས་པ་ཨིན་པས། དེ་ལས་གསུམ་པ་འདི་ཀུན་མཉམ་ཨིན་པས། དེ་ལས་བཞི་པ་འདི་མི་སེར་དམངས་གཙོ་ཚོགས་པ་ཨིན་ཟེར་ཞུ་ནི་ལགས། ཏེ་ད་ག་ར་གིས་མཁྱེན། ད་དང་པ་ར་ང་བཅས་ར་ནཱ་འབྲུག་ཕུན་སུམ་ཚོགས་པའི་གི་ཏེ་ད་ངོ་ཚབ་ཀྱི་ཁ་ཐུག་ལས་གསལ་བཤད་ཕུལ་ནི། ཏེ་དེ་འབདཝ་ད་ལུ་ངོ་སྤྲོད་ཐུང་ཀུ་ཅིག་འདི་ང་ར་ཁ་ཐུག་ལས་ཞུ་ནི་ཁག་ཆེ་ཟེར་ཞུ་ནི་ལགས། ཏེ་ད་འབྲུག་ཕུན་སུམ་ཚོགས་པ་གི་ངོ་ཚབ་འདི་འབད་བ་ཅིན་སྐྱེངས་མཁར་འོད་རིང་ལ་མོང་སྒར་རྫོང་ཁག་གི་ཏེ་སྐྱེངས་མཁར་འོད་རིང་ལ་འདེམས་ཁོངས་ཀྱི་ཏེ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་འདི་རིག་འཛིན་རྒྱ་མཚོ་ཁོ་ར་གི་མཚན་འདི་ལགས། ཏེ་ཤེས་ཚད་ཀྱི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཨིང་སྐད་ཀྱི་ནང་ལུ་ཏེ་གཙུག་ལག་གོང་མའི་གི་ཏེ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ལྷན་རྒྱས་གཞུང་ཚོགས་ཀྱི་ནང་ལུ་ཏེ་བློན་ཆེན་གྱི་སྲིད་དོན་དྲུང་ཆེན་སྦེ་ཏེ་ཕྱག་ཞུ་ནུག་ཟེར་ཞུ་ནི་ལགས། དེ་ལས་དེ་གི་རྩ་བར་བཞུགས་མི་འདི་མཉམ་རུབ་ཨིན་པས། མཉམ་རུབ་ཀྱི་མཚན་འདི་འབད་བ་ཅིན་ཀུན་བཟང་འབྲུག་པ་ལགས། ཏེ་ད་ཁོ་ར་གི་ཤེས་ཚད་འདི་འབད་བ་ཅིན་དམིགས་བསལ་གྱི་ཤེས་རིག་གི་ནང་ལུ་གཙུག་ལག་གོང་མའི་གི་ཏེ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། ཏེ་ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་མཇུག་ར་ང་བཅས་ར་ཕར་མ་པ་ད་ལོ་ངོ་མང་རབས་ཅིག་ངོ་ཚབ་བཞི་ཆ་ར་ཕྱག་ལཱ་མ་ལྷོད་ཟེར་ཅིག་གནང་ནུག་པ། དེ་འབདཝ་ལས་བརྟེན་ཏེ་ང་བཅས་ཀྱི་ཤེས་ཚད་མཐོ་ཤོས་འདི་ཏེ་དེ་ལས་ལཱ་གི་ཉམས་མྱོང་འདི་མར་མཇུག་གི་འདི་ཞུ་དོ། ཏེ་ད་ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་མང་སྡེ་ཆུ་གློག་མེ་གི་ནང་ལུ་བདག་སྐྱོང་གཙོ་འཛིན་གྱི་ཏེ་ད་ཕྱག་འགན་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི། དེ་ལས་དེ་གི་རྩ་བར་བཞུགས་མི་འདི་ཀུན་མཉམ། ཀུན་མཉམ་གྱི་ངོ་ཚབ་ཀྱི་མཚན་འདི་འབད་བ་ཅིན་དགེ་ལེགས་རྒྱ་མཚོ། ཏེ་དགེ་ལེགས་རྒྱ་མཚོ་གི་ཁོ་ར་གི་ཤེས་ཚད་འདི་འབད་བ་ཅིན་གཙུག་ལག་འོག་མའི་གི་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། དེ་ང་བཅས་ར་ཚོང་འབྲེལ་དང་འཛིན་སྐྱོང་གི་ནང་ལུ་མཐར་འཁྱོལ་དགོཔ་ཨིན་པས་ཟེར་ཞུ་ནི། ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་སྒེར་གྱི་ཏེ་ཚོང་འབྲེལ་གྱི་ནང་ལུ་ཏེ་ལཱ་གི་ཉམས་མྱོང་ཡོད་ཟེར་ཨིན་པས་ལགས། དེ་ལས་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་མཚན་འདི་འབད་བ་ཅིན་བསོད་ནམས་དཔལ་འབྱོར་ལགས། ཏེ་བསོད་ནམས་དཔལ་འབྱོར་གྱི་ཤེས་ཚད་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་དངུལ་འབྲེལ་གྱི་ནང་ལུ་གཙུག་ལག་གོང་མའི་གི་ཏེ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་སྒེར་གྱི་ལས་སྡེ་ནང་ལུ་ཏེ་ད་འཛིན་སྐྱོང་མདོ་ཆེན་གྱི་ཏེ་ཕྱག་ལཱ་མཛད་པའི་གི་ཏེ་ཉམས་མྱོང་དེ་སྦེ་འདུག་ཟེར་ཞུ་ནི་ལགས། ད་ག་ར་གིས་མཁྱེན། ད་ང་བཅས་ཀྱི་ནཱ་ལས་མར་གྱི་ཏེ་ད་དངོས་གཞི་གི་ལས་རིམ་ད་དང་པ་འདི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཏེ་འགོ་བཙུགས་ཀྱི་གསལ་བཤད་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། འབྲུག་དགའ་ལྡན་ལྷ་ཡི་ཞིང་ཁམས་དཔལ་ལྡན་འབྲུག་པའི་རྒྱལ་ཁབ། དང་པ་སངས་རྒྱས་ཀྱི་བསྟན་པ་དར་བའི་གི་རྒྱལ་ཁབ། གཉིས་པ་ང་བཅས་ར་འབྲུག་གི་སྲོག་ཤིང་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་གི་རྒྱལ་པོ་ཡབ་སྲས་ཡབ་མེས་སྲས་གསུམ་དང་ དབང་ཕྱུག་རྗེ་བཙུན་གྱི་བསྟན་པ་དར་བའི་གི་རྒྱལ་ཁབ། གསུམ་པ་ཟེརཝ་ད་ལུ་ང་བཅས་ར་མི་སེར་ཆོས་ལུ་དད་པ་ཡོད་པའི་གི་མི་སེར་ཨིན་པའི་གུ་ལུ་དེ་ནང་ལུ་ཐ་དམ་ཚིག་དང་ལས་རྒྱུ་འབྲས་རྩིས་ཤེས་པའི་གི་མཁྱེན་རྒྱ་ཆེ་བའི་གི་མི་སེར་གྱི་སྐྱིད་སྡུག་ལུ་འབད་ཞིནམ་ལས་ད་རེས་འབྲུག་ཕུན་སུམ་ཚོགས་པའི་སྐྱེངས་མཁར་ཝེ་རེང་ལ་གི་འདེམས་ཁོངས་ཀྱི་འདེམས་ངོ་རིག་འཛིན་རྒྱ་མཚོ་ང་གིས་སྦེ་ད་རེས་ནཱ་ལུ་དྲག་ཤོས་རྫོང་བདག་གིས་གཙོས་པའི་གི་དེ་ནང་ལུ་མི་མང་ལྷན་འཛོམས་དང་ཏེ་རྒྱང་མཐོང་གཟིགས་ཞུ་མི་དེ་ལས་རྒྱང་བསྒྲགས་གསན་མི་དེ་དང་འདྲཝ་སྦེ་ང་ར་འདེམས་ཁོངས་ཀྱི་མི་སེར་སྐྱེངས་མཁར་དང་འགྱུར་མེད་གུང་འདུ་དང་སི་ལམ་བི་ས་གླིང་རྒེད་འོག་ལྔ་གི་མི་སེར་ནཱ་ལུ་བྱོན་པ་གིས་མ་ཚད་ས་གནས་ག་ཏེ་ར་བཞུགས་ཏེ་གི་འབད་རུང་དང་པ་ར་ང་ར་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འདས་པའི་གི་ལོ་ངོ་བཅུ་ཕྲག་གཅིག་གི་རིང་ལུ་འབྲུག་ཕུན་སུམ་ཚོགས་པ་ལུ་ང་བཅས་ལུ་རྒྱབ་སྐྱོར་གནང་བ་གིས་མ་ཚད་འདེམས་ངོ་རང་ལུ་ཡང་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་གི་གོ་སྐབས་བཟང་པོ་གནང་བ་གིས་མ་ཚད་ང་ར་དང་འབྲུག་ཕུན་སུམ་ཚོགས་པ་བཟའ་ཚང་གི་ཧོངས་ལས་ག་ར་ལུ་ཁ་ཙམ་ཚིག་ཙམ་མེད་པར་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ནཱ་ལས་ཕར་ད་ནཱ་བུ་གིས་རྒྱབ་སྐྱོར་གནང་མི་འདི་རང་གི་སེམས་ཁར་བཞག་སྟེ་གི་སྦེ་འདི་ནམ་ར་འབད་དེ་གི་འབད་རུང་སེམས་ཁ་ལས་མ་གཡེལ་བར་བཞག་ཞིནམ་ལས་ཏེ་ལོག་སྟེ་གི་སྦེ་འདི་ནམ་ཕུགས་ཅིག་ལུ་ཏེ་ལོག་སྟེ་དྲིན་ལན་འཇལ་ཚུགས་པའི་གི་སྨོན་ལམ་བཏབ་དོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ད་རེས་2018ལུ་ཡང་མི་ངོ་རང་གི་ཁ་ཐུག་ལས་དད་དམ་ལྷོད་མེད་ཀྱི་སྒོ་ལས་དམ་ཚིག་གཙང་མའི་སྒོ་ཐོག་ལས་སྦེ་དང་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ནི། གཉིས་པ་རྒྱལ་ཁབ་ཀྱི་ཞི་བདེ་དང་དགའ་སྐྱིད་རང་དབང་དང་སྲུང་སྐྱོབ། གསུམ་པ་ཟེརཝ་ད་ལུ་སངས་རྒྱས་ཀྱི་བསྟན་པ་དར་ཞིང་རྒྱས་ཏེ་གི་སྦེ་དགའ་སྐྱིད་ཀྱི་གཞི་གཅིག་མཐུན་དང་གཅིག་སྒྲིལ་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ལུ་གཙོ་བོ་བསྟེན་ཏེ་གི་སྦེ་ཕྱག་ལཱ་གནང་མི་མི་སེར་ཡོངས་ཀྱིས་བློ་གཏད་ཚུགས་པའི་གི་ཡིད་ཆེས་བསྐྱེད་ཚུགས་པའི་གི་སོགས་ཚོགས་པ་འབྲུག་ཕུན་སུམ་ཚོགས་པ་ལས་ཡང་བསྐྱར་དུ་མི་སེར་ཡོངས་དང་ང་ར་འདེམས་ཁོངས་ཀྱི་མི་སེར་གྱི་སྐྱིད་སྡུག་ལུ་སྦེ་སྒོ་གསུམ་གུས་པ་ཆེན་པོ་གི་སྒོ་ལས་སྦེ་ཕྱག་དབང་བཅར་དོ་ཟེར་ཞུ་ནི་ཨིན། འདེམས་ངོ་ང་ར་དང་འབྲུག་ཕུན་སུམ་ཚོགས་པ་ལུ་ཕྱག་ཕྱིད་ཞུ་ནི་གི་གོ་སྐབས་གནང་བ་ཅིན་འཕྲལ་ལོ་ངོ་ལྔ་དང་10གྱི་རིང་ལུ་ཚོགས་རྒྱན་ཐོབ་ནི་རྐྱངམ་ཅིག་ལུ་མ་བལྟ་བར་འབད་ཞིནམ་ལས་ཕུགས་ཀྱི་བཙན་ཐབས་ལུ་དམིགས་ཏེ་གི་སྦེ་རྒྱལ་ཁབ་དང་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་གི་ལྟ་བ་དང་སྲིད་བྱུས་བཟང་པོ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདྲ་མཉམ་དང་དྲང་བདེན་གྱི་ཐོག་ལས་འབད་ཞིནམ་ལས་ཏེ་སྒྲུབ་ཐབས་ལུ་འཆར་གཞི་དང་ལས་རིམ་ཁྱད་ཆོས་དང་ཉམས་མྱོང་ཡོན་ཏན་དང་ལྕོགས་གྲུབ་ག་ཅི་གི་ཐད་ལས་འབད་དེ་གི་འབད་རུང་དོ་མཉམ་མ་ཚུགས་པའི་གི་སྲིད་དོན་ཚོགས་པ་འབྲུག་ཕུན་སུམ་ཚོགས་པ་འདི་ད་རེས་རྒྱལ་ཡོངས་ལུ་ང་ར་གི་ཁ་ཐུག་ལས་སྤྱན་འབུལ་ཕུལ་དོ་ཟེར་ཞུ་ནི་ཨིན། སྤྱན་འབུལ་ཕུལ་དོ་ཟེར་ཞུ་ནི་ཨིན། ད་དགོངསམ་མ་ཁྲེལ། གསུམ་པ་ཟེརཝ་ད་ལུ་དགོངསམ་མ་ཁྲེལ། ང་གིས་གོ་རིམ་ཡར་མར་ཡར་སོང་ནུག་ལགས། ཏེ་གོང་ལུ་ཞུ་དོ་བཟུམ་སྦེ་ང་བཅས་ར་ད་ཁས་བླངས་གསལ་བསྒྲགས་འདི་ཏེ་ཞུ་ནི་གི་དུས་ཚོད་འདི་སྦོམ་སྦེ་མེད་པ་ལས་བརྟེན་ཏེ་གི་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། དང་པ་རྒྱལ་ཡོངས་ཀྱི་གཙོ་རིམ། གཉིས་པ་ང་བཅས་ར་གྲོང་གསེབ་ཀྱི་གཙོ་རིམ། གསུམ་པ་ཟེརཝ་ད་ལུ་ཁྲོམ་ཚོགས་ནང་ལུ་སྐྱིད་ཉམས་ལྡན་ཏོག་ཏོ་སྦེ་ཞུ་ནི་གི་གཙོ་རིམ་ཡོད་ཟེར་ཞུ་ནི་ལགས། ནཱ་ལས་མར་ད་སྤྱན་འབུལ་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་མཉམ་རུབ་ཀྱི་ཁ་ཐུག་ལས་ཀྱི་འགོ་གཙོ་གསལ་བཤད་ཕུལ་གནང་ཤིག་ལགས། ད་རེས་ང་བཅས་ར་མོང་སྒར་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་དབུ་གཙོས་པའི་སྐུ་མགྲོན་ཡོངས་དང་ལྷག་པར་དུ་ང་བཅས་ར་སྐྱེངས་མཁར་བི་རིང་ལ་འདེམས་ཁོངས་ཀྱི་མི་སེར་དེ་ལས་རྒྱང་མཐོང་གཟིགས་མི་དང་སྙན་གསན་མི་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཡོད་ཟེར་ཞུ་ནི་ལགས། ད་དུས་ཅི་ང་བཅས་ར་འབྲུག་རྒྱལ་ཁབ་ནང་རྒྱལ་རབས་དང་ལྡན་པའི་གི་སྤྱི་ཚོགས་གསུམ་པའི་བཙག་འཐུ་ནང་ང་ར་བཅའ་མར་གཏོགས་ཚུགས་མི་འདི་ལུ་སྐལ་བ་བཟང་ནུག་ཟེར་ཞུ་ནི་ལགས། ང་ར་ལོ་ངོ་30ལྷགཔ་ཅིག་ཏེ་ཤེས་རིག་ནང་དང་སློབ་གྲྭ་གི་སློབ་དཔོན་སྦེ་དེ་ལས་རིམ་པ་བཞིན་དུ་སློབ་གྲྭ་གི་དབུ་འཛིན་སྦེ་ཕྱག་ཞུ་བའི་གི་ནམ་དུས་ལུ་ཏེ་ང་ར་སྲིད་ཚོགས་ནང་འཛུལ་ནི་གི་མནོ་བསམ་བཏང་ར་མ་བཏང་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅི་རུང་ད་འདི་གི་འགྱུར་བ་དང་དེ་ལས་རྒྱལ་ཁབ་ཀྱི་གནས་སྟངས་དང་བལྟ་སྟེ་འབདཝ་ད་ལུ་ད་ང་སྲིད་ཚོགས་ནང་འཛུལ་ཏེ་གི་སྦེ་འགན་ཁུར་ཐེབས་ཅིག་ར་འབག་སྟེ་གི་སྦེ་རྒྱལ་ཁབ་དང་མི་སེར་གྱི་ཕྱག་ཞུ་དགོཔ་འདི་ངེས་ཏིག་འདུག་ཟེར་མནོ་སྟེ་གི་སྦེ་ཏེ་ང་སྲིད་ཚོགས་ནང་འཛུལ་ཡི་ཞུ་ནི། ད་སྲིད་ཚོགས་ནང་ད་འཛུལ་ད་ཡང་ད་ག་ཅི་སྦེ་མཉམ་རུབ་ནང་འཛུལ་དགོཔ་སྨོ་ཟེར་བ་ཅིན་ཏེ་མཉམ་རུབ་ཀྱི་ལྟ་བ་དང་གཞི་རྩ་འདི་ཡོདཔ་དང་མེདཔ་གི་བར་ན་ཁྱད་པར་ཉུང་སུ་བཟོ་ནི་ཨིན་པས། ཏེ་འདི་ལུ་བལྟ་སྟེ་ང་ར་ཡིད་ཆེས་དང་ཏེ་དད་པ་སེམས་ཀྱི་གཏིང་ལས་ར་ཡོདཔ་ལས་བརྟེན་ཏེ་གི་ཨིན་ཟེར་ཞུ་ནི། ཏེ་འདི་ཡིད་ཆེས་སྐྱེ་དགོ་མི་འདི་ཡང་ད་ང་བཅས་ར་འབྲུག་རྒྱལ་ཁབ་ཀྱི་ཞི་བདེ་འདི་སྒྲིང་སྒྲིང་བཟོ་དགོ་པ་ཅིན་ད་ང་བཅས་ཀྱི་ཡོདཔ་དང་མེདཔ་གི་ཁྱད་པར་འདི་ཉུང་སུ་བཟོ་ར་བཟོ་དགོ་ལགས། དུས་ཚོད་ཨ་ནེམ་ཅིག་ཁར་ལུ་མ་བཟོ་བ་ཅིན་ཏེ་ཤུལ་ལས་བཟོ་མི་ཚུགས་ལགས། ཏེ་བཟོ་མ་ཚུགས་པའི་སྒང་ལས་ཏེ་ང་བཅས་ཀྱི་རྒྱལ་ཡོངས་ཀྱི་དམིགས་གཏད་དགའ་སྐྱིད་དཔལ་འཛོམས་ཟེར་མི་འདི་ཡང་གྲུབ་ཚུགས་པར་ལཱ་ཁག་བཏང་འོང་ཟེར་ཞུ་ནི་ལགས། ད་ང་ར་མཐའ་ཟུར་གྱི་ཏེ་མི་ཉམ་ཆུང་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཉམ་ཆུང་གི་ཏེ་སྟབས་བདེཝ་མ་བདེཝ་འདི་ཚུ་ང་གིས་ལེགས་ཤོམ་སྦེ་ར་ཧ་གོ་མི་ཅིག་ཨིན། དེ་ལས་བརྟེན་ཏེ་གི་སྦེ་ ད་ང་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་ཏེ་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་གི་ཞབས་ཏོག་ང་གིས་ཞུ་ར་ཞུ་ཚུགས་ཟེར་ཞུ་ནི་ལགས། ད་འདི་གིས་ཡང་མི་དོ་བར་ད་ང་ར་ལོ་ངོ་10འདི་ཅིག་དབང་པོ་སྐྱོན་ཅན་དང་འབྲེལ་བ་ཡོད་པའི་གི་ལཱ་འབད་ནི་དང་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་སྦེ་ཏེ་ཁོང་གི་གནས་སྟངས་ཡང་ང་གིས་ཧ་གོ། ད་ང་བཅས་གཞུང་དང་དེ་ལས་ང་བཅས་མི་སྡེ་ཚུ་ཁ་ཐུག་ལས་ཏེ་ཁོང་ལུ་དམིགས་བསལ་གྱི་རྒྱབ་སྐྱོར་དང་ཆ་རོགས་མ་བཏུབ་བཏུབ་སྦེ་གནང་པ་ཅིན་ཏེ་ཁོང་ཡང་མི་གཞན་ལུ་རེ་མ་དགོ་པར་ལྕོགས་གྲུབ་ཅན་བཟོ་སྟེ་གིས་སྦེ་ཏེ་ཁོང་གི་མི་ཚེ་འདི་མཐར་འཁྱོལ་ཅན་ཅིག་ལུ་བཟོ་ཚུགས་པའི་གི་འོས་འབབ་འདུག། ཏེ་འདི་ལུ་ཡང་ང་ར་གིས་ག་དེ་དྲག་དྲག་ཕྱག་ཞུ་ནི་སྦེ་ཏེ་སེམས་ནང་ཐོན་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ཀུན་མཉམ་གྱི་ཁ་ཐུག་ལས་ལགས། ལགས་སོ། ད་རིས་ནཱ་ལུ་བྱོན་གནང་མི་དྲང་སྲོང་དག་གིས་དབུ་གཙོས་པའི་སྐུ་མགྲོན་ཡོངས་དང་ཏེ་རྒྱང་མཐོང་དང་རྒྱང་བསྒྲགས་གཟིགས་གནང་མི་འབྲུག་མི་དཔལ་ལྡན་འབྲུག་པའི་མི་སེར་ཡོངས་ལུ་འབྲུག་ཀུན་མཉམ་ཚོགས་པའི་ཧོངས་ལས་དང་ལྷག་པར་དུ་སྐྱེས་སྐར་བའི་རིང་ལ་གདམ་ངོ་མོང་སྒར་རྫོང་ཁག་ས་གླིང་རྒེད་འོག་ཨི་སེང་གོར་ལས་དགེ་ལེགས་རྒྱ་མཚོ་ང་གིས་ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ་ལགས། ང་བཅས་ཀུན་མཉམ་ཚོགས་པ་གི་ངོ་ཐོག་འབད་བ་ཅིན་འདི་ནུབ་འཁོར་ལོ་སྣ་ལྔ་འབད་མི་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀུན་མཉམ་ཚོགས་པ་གི་ད་ང་བཅས་ཀུན་མཉམ་ཚོགས་པ་ཟེར་མི་འདི་ག་བཟུམ་སྦེ་སྨོ་ཟེར་བ་ཅིན་འདི་ང་བཅས་སྦོམ་དང་ཆུང་ཀུ་ལོ་རྒསཔ་དང་ན་གཞོན་དེ་ལས་ཁྲོམ་དང་དབུལ་པོ་འདི་ཚུ་གི་བར་ན་ལུ་ཁྱད་པར་མ་བལྟ་བར་འབད་ཞིནམ་ལས་མི་ཕུད་རྡོག་ཅིག་ཡང་ཕྱི་རྒྱབ་ཁར་བཀོ་མ་བཞག་པར་སྦེ་ང་བཅས་ཀུན་མཉམ་སྦེ་ཡར་རྒྱས་ཀྱི་གོང་འཕེལ་ནང་འབག་ནི་གི་དེ་སྦེ་རང་མགོ་རང་འདྲོངས་དཔལ་ལྡན་འབྲུག་པ་གི་རང་མགོ་རང་འདྲོངས་སྦེ་བཟོ་ཐབས་ལུ་ང་བཅས་དམིགས་གཏད་བསྐྱེད་དེ་དེ་སྦེ་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་དོ། ད་ང་བཅས་འབྲུག་མི་ཡོངས་ཀྱིས་ད་འགོ་ཐོག་དང་པ་གི་བཙག་འཐུ་ནང་མཁྱེན་དགོཔ་འདི་ཁག་ཆེ་ཤོས་ར་ང་བཅས་ར་ཚོགས་པ་གི་ལྟ་བ་དང་གཞི་རྩ་དེ་ལས་ཚོགས་པ་གི་གཙོ་འཛིན་འདི་ཁག་ཆེ་བ་ལས་བརྟེན་ཏེ་ང་ར་ཚོགས་པ་གི་གཙོ་འཛིན་འདི་དྲག་ཤོས་ཨམ་ནི་ཏུན་ཟམ་ཨིནམ་མ་པ་འབྲུག་མི་ཡོངས་ཀྱིས་མཁྱེན། ཨིན་དེ་འབད་ཟེར་ཅི་རུང་ང་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ང་བཅས་དྲག་ཤོས་ཨམ་ནི་ཏུན་ཟམ་ཟེར་མི་འདི་གཞུང་གཡོག་ནང་ལུ་ཕྱག་ཞུ་སྟེ་ལོ་ངོ་30རིང་ལུ་ཞུ་བའི་སྐབས་སུ་ལུ་མོ་གིས་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་བ་ལས་བརྟེན་ཏེ་གིས་གནམ་ལོ་2008ལུ་འབྲུག་རྒྱལ་ལྔ་པ་གིས་སྦེ་སྐུ་གསུང་ཐུགས་ཀྱི་རྟགས་མ་དང་བུ་རམ་དམརཔོ་གི་སྒོ་ནས་དེ་སྦེ་ཐོབ་མི་ཨམ་སྲུ་ཁྱད་དུ་འཕགས་པ་ཅན་སྦེ་མིང་གཏམ་ཐོན་ཏེ་ཡོད་ཟེར་ཞུ་ནི་ལགས། ད་ང་བཅས་ཀུན་མཉམ་ཚོགས་པའི་ལྟ་བ་དང་གཞི་རྩ་འབད་བ་ཅིན་ང་བཅས་ར་གི་ལྟ་བ་འབད་བ་ཅིན་འདི་ལོ་ངོ་ལྔ་གི་རིང་ལུ་རྐྱངམ་ཅིག་མེན་པར་འབད་ཞིནམ་ལས་བསྐལ་པ་མ་སྟོངས་ཀྱི་བར་དུ་ང་བཅས་ལུ་སྲིད་བྱུས་དང་ལམ་ལུགས་ག་ཅི་བརྩམས་ཏེ་འབད་རུང་ར་འདི་ལུ་འཕྲལ་དང་ཕུགས་ཀྱི་གནས་སྐབས་གཉིས་ཆ་ར་བལྟ་སྟེ་གིས་སྦེ་འཛིན་སྐྱོང་དེ་སྦེ་འཐབ་ནི་ཨིན་ཟེར་ཞུ་ནི་ཁས་བླངས་ཕུལ་དོ་ལགས། ད་ང་བཅས་ར་གི་ད་གཞི་རྩ་འབད་བ་ཅིན་འདི་ངན་ལྷད་མེད་པའི་གི་ཚོགས་པ་ཟེར། ང་བཅས་ཚོགས་པ་ར་ངན་ལྷད་མེད་པ་ཅིན་འདི་གཞུང་སྐྱོང་གི་གོ་སྐབས་ཐོབ་པ་ཅིན་འདི་གཞུང་ཡང་ངན་ལྷད་མེདཔ་སྦེ་འཐོན་ཚུགས་ཟེར་ཞུ་དོ་ལགས། དེ་བཟུམ་སྦེ་ར་ད་རུང་ང་བཅས་ཀྱིས་འཕྲལ་དང་ཕུགས་ཀྱི་མནོ་བསམ་བཏང་སྟེ་གིས་སྲིད་བྱུས་འདི་ཚུ་བརྩམ་ད་ལུ་ཡང་མ་བཏུབ་བཏུབ་སྦེ་སྲིད་བྱུས་འདི་སྒྲིང་སྒྲིང་སྦེ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་དོ་ལགས། ད་འདི་ད་རུང་ང་བཅས་རང་དབང་གི་ཚོགས་པ་ཟེར་ཁས་བླངས་ཕུལ་དོ་ཟེར་ཞུ་ནི་ལགས། ང་བཅས་ཚོགས་པ་འདི་ར་རང་དབང་ཡོད་པ་ཅིན་འདི་མི་ཚུ་ལུ་ངན་ལྷད་མེད་པར་སྦེ་སྲིད་བྱུས་འདི་ཚུ་མ་བཏུབ་བཏུབ་སྦེ་སྒྲིང་སྒྲིང་སྦེ་བརྩམ་ཚུགས་ཟེར་ཞུ་དོ་ལགས། ད་ང་ར་གི་སྒོམ་སྡེ་ལྟ་སྐོར་ནང་ལས་ཕར་འགྱོ་སྟེ་བཤད་བལྟཝ་ད་ལུ་ཏེ་དཀའ་ངལ་ལེ་ཤ་ཅིག་ཐོན་ཡི་ལགས་ང་གིས། ཏེ་དཀའ་ངལ་ནང་ལས་ཏེ་ང་ར་གིས་ཁས་བླངས་གསལ་བསྒྲགས་སྦེ་ཞུ་དགོཔ་ཅིག་འབད་བ་ཅིན་ང་བཅས་ར་དང་པ་ར་སོ་ནམ་ཞིང་ལམ་ཚུ་ང་བཅས་མོང་སྒར་རྫོང་ཁག་འབད་བ་ཅིན་75དེ་ཅིག་སོ་ནམ་ཞིང་ལམ་ལས་བརྟེན་བཟའ་མི་ཙང་ཙང་ཨིན་མས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་སོ་ནམ་ཞིང་ལམ་གྱི་འཐུང་ཆུ་དང་ཞིང་ཆུ་གི་དཀའ་ངལ་འདི་སེལ་ར་སེལ་ཚུགས་ཟེར་ཞུ་དོ་ལགས། དེ་བཟུམ་སྦེ་སྤུས་ཚད་དང་ལྡན་པའི་གི་སོ་ནམ་གྱི་ལམ་བཏོན་ཚུགས་ཟེར་ཞུ་དོ་ལགས། དེ་བཟུམ་སྦེ་སློབ་གྲྭ་འདི་ག་དེ་དྲག་དྲག་མ་བཏུབ་བཏུབ་ཏེ་ཡར་རྒྱས་གོང་འཕེལ་ལུ་ཏེ་སྤུས་ཚད་དང་ལྡན་པའི་ཏེ་བཟོ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་དོ་ལགས། ཏེ་འདི་དང་གཅིག་ཁར་སྦེ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ཏེ་ཚོང་འབྲེལ་ཆུང་ཀུ་ཅིག་ལས་ཀྱི་མེད་དེ་འབད་ཟེར་ཅི་རུང་འདི་ཚོང་ཐབས་ཀྱི་དོན་ལས་ས་གོ་མ་བཏུབ་བཏུབ་སྦེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་དོ་ལགས། ད་ང་བཅས་ར་ད་རུང་རྒེད་འོག་གི་ནང་གཟུངས་མ་དངུལ་འདི་འབད་རུང་ར་མ་བཏུབ་བཏུབ་ག་དེ་དྲག་དྲག་ཏེ་ལོག་ཐབས་ཀྱིས་སྦེ་ར་ཡར་སེང་འབད་དེ་གིས་ཕྱག་དེ་སྦེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འགོ་གཙོ་གིས་གསལ་བཤད་གནང་། བཀའ་དྲིན་ཆེ་གནང་ལགས། ལགས་སོ། ད་རེས་ནཱ་ལུ་སྤྲོ་བ་དང་དང་འདོད་བསྐྱེད་དེ་བྱོན་མི་སྐུ་མགྲོན་ཡོངས་ལུ་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་དང་འབྲེལ་ཏེ་ང་བཅས་རའི་གི་སྲིད་དོན་ཚོགས་པའི་གི་མི་ངོམ་ཏེ་གསུམ་ལུ་ཡང་ཏེ་ང་བཅས་རའི་གི་གྲོས་བསྡུར་འདི་ཕུན་སུམ་ཚོགས་ཏོག་ཏོ་སྦེ་བྱུང་ཡི་ནོ་འབྱུང་ཟེར་བའི་གི་སྨོན་ལམ་བཏབ་དོ་ཟེར་ཞུ་ནི། ང་བཅས་དམངས་གཙོའི་ཚོགས་པ་གི་ལྟ་བ་དབང་ཚད་ཕྱིར་སྤེལ་ཟེར་མི་འདི་ག་གིས་ཡང་མ་མཁྱེན་མི་འདི་མཁྱེན་ཟེར་ཞུ་ནི། ད་འདི་དང་རིགས་བསྒྲེས་ཏེ་གིས་སྦེ་ཏེ་ང་རའི་གི་ནཱ་ལས་སྐྱེས་མཁར་བེ་རིང་ལ་ལུ་དགོཔ་འདི་ང་བཅས་རའི་གི་འཆར་གཞི་ཨིན། ཏེ་ང་འཆར་གཞི་འདི་ཏེ་ང་གིས་ནཱ་ལས་མར་ཏེ་དུས་ཡུན་གནམ་མེད་ས་མེད་མིན་འདུག། ཏེ་འཆར་གཞི་གི་སྐོར་ལས་དུམ་གྲ་ཅིག་ཞུ་གེ་ཟེར་ཞུ་ནི། དང་པ་ར་ང་བཅས་རའི་གི་རྫོང་ཁག་གི་སྐོར་ལས་ཏེ་ ཡར་རྒྱས་འཆར་གཞི་ཞུ་འདྲཝ་ཅིག་འབད་བ་ཅིན་ཏེ་ད་རེས་ང་བཅས་དམངས་གཙོ་ཚོགས་པའི་གི་མོང་སྒར་གྱི་འཐུས་མི་འབད་རུང་འདྲ་ངོ་ཚབ་འབད་རུང་འདྲ་ང་བཅས་མི་གསུམ་གཉིས་གསུམ་ཆ་ར་གསརཔ་ཨིན་ཟེར་ཞུ་ནི་ཨིན། ཏེ་འདི་གི་ཆ་འཇོག་བཟུམ་ཅིག་འབད་སྦེ་ཏེ་ང་བཅས་རའི་གི་མོང་སྒར་ལུ་ཏེ་དང་པ་ར་ང་བཅས་ཀྱི་ཡར་སྤོང་ཇོ་ལ་ལུ་ཏེ་གནམ་གྲུ་ཐང་འདི་བཟོ་ནི་ཨིན་ཟེར་ཞུ་ནི་ཨིན། ཏེ་འདི་དང་འདྲཝ་སྦེ་ང་བཅས་ཀྱི་ལས་འགུལ་སྦོམ་ཤོས་ང་བཅས་རའི་གི་གློག་མེ་གི་ཀུ་རི་ཆུ་གི་ཏེ་གློག་མེ་བཟོ་ནི་དང་དེ་ལས་ང་བཅས་རའི་གི་ནཱ་རོད་པ་གཤོང་གི་ཏེ་རྡོ་རྗེ་ལུང་ཟེར་མི་གི་ཏེ་གློག་མེ་བཟོ་ནི་གི་འཆར་གཞི་འདི་ཚུ་ནཱ་ང་བཅས་ཀྱིས་འབག་འོང་དོ་ཟེར་ཞུ་ནི་ཨིན་ལགས། འདི་གིས་མ་ཚད་པར་ང་བཅས་རའི་གི་གཞོང་སྒར་རྫོང་འདི་མིང་གཏམ་ག་ནི་བ་ཆེ་བའི་གི་ཏེ་དང་ཕུ་བཟུམ་ཅིག་འབད་བ་ཅིན་ང་བཅས་ཤར་ཕྱོགས་ཀྱི་ཏེ་མིང་གཏམ་སྦོམ་ཤོས་ཅིག་ཨིན་མས། ཏེ་ཨིནམ་ད་ལུ་ང་བཅས་ཀྱི་ནཱ་ལུ་རྫོང་འདི་ཚུ་ཡང་ང་བཅས་ཆུང་ཀུ་ཅིག་ལས་མེད་ཟེར་ཞུ་ནི་ཨིན། ང་བཅས་རའི་གི་མོང་སྒར་རྫོང་ད་ལྟོ་ཡོད་མི་འདི་ཏེ་ང་བཅས་ཀྱིས་རྒྱ་སྐྱེད་བཏང་སྟེ་སྦོམ་བཟོཝ་མ་ཚད་ཏེ་ང་བཅས་ཀྱི་མ་གི་གཞོང་སྒར་རྫོང་རྙིངམ་འདི་ཡང་ཏེ་ལོག་སྟེ་ར་གསར་བཞེངས་འབད་ནི་ཨིན་ཟེར་ཞུ་ནི་ཨིན་ལགས། ཏེ་འདི་ཚུ་དམིགས་གཏད་འདི་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་མོང་སྒར་རྫོང་ཁག་འདི་ལྟེ་བ་བཟོ་ནི་ཨིན་ཟེར་ཞུ་ནི་ཨིན་ལགས། ནཱ་ཤར་ཕྱོགས་པའི་གཡུས་ཁ་ལུ་ལགས། ད་འདི་དང་འབྲེལ་ཏེ་ང་རའི་གི་རྒེད་འོག་གི་འཆར་གཞི་ཁ་ལས་འཆར་གཞི་ཨ་ཙི་རེ་དུམ་གྲ་རེ་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་དང་པ་ར་སློབ་གྲྭ་ལྟེ་བ་བཙུགས་ནི་ཨིན་ལགས། ང་བཅས་ཀྱིས་སློབ་གྲྭ་ལྟེ་བ་བཙུགསཔ་ད་ལུ་ང་བཅས་ཀྱིས་སློབ་གྲྭ་ཆུང་བ་པ་རའི་མ་རི་སི་ཀུལ་འདི་ཚུ་སྒོ་བསྡམ་ནི་མེན་ཟེར་ཞུ་ནི་ཨིན། ང་བཅས་ཀྱིས་འདི་རང་རྐྱབ་ཡོད་པའི་གུ་ང་བཅས་ཀྱིས་ཉིན་མ་གི་ལྟོ་ཡང་ང་བཅས་ཀྱིས་སོ་སོ་ལྟོ་ཡང་གཞུང་གི་ཁ་ཐུག་ལས་སྟོང་པ་སྦེ་ཕུལ་ནི་ཨིན་ལགས། ཏེ་འདི་དང་འདྲཝ་སྦེ་གཡུས་ཁ་ལུ་ང་བཅས་ཀྱིས་སྤྱི་འོག་རེ་ལུ་ང་བཅས་ཀྱིས་ECD བཙུགས་ནི་ཨིན་ཟེར་ཞུ་ནི་ཨིན་ལགས། ག་རི་ལམ་འདི་ཚུ་ཆ་མཉམ་ང་བཅས་ཀྱིས་སོ་ལིང་རྐྱབ་ནི་ཨིན་ཟེར་ཞུ་ནི་ཨིན་ལགས། ཁག་ཆེ་ཤོས་ང་བཅས་ད་ལྟོ་གཡུས་ཁ་གུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་རའི་གི་གློག་མེ་གི་100ཡུ་ནིཊསི་ད་ལྟོ་སྟོང་པ་ཕུལ་མི་འདི་ང་བཅས་ཀྱིས་སྟོང་པ་སྦེ་ར་ཕུལ་ནི་ཨིན། ང་བཅས་ཀྱིས་བའུ་ཅར་ཁྲལ་བརྒྱ་ཆ་5་ཡོད་མི་འདི་སྟོང་པ་སྦེ་ཕུལ་ནི་ཨིན། ཚོང་པ་འདི་ཚུ་ལུ་ང་བཅས་ཀྱིས་ཁྲལ་དགོངས་ཡངས་བཏང་མི་འདི་ད་ལྟོ་ཡང་དགོངས་ཡངས་བཏང་སྟེ་ར་བཞག་ནི་ཨིན། ཏེ་འདི་དང་འདྲཝ་སྦེ་ང་བཅས་རའི་གི་འཐུང་ཆུ་མེད་མི་འདི་ཚུ་ག་ར་ང་བཅས་ཀྱིས་འཐུང་ཆུ་འདི་ད་གཏན་འཁེལ་འདུ་ཅིག་བཟོ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ང་བཅས་འགོ་གཙོ་གསལ་བཤད་ཀྱི་དུས་ཚོད་འདི་ཨ་ནེམ་ཅིག་སྦེ་ཚང་སྟེ་གིས་སྦེ་ད་ནཱ་ལས་ཕར་དྲི་བཀོད་ཀྱི་ལས་རིམ་ཨིན། ཨ་ནི་འབདཝ་ད་ད་དང་པ་ང་བཅས་ར་ནཱ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ད་ཅི་གསལ་བཤད་ཕུལ་མི་འདི་གི་ཏེ་ལན་ནཱ་ལས་ཕར་རེ་རེ་བཞིན་དུ་ཕུལ་དགོ། ད་དང་པ་དྲི་བ་འདི་ཕར་མཉམ་རུབ་ཀྱི་ཁ་ཐུག་ལས་སྦེ་བཀོད་ནི་འགོ་བཙུགས་གནང་ཟེར་ཞུ་ནི་ལགས། ལགས་སོ་ལགས། ད་འབྲུག་ཕུན་སུམ་ཚོགས་པ་གི་ཏེ་ཕྱག་ལེགས་ཤོམ་སྦེ་ར་ཏེ་ལོ་ལྔ་ཧེ་མ་བཞུགས་བཞུགས་ཀྱི་ཏེ་སྙན་ཞུ་ནང་ཕུལ་ཏེ་ཏེ་ད་དོ་རུང་ཡང་ཏེ་གོ་སྐབས་དགོ་པའི་གི་ལོ་རྒྱུས་ཨིན་པས། ད་ཁོང་གི་ལྟ་བ་འབད་བ་ཅིན་ཏེ་འདྲ་མཉམ་དང་དྲང་བདེན་ཨིན་མས། ཏེ་འདི་དང་འཁྲིལ་ཏེ་གིས་སྦེ་ཏེ་ལྟ་བ་དང་མཐུན་ཏེ་གིས་སྦེ་ཏེ་ང་བཅས་ཀྱི་དམངས་གཙོ་གི་རིང་ལུགས་ཡང་སྒྲིང་སྒྲིང་འགྱོ་ནི་གི་དོན་ལས་ད་གོ་སྐབས་འདི་ཏེ་སྲིད་ཚོགས་གཞན་ལུ་ཡང་ཏེ་སྤེལ་གནང་པ་ཅིན་མི་དྲག་ག། ཨ་ནི་གི་ཐུགས་འཆར་ཅིག་ནཱ་བཀོད་གནང་ཟེར་ཞུ་ནི་ལགས། ལགས་སོ་ལགས། ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཨིན་དེ་གིས་འབད་རུང་ར་ང་བཅས་ར་དམངས་གཙོ་གི་ལམ་ལུགས་ནང་ལུ་ཏེ་ནཱ་མི་དབང་མངའ་བདག་རིན་པོ་ཆེ་གིས་གསེར་ཁྲི་གི་རྩ་བ་ལས་ཏེ་གསོལ་རས་ཟེར་གནངམ་ཨིན་པས། གསོལ་རས་དང་གཅིག་ཁར་འགན་ཁུར་སྦེ་གནངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྲིད་དོན་ཚོགས་པ་ཟེར་བའི་སྒང་ལས་ཏེ་ཡར་གཞུང་འཛིན་ཚོགས་པ་འབད་བའི་སྒང་ལས་རྒྱལ་ཁབ་ཀྱི་ཆབ་སྲིད་སྐྱོང་མི་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་སོ་ཡི་སོ་ཡི་སྦེ་འགྱོ་ནི་ཨིན་ཟེརཝ་ད་ལུ་ཏེ་ལྕོགས་གྲུབ་ཡོད་འབད་བ་ཅིན་དེ་བ་ལྷག་སྟེ་གིས་སྦེ་ལྕོགས་གྲུབ་ཡོད་པ་ཅིན་འདི་སྟབས་མ་བདེཝ་མིན་འདུག་ཟེར་ཞུ་ནི་ལགས། འདི་ང་བཅས་ར་ཨེགསི་པེ་རི་མེནཊ་ཟེར་སླབ་ཨིན་པས་ལགས། ཨིང་ལིཤ་ཁ་ལས་འབད་བ་ཅིན་མོ་བཏབ་འབད་ནི་གི་རྩ་ལས་ར་མེན་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ཀྱི་ཆབ་སྲིད་སྐྱོང་མི་འདི་གནམ་མེད་ས་མེད་སྒྲིང་སྒྲིང་དགོ་ཟེར་ཞུ་ནི་ལགས། དམངས་གཙོ་ལམ་ལུགས་ཟེར་བའི་སྒང་ལས་ཁྲིམས་ཀྱི་རིང་ལུགས་ཨིན་ཟེར་ཞུ་ནི་ལགས། ཏེ་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་གིས་སྦེ་རྒྱལ་ཁབ་ལུ་ཞི་བདེ་དང་དགའ་སྐྱིད་འབྱུང་དགོ་པ་ཅིན་གཞུང་སྐྱོང་ལེགས་ལྡན་འདི་དགོ་ཟེར་ཞུ་ནི་ལགས། གཞུང་འདི་སྒྲིང་སྒྲིང་དགོ་ཟེར་ཞུ་ནི་ལགས། ང་བཅས་ར་ནང་འཁོད་ནང་ལུ་རྒྱལ་ཁབ་ནང་མི་སེར་གྱིས་རྐྱངམ་ཅིག་བརྩི་བཀུར་འབད་ནི་མེན་ཟེར་ཞུ་ནི་ལགས། གཞུང་ཟེར་བའི་སྒང་ལས་ཕྱིའི་རྒྱལ་ཁབ་ཀྱི་མི་སེར་ཚུ་གིས་ཡང་ཆ་བཞག་ཚུགས་པའི་གི་གཞུང་དགོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཨ་ཙི་ཙི་ཁ་གསལ་འབད་དགོཔ་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། དུས་ཚོད་ཡོད་ལགས། མ་པ་གསུངས་པ་ཅིན་དུས་ཚོད་ཡོད་ལགས། མ་པ་གཙོ་བོ་ར་ང་བཅས་ར་ནཱ་ལུ་ག་ར་གིས་མཁྱེན་ས་ཨིན། ཏེ་ཅིག་ང་བཅས་ར་གཞུང་སྐྱོང་ལེགས་ལྡན་ཡོད་པ་ཅིན་ག་ཅི་ར་འབད་དེ་གིས་འབད་རུང་ར་ཏེ་རྒྱལ་ཁབ་ནང་ལུ་འཛམ་གླིང་ནང་ལུ་སྟབས་མ་བདེཝ་སྦོམ་ཤོས་འདི་ར་གཞུང་སྐྱོང་ལེགས་ལྡན་མེད་པ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ནང་འཁོད་ནང་ལུ་ནང་འཁྲུག་ལང་མི་འདི་ཚུ་ཡང་ག་ར་གཞུང་ལེགས་ཤོམ་མེད་པ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་འདི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་མངའ་འོག་ལུ་གཞུང་སྐྱོང་ལེགས་ལྡན་འདི་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ག་ཅི་ར་འབད་དེ་གིས་འབད་རུང་ལེགས་ཤོམ་འགྱོ་མི་འདི་གནད་དོན་གཉིས་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ང་བཅས་ར་རྒྱལ་ཁབ་ནང་ལུ་གྲོགས་རམ་ཅིག་འཚོལ་ཏེ་གིས་འབད་རུང་ར་ གཅིག་ང་བཅས་ར་མངའ་བདག་རིན་པོ་ཆེ་གི་ཞལ་ཏ་དཀྱིལ་འཁོར་ལུ་གཟིགས་ཏེ་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་གྲོགས་རམ་དང་ནང་བཞིན་འདི་ཚུ་ཐོབ་མི་འདི་ང་བཅས་ར་གཞུང་སྐྱོང་ལེགས་ལྡན་འདི་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་སྤེལ་ཡི་སྤེལ་ཡི་སྦེ་གསོ་ཡི་གསོ་ཡི་སྦེ་འགྱོ་ནི་གི་ལམ་ལུགས་ཅིག་མེན་ཟེར་ཞུ་ནི་ལགས། ཏེ་ལྕོགས་གྲུབ་ཡོད་པ་ཅིན་མི་སེར་གྱི་གདམ་ཁ་ཨིན་པ་ཅིན་ཏེ་ཞུ་ས་ས་གོ་མིན་འདུག་ཟེར་ཞུ་ནི་ལགས། ཏེ་སྤེལ་ཡི་སྤེལ་ཡི་སྦེ་ཨ་ནི་སྦེ་འགྱོ་ནི་གི་མེན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་དྲི་བ་ཕུལ་ནི་འདི་ཀུན་མཉམ་གྱི་ཁ་ཐུག་ལས་ལགས། ལགས་སོ་ལགས། ད་ང་གི་དྲི་བ་ཟེར་རུང་ད་ཅི་ཌི་སི་ཅིག་མ་གཏོགས་བཟུམ་སྦེ་ཚོར་ཡི་ལགས། ང་གིས་ཨ་ནི་འབད་ནི་འདི་གིས་ད་ང་བཅས་འབྲུག་ཀུན་མཉམ་ཚོགས་པ་གི་དྲི་བ་ཟེར་རུང་ད་ང་བཅས་ཕུན་སུམ་ཚོགས་པའི་ལྟ་བ་འབད་བ་ཅིན་ཏེ་འདྲ་མཉམ་དང་དྲང་བདེན་ཟེར་དེ་སྦེ་ང་གིས་ཧེ་མ་ལས་ར་གོ་ཡི་ལགས། ཨ་ནི་ཏེ་མ་པ་ད་ལྟོ་ཡང་དེ་སྦེ་ར་ཨིན་མས། ཏེ་འདི་ད་གཅིག་ཁར་བསྟུན་ཏེ་འབདཝ་ད་ལུ་ང་གིས་འབད་བ་ཅིན་ཏེ་འདྲ་མཉམ་དང་དྲང་བདེན་ཟེར་སླབ་ད་ལུ་དམངས་ཡོངས་ཀྱི་རིང་ལུགས་བཟུམ་སྦེ་ཅིག་ཡང་ཨ་ནི་བཟུམ་སྦེ་ལྟ་བ་ཅིག་མཐོངམ་མས་ཟེར་ཞུ་དོ་ལགས། ཨ་ནི་ཀོ་མུ་ནིསཊ་གི་བཟུམ་སྦེ་ལགས། ཨ་ནི་འབདཝ་ད་ལུ་འདི་དང་གཅིག་ཁར་ཨ་ཙི་མེན་པའི་གི་ཁྱད་པར་ཅིག་གསུང་གནང་བ་ཅིན་ཏེ་བཀའ་དྲིན་ཆེ་ནི་མས་ཞུ་དོ། ལགས་སོ། ལགས་སོ། ད་འདི་ང་ར་ཕྱི་ཁ་གི་རིང་ལུགས་དང་གཅིག་ཁར་ང་གིས་དཔེ་སྦེ་ཞུ་དགོཔ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཞི་བདེ་འབྱུང་དགོ་པ་ཅིན་ཞི་བདེ་གི་རྩ་བ་འདི་ཁྲིམས་ཨིན་ལགས། གཅིག་འདི་ལགས། གཅིག་འདི་འདྲ་མཉམ་ཨིན་ཟེར་ཞུ་ནི་ལགས། ག་ཅི་ར་འབད་དེ་གིས་འབད་རུང་མངའ་བདག་རིན་པོ་ཆེ་གིས་ཡར་ལས་དངོས་གྲུབ་གནང་མི་འདི་གཞུང་གི་ཁ་ཐུག་ལས་འདྲན་འདྲ་སྦེ་བགོ་བཤའ་རྐྱབ་སྟེ་གིས་སྦེ་མ་གནང་པ་ཅིན་འདྲ་མཉམ་འདི་མ་འགྱོ་བ་ཅིན་མི་སྡེ་དང་མི་སྡེ་གི་བར་ན་ཁྱིམ་ཚང་དང་ཁྱིམ་ཚང་གི་བར་ན་སྟབས་མ་བདེཝ་ཐོན་ནི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདྲ་མཉམ་ཟེརཝ་ད་ལུ་ཏེ་འདི་ཞི་བདེ་གི་རྩ་བ་འདི་འདྲ་མཉམ་ཨིན་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེརཝ་ད་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཀ་ཆེན་བཞི་ཡོད་ཟེར་ཞུ་ནི་ལགས། ཀ་ཆེན་དང་པ་འདི་མི་སྡེ་དཔལ་འབྱོར་གོང་འཕེལ་ཡུན་བརྟན་གྱི་ཐོག་ལས་སྦེ་འདྲ་མཉམ་གྱི་ཐོག་ལས་སྦེ་བཏང་ནི་འདི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་གཞུང་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་དངོས་གྲུབ་འདི་བགོ་བཤའ་རྐྱབ་གནང་འབདཝ་ད་ལུ་ལམ་ཅིག་ཨིན་རུང་གློག་མེ་ཨིན་རུང་ཆུ་ཨིན་རུང་ག་ར་འདྲན་འདྲ་སྦེ་བགོ་བཤའ་རྐྱབ་གནང་དོ་ཟེར་ཞུ་ནི་ལགས། འདྲ་མཉམ་འདྲ་མཉམ་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་གི་ལྟ་བ་ཡང་འདི་ཨིན་ཟེར་ཞུ་ནི་ལགས། ལྟ་བ་ཨ་ནི་སྦེ་བཞག་དགོ་མི་འདི་ད་ལྟོ་འཕྲལ་ལུ་ང་བཅས་ལུ་གནམ་མེད་ས་མེད་ཀྱི་བློ་གཏད་དང་ཡིད་ཆེས་མི་འོང་ཟེར་ཞུ་ནི་ལགས། དེ་འབདཝ་ད་ལུ་ཕུགས་ལུ་ང་བཅས་ར་ཕུགས་ལུ་འདི་ནམ་ཕུགས་ལུ་ང་བཅས་ར་ཕ་བདེ་ས་བུ་བདེ་བདེ་ཐབས་ཀྱི་དོན་ལུ་ཨ་ནི་འདི་གནམ་མེད་ས་མེད་ཀྱི་ལྟ་བ་གཏིང་ཟབ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཧེ་མ་2008 ལས་2013ལུ་ང་བཅས་ལུ་རྒྱབ་སྐྱོར་འབད་མི་དག་པ་ཅིག་2013ལུ་སྲིད་དོན་ཚོགས་པ་གཞན་ལུ་ཡར་སོ་ཡི་ཟེར་ཞུ་ནི་ལགས། ཨའུ་ཁྱེད་ལུ་འདི་ཚོགས་རྒྱན་བཙུགས་རུང་མ་བཙུགས་རུང་འདྲ་མཉམ་ཟེར་བའི་སྒང་ལས་ང་བཅས་ལུ་ཆ་རོགས་འབད་ནི་མིན་འདུག་ཟེར། དུས་ཅི་ཨ་ནི་ཚུ་མང་ཤོས་ཅིག་ང་བཅས་ནཱ་ལུ་ལོག་འོང་ཡི་ཟེར་ཞུ་ནི་ལགས། ཁོང་གིས་ང་བཅས་ལུ་ག་ཅི་གསུངམ་སྨོ་ཟེར་བ་ཅིན་ཨའུ་མ་འོངས་པའི་ནང་ལུ་ཕ་བདེ་ས་བུ་བདེ་བཟོ་ཐབས་ཀྱི་དོན་ལུ་འདི་ལྟ་བ་དང་གཞི་རྩ་འདི་ཁྱེད་ཀྱི་འདི་ར་ཨིན་པས་སྨ་རེ་ཟེར། ང་བཅས་ར་མི་སྡེ་ནང་ལུ་འདྲ་མཉམ་མེད་པ་ཅིན་ག་ཅི་ར་འབད་དེ་གིས་འབད་རུང་སྟབས་མ་བདེཝ་ཐོན་ནི་ཨིན་པས་ཟེར། ད་ལྟོ་ལས་ར་ཐོན་ས་ས་འབད་དོ་ཟེར་མི་འདི་ཁོང་གིས་དེ་སྦེ་གསུངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་གིས་རྒྱལ་ཁབ་གཞན་ཁ་གི་ཕྱི་དཔེ་ལེན་དགོཔ་མིན་འདུག། དེ་འབདཝ་ད་ལུ་འདྲ་མཉམ་དང་དྲང་བདེན་ཟེར་མི་འདི་དགོ་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། བཀའ་དྲིན་ཆེ་ལགས། ད་ལྟོ་མི་སེར་དམངས་གཙོ་ཚོགས་པ་གིས་འདས་པའི་ལོ་ལྔ་གི་ནང་འཁོད་ནང་ཏེ་བུ་ལོན་འདི་ཡར་འགྱོ་དོ་ཟེར་བུ་ལོན་མ་ལེན་པར་སྡོད་དེ་ཡོད་ཟེར་ཞུ་ནི། བུ་ལོན་ཨ་ཙི་རེ་ཡོད་མི་འདི་ཏེ་གློག་མེ་གི་ཕུན་སུམ་ཚོགས་པའི་གི་ཧེ་མ་ཏེ་གཞུང་གིས་བརྩམས་བཞག་མི་འདི་མཇུག་བསྡུཝ་ད་ལུ་ཏེ་བུ་ལོན་ཨ་ཙི་རེ་ལེན་དགོཔ་ཐལ་སོ་ནུག། ཏེ་འདི་རུང་མ་པ་ལས་ར་ལེན་དགོཔ་བུ་ལོན་ཅིག་ཨིན་མས་ཟེར་ཞུ་ནི་ལགས། ད་ཨིནམ་ད་ལུ་རྣམ་རྟོག་ལང་སི་སི་གི་བུ་ལོན་ཅིག་ཏེ་ད་ཨ་ནི་སྦེ་ལེན་ད་ནུག་ཟེར་བའི་གི་དར་ཁྱབ་ཡར་སོ་ནུག། གཅིག་ལས་ད་འཆར་གཞི་གསརཔ་ཅིག་ཡང་མ་བཙུགས་པས་ཟེར། འཆར་གཞི་གསརཔ་བཙུགས་ན་བུ་ལོན་ཡར་ཡར་འགྱོ་འོང་ལགས། ཏེ་འཆར་གཞི་གསརཔ་མ་བཙུགས་ན་ཏེ་ད་ལྟོ་ཁོང་ར་གིས་བཟོ་བཞག་ཡོད་མི་གི་ང་བཅས་ཀྱིས་མཇུག་བསྡུ་ནི་དོན་དག་ལས་བུ་ལོན་ཨ་ཙི་རེ་ལེན་མི་འདི་གནམ་མེད་ས་མེད་རྣམ་རྟོག་ལང་སི་སི་ཡར་སོ་ནུག་ཟེར་བའི་གི་ཏེ་དེ་སྦེ་དར་ཁྱབ་ཡར་སོ་ནུག། ཏེ་དེ་ལུ་ཏེ་གོ་བ་བརྡ་སྤྲོད་ཅིག་ལེགས་ཤོམ་ཅིག་སྦེ་གསལ་ཏེ་ནཱ་ལུ་ཏེ་མི་སེར་དམངས་ལུ་ཞུ་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ཨ་ནི་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དྲི་བ་ཅིག་ཨིན་ཟེར་ཞུ་ནི་ལགས། དོགས་སེལ་འདི་ཡང་ལེགས་ཤོམ་སྦེ་ར་ཕུལ་དགོ་ཟེར་ཞུ་ནི་ལགས། ང་བཅས་ར་ཧེ་མ་འཆར་གཞི་དང་པ་ལས་འཆར་གཞི་10པ་ཚུན་ཚོད་ལུ་འབདཝ་ད་ལུ་ཐེར་འབུམ་96དེ་ཅིག་ཡར་སོ་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་འདས་པའི་གི་ལོ་ངོ་ལྔ་ལྔ་ཟེརཝ་ད་ལུ་གཞུང་དང་པའི་གི་སྐབས་ལུ་ག་དེམ་ཅིག་ཡར་སོ་ནུག་ཟེར་བ་ཅིན་ཏེ་ཐེར་འབུམ་དུང་ཕྱུར་ཐེར་འབུམ་ཟེར་རུང་དུང་ཕྱུར་ཟེར་རུང་ཏེ་50དེ་ཅིག་གི་རྩིས་ཡར་སོ་ནུག་ཟེར་ཞུ་ནི་ལགས། ཏེ་50དེ་ཅིག་འགྱོ་དགོ་མི་གི་ཐོག་ཁ་ལུ་ད་རུང་ར་ནང་བཞིན་ཡང་ཐེར་འབུམ་ལེ་ཤ་ར་ཐོབ་ནུག་ཟེར་ཞུ་ནི་ལགས། ཐེར་འབུམ་ལས་བཅད་དེ་གིས་སྦེ་ཐོབ་ནུག་ཟེར་ཞུ་ནི་ལགས། ཨ་ནི་ཚུ་ཟད་འགྲོ་ག་ཏེ་ལུ་བཏང་ནུག་ཟེར་བ་ཅིན་ཨ་ནི་ག་ཏེ་ལས་སྦེ་ཏེ་ང་བཅས་ར་གི་བུ་ལོན་འདི་འཁྲི་ཡར་སོ་ནུག་ཟེར་བ་ཅིན་ངོ་མ་ར་དང་པ་ར་ང་བཅས་རྒྱལ་ཁབ་ནང་ལུ་ནང་འཁོད་ནང་ལས་ཕར་གཞུང་ལམ་འདི་ཚུ་རྒྱ་སྐྱེད་འབད་ས་ལས་འབད་གསརཔ་བཏོན་ས་ལས་བཏོན་ང་བཅས་ནང་འཁོད་ནང་ལུ་ནཱ་ཤར་ཌའི་ཕམ་ལས་ ནུབ་སྲིབ་ཚུ་ཚུན་ཚོད་ཀྱི་བར་ན་ལུ་གཞུང་ལམ་འདི་ཚུ་བཏོན་ནི་འགོ་བཙུགས་ཅི་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་རྒྱལ་ཁབ་ནང་འཁོད་ནང་ལུ་ང་བཅས་ར་ནཱ་གློག་མེ་ཨིན་པས་ལགས། གྲོང་གསེབ་ཀྱི་གློག་མེ་འདི་ཏེ་ཁྱིམ་གུང་པ་48000་ལུ་ང་བཅས་ཀྱིས་བཀྲམ་ཚུགས་ཅི་ཟེར་ཞུ་ནི་ལགས། ཏེ་གཡུས་སྒོ་ནང་ལས་ཕར་གཡུས་ཚན་བདའ་སྟེ་གིས་སྦེ་རྒྱལ་ཁབ་མཐའ་དབུས་མེདཔ་མོ་བཱའིལ་གྱི་ཞབས་ཏོག་འདི་ལགས་ང་བཅས་རྒྱུན་ལམ་འདི་བཟོ་ཚུགས་ཅི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་བུ་ལོན་བརྒྱ་དང་ང་བཅས་ར་དུང་ཕྱུར་50་དེ་ཅིག་འདི་ནང་ལས་བརྟེན་ཏེ་ཡར་སོ་ནུག་ཟེར་ཞུ་ནི་ལགས། དེ་གུ་ལུ་ལས་འགུལ་ཆེ་བ་སྤུ་ན་གཙང་ཆུ་དང་པ་དང་སྤུ་ན་གཙང་ཆུ་གཉིས་པ་མང་སྡེ་ཆུ་དེ་གུ་ལུ་ལས་འགུལ་བར་མ་དར་དཀར་ཆུ་དང་གདུང་བསམ་རྩི་ས་ལས་འགུལ་འདི་ཚུ་འབད་བའི་སྒང་ལས་ཨ་ནེམ་ཅིག་ཡར་སོ་ནུག་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནི་གི་སྐབས་ལུ་བཙག་འཐུ་ཡང་རན་འབདཝ་ད་ལུ་མི་སེར་ལུ་ཨ་ཙི་ཅིག་འདྲོག་བྱེལ་བཙུགས་ཡི་ཟེར་ཞུ་ནི་ལགས། ཚོགས་པ་ཚུ་གི་ཁ་ཐུག་ལས། ད་འབད་བའི་སྒང་ལས་ཏེ་བུ་ལོན་འདི་ཐེར་འབུམ་200་གུ་འཛེགས་ཡར་འགྱོ་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདས་པའི་གི་ལོ་ལྔ་ནང་ལུ་ང་བཅས་ཀྱིས་གཟིགས་ས་ཨིན་པས་ལགས། ལས་འགུལ་ཆེ་བ་ག་དེམ་ཅིག་བཙུགས་ཅི་ག་ནཱ་གིས་མཁྱེན་ཟེར་ཞུ་ནི་ལགས། ཏེ་ང་བཅས་ར་གློག་མེ་ཨིན་པས། གློག་མེ་འདི་ཡང་གུང་པ་1556་ཨིན་ལགས། ཨ་ནེམ་ཅིག་ང་བཅས་མར་ཁེངས་ལས་མར་ད་ལྟོ་ཡོད་ལགས། གཡུས་སྒོ་གློག་མེ་བཀྲམ་མ་ཚུགས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ནཱ་ང་བཅས་ར་ལན་ཕུལ་ནི་གི་འདི་མཉམ་རུབ་ཚོགས་པའི་གི་ཁ་ཐུག་ལས་ཨིན། ད་དྲི་བ་འདི་དོ་རུང་ལོག་ནཱ་ང་བཅས་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་སྦེ་འགོ་བཙུགས་གནང་དགོ་ཟེར་ཞུ་ནི་ལགས། ད་ང་བཅས་ར་ཨ་ནི་དྲི་བ་དྲིཝ་ད་ཏེ་ལན་གསུང་མི་གི་སྐབས་འདི་ལུ་ང་བཅས་ཀྱིས་ད་ཅི་གསུང་མི་གི་གསལ་བཤད་ཀྱི་དོན་ཚན་ནང་ལུ་རིགས་བསྒྲེས་ཏེ་གིས་སྦེ་ཡོད་པ་ཅིན་འདི་ང་ར་གི་ཁ་ཐུག་ལས་ཞུ་ཡི། ཏེ་འདི་ང་བཅས་ངོས་ལེན་འབད་འོང་ཟེར་ལགས། མ་པ་ལས་ར་རིགས་བསྒྲེས་ཏེ་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་བཀག་འཛིན་འབད་འོང་ཟེར། ད་ད་ལྟོ་དྲི་བ་ནཱ་ལས་གསུང་གནང་དགོ་ལགས། ལགས་སོ་ལགས། ད་ཅི་ནཱ་ལས་ང་བཅས་ར་ང་ར་མཉམ་རུབ་ཀྱི་ཁ་ཐུག་ལས་ཏེ་གསལ་བཤད་ཕུལ་འབདཝ་ད་ལུ་ཡོདཔ་དང་མེདཔ་ཀྱི་བར་ན་ལུ་ཁྱད་པར་འདི་སྦོམ་སྦེ་ར་ཆགས་ཅི་ནུག་ཟེར། ཨ་ནི་འདི་ཁོང་གི་ཁ་ཐུག་ལས་གཙོ་བོ་བཏོན་ནི་ཨིན་ཟེར་གསུངས་གནང་དེས་ཟེར་ཞུ་ནི་ལགས། འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། སྲིད་བྱུས་དང་ལྟ་བ་ལེགས་ཤོམ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནང་ལུ་འཆར་གཞི་དང་པ་ལས་འཆར་གཞི་12་ལྷོདཔ་མས་ལགས། ཏེ་ད་ལྟོ་ཚུན་ཚོད་སྲིད་བྱུས་དང་ལམ་ལུགས་འདི་ཚུ་ཡོདཔ་དང་མེདཔ་ཀྱི་ཁྱད་པར་འདི་མ་པ་ལས་ར་ཏེ་མེདཔ་སྦེ་བཟོ་ནི་གི་སྲིད་བྱུས་འདི་མ་དེབ་བཟུམ་ཅིག་སྦེ་ར་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ང་གིས་ཧ་གོ་དོ་བཟུམ་འབད་བ་ཅིན་ད་ལྟོ་ཚུན་ཚོད་ཀྱི་ནང་ན་ལུ་སྲིད་བྱུས་ཨིན་རུང་འདྲ་འཆར་གཞི་ཨིན་རུང་འདྲ་ལས་རིམ་ཨིན་རུང་འདྲ་ཏེ་ཡོདཔ་དང་མེདཔ་ཀྱི་ཁྱད་པར་འདི་ག་དེ་དྲག་དྲག་ཤུབ་ཚུབ་ཚུབ་བཟོ་ནི་འདི་ལུ་གཙོ་བོ་བཏོན་ནུག་མེན་ན་ཟེར་ང་གི་ཁ་ཐུག་ལས་འདི་ཞུ་ནི་ཨིན་ཟེར་ཞུ་ནི། ཨ་ནི་གི་དོགས་སེལ་ཅིག་ཕུལ་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་འདས་པའི་གི་གཞུང་གཉིས་ཀྱིས་ཏེ་ད་ཕྱག་ལཱ་མ་མཛད་པས་ཟེར་རྩ་ལས་ཞུ་ཞུཝ་མེན་ལགས་ང་གིས། ཏེ་ད་གཅིག་ཨ་ནི་ལགས། ཏེ་གཉིས་པ་ལུ་ལྷོདཔ་ད་ལུ་ད་ཡོདཔ་དང་མེད་པའི་གི་ཁྱད་པར་འདི་མེདཔ་སྦེ་བཟོ་ནི་ཟེར་ཡང་མེན་ལགས། ཏེ་ཉུང་སུ་བཟོ་ནི་ཟེར་ཨིན་ལགས། ད་ཨ་ནི་གི་ཁྱད་པར་ཡོད་ལགས། ད་མེདཔ་སྦེ་འདི་བཟོ་ར་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་རོགས་ཕྱུགཔོ་འདི་ཚུ་ཏེ་རང་སོ་སོ་འདི་བསོད་ནམས་ཀྱིས་སྦེ་ཏེ་ལཱ་འབད་ཐངས་དང་དེ་ལས་གནས་སྐབས་འདྲཝ་མ་འདྲཝ་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ཁོང་རོགས་ཕྱུགཔོ་སྦེ་ར་སྡོད་འོང་ལགས། ཏེ་ཉམ་ཆུང་འདི་ཚུ་ལུ་ཏེ་མ་པ་ད་ལྟོ་ཚུན་ཚོད་ཏེ་གཞུང་འདས་པའི་གཞུང་གཉིས་ཀྱིས་ཏེ་ལེ་ཤ་ར་བཟོ་ནུག། བཟོ་སྟེ་འབད་ས་ཅི་རུང་ཏེ་ཁྱད་པར་འདི་ཏེ་དེ་སྦེ་ར་ཏེ་སྡོད་སྦེ་ད་མངམ་མ་ཤེས་ཏེ་ད་ཐུང་ཀུ་འདི་མ་འགྱོ་ཡ་ཟེར་ཏེ་ཞུ་ནི་ལགས། ཏེ་འདི་ཡང་ག་དེ་སྦེ་ཨིན་མོ་ཟེར་བ་ཅིན་ཏེ་མདང་ཞག་ད་ཨིན་ཟླ་དྲུག་པ་འདི་ཕྱི་ཁ་ལུ་ད་ཀུན་གསལ་ནང་ད་གསལ་སྟོན་ཅིག་འབད་ཡི་ལགས། ད་ང་བཅས་ར་གི་རྒྱལ་ཁབ་ནང་དཔལ་འབྱོར་གོང་འཕེལ་འདི་ཡར་འཕར་འགྱོ་ནུག་ཟེར། དེ་འབདཝ་ད་ལུ་ད་ཕྱུགཔོ་དང་སྤྱང་ཀ་གི་བར་ན་ཁྱད་པར་འདི་མང་སུ་ཅིག་ཡར་སོ་ནུག་ཟེར། ཏེ་ད་དཔལ་འབྱོར་གོང་འཕེལ་འདི་ཡར་རྒྱས་འགྱོ་ཡི་ཟེར་ཏེ་གསལ་སྟོན་དེ་སྦེ་ཐོན་མི་འདི་ལུ་ཏེ་གནམ་མེད་ས་མེད་ངལ་རངས། གསུངས་པ་ཤོག་ལགས། ཏེ་ངལ་རངས་ཡོད་ལགས། ཏེ་དེ་འབདཝ་ད་ལུ་ད་ཡོདཔ་དང་མེད་པའི་གི་བར་ན་ཁྱད་པར་མངམ་ཏེ་ཆགས་ནུག་ཟེརཝ་ད་འདི་ཏེ་དུམ་གྲ་ཅིག་ཏེ་སེམས་ཀྱི་ཚ་གྱང་སྦོམ་སྦེ་ར་འབག་དགོཔ་འདུག། ད་ཨ་ནི་འབད་ནི་འདི་གིས་ཏེ་ཧེ་མ་གི་གཞུང་གིས་མཛད་མཛད་པའི་གུ་ལུ་ཏེ་ང་བཅས་ཀྱིས་ཡང་དོ་རུང་གནས་སྐབས་གསརཔ་བཏོན་ཏེ་གིས་སྦེ་ཏེ་ང་བཅས་ཀྱི་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་གི་ཏེ་ཞབས་ཏོག་ཕུལ་ནི་སྦེ་ཏེ་ང་བཅས་ཀྱི་ཁས་བླངས་དང་སྲིད་བྱུས་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ནཱ་གི་ལན་འདི་ནཱ་གིས་ར་གསུང་གནང་དགོ། ད་དྲི་བ་ཕར་ལས་ལགས། ཀུན་མཉམ་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ་ལགས། ང་གི་དྲི་བ་འབད་བ་ཅིན་འབྲུག་མཉམ་རུབ་ཚོགས་པ་གི་ལྟ་བ་དང་གཞི་རྩ་འབད་བ་ཅིན་ཡོདཔ་མེདཔ་ཀྱི་ཁྱད་པར་ར་ཨིན་མས། ད་ལྟོ་ནཱ་གིས་གསལ་རི་རི་སྦེ་གསུངས་གནང་ཡི། ཨིན་དེ་འབད་ཟེར་ཅི་རུང་ང་གིས་དོགས་པ་ཆུང་ཀུ་ཅིག་ཡོད་པས་ལགས། ད་ཡོདཔ་མེདཔ་ཀྱི་ཁྱད་པར་ཟེར་སླབ་ད་ལུ་ད་ཨ་ནི་འདི་ད་ཕྱུགཔོ་ལས་ཕྱོགས་འདི་གིས་མར་སྤྱང་ཀ་ལུ་བྱིན་ནི་གི་དེ་སྦེ་ཨ་ནི་བཟུམ་སྦེ་ཨ་ནི་དོགས་པ་ཅིག་ཡང་ཤར་ས་ང་གིས་མཐོང་ཡི་ལགས། མི་མང་གི་ཡོངས་ལུ་བུ་ཏེ་ཨ་ནི་འབད་ནི་འདི་གིས་ད་འདི་གིས་ད་མི་ཕྱུགཔོ་འབད་རུང་ར་རོགས་གནམ་མེད་ས་མེད་དཀའཝ་སྤྱད་དེ་ས་འགེངས་ཏེ་སྒྲུབ་སྒྲུབ་པའི་རྒྱུ་ནོར་འདི་མར་ལུ་བྱིན་ནི་སྨོ། ཡང་ཅིན་ཏེ་འདི་གི་ཐབས་དང་གནས་སྐབས་གཞན་མི་ག་བཟུམ་སྦེ་ར་ཡོདཔ་ཨིན་ན་གི་དོགས་སེལ་ཅིག་ཨ་ནི་སྦེ་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ལན་འདི་ད་ཕྱེད་ཀ་ཅིག་ང་གིས་ད་ཕུལ་ཚར་ཡི་ཟེར་ཞུ་ནི། ཨིན་རུང་ཡང་ཏེ་ད་དོ་རུང་ལོག་སྟེ་ར་ཏེ་ཞུ་དགོ་པས། ད་ཕྱུགཔོ་ལས་འཕྱོག་སྟེ་གི་སྦེ་ཏེ་སྤྱང་ཀ་ལུ་ཏེ་སྤྲོད་ནི་འདི་ཏེ་ལམ་ལུགས་དང་མ་འཁྲིལ་བའི་གི་ལཱ་ཅིག་ཨིན་མས། འདི་ག་གིས་འབད་མི་ཚུགས་ལགས། མཉམ་རུབ་ཚོགས་པ་གིས་འདི་མ་པ་ལས་འབད་མི་ཚུགས་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ཡོདཔ་དང་མེདཔ་གི་བར་ན་ཐུང་སུ་ཅིག་ད་ཉུང་སུ་ཅིག་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ད་ལྟོ་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱི་གཞུང་གི་ད་ཞབས་ཏོག་ཞུ་ནི་གི་སྲིད་བྱུས་དང་ལམ་ལུགས་འདི་ཚུ་མངམ་ཉམ་ཆུང་ཚུ་ལུ་ཕན་ཐོགས་པའི་གི་ཏེ་ཞབས་ཏོག་ཞུ་ནི་གི་ཏེ་སྲིད་བྱུས་འདི་ཚུ་བརྩམས་ཏེ་དེ་ལས་ལག་ལེན་ཡང་འཐབ་སྦེ་འབད་ནི་གི་ཏེ་སྲིད་བྱུས་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་མཇུག་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། སློབ་དཔོན་ཀུན་བཟང་ཁྱོད་ར་ཧེ་མ་སློབ་དཔོན་ཉམས་མྱོང་ཅིག་ཨིནམ་མ་ཚད་ཏེ་དབང་པོ་སྐྱོན་ཅན་གྱི་ཏེ་ཞབས་ཏོག་ཞུ་སྟེ་ལེ་ཤ་སྡོད་ནུག་ཟེར་ཞུ་ནི་ལགས། ད་ཨིནམ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ཏེ་མང་ཤོས་ལྕོགས་གྲུབ་མེད་པའི་གི་མི་འདི་ཏེ་དབང་པོ་སྐྱོན་ཅན་གྱི་ཕམ་དང་ཁོང་ར་ཏེ་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་ལེགས་ཤོམ་མ་ཐོབ་པར་དེ་སྦེ་སྡོད་དེ་འདུག་ཟེར་ཞུ་ནི་ལགས། ད་ཡོདཔ་དང་མེདཔ་ཟེར་སླབ་པའི་སྒང་ལས་ཁྱོད་ར་གིས་གསུང་དོ་བཟུམ་སྦེ་ཨིན། ཏེ་ཡོད་མི་ལས་འཕྱོག་སྟེ་ཏེ་མར་མེད་མི་ལུ་བྱིན་པ་ཁྲིམས་ཀྱིས་ཡང་འབད་མི་བཏུབ་འོང་ལགས། ཏེ་ཨིནམ་ད་ལུ་འདི་གི་སྐོར་ལས་གསལ་བཤད་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ཕན་ཐོགས་འདི། ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་ཏེ་ཆོས་སེམས་ཡོད་པའི་གི་ཏེ་མི་ཙང་ཙ་ར་ཨིན་ལགས། ད་ཨིན་ཏེ་ར་འབད་ས་ཅི་རུང་ད་ཁོང་དབང་པོ་སྐྱོན་ཅན་ཚུ་ལུ་ཏེ་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ཨའེ་ད་ཚེ་སྔ་མའི་གི་ལས་ཨིན་པས་ཟེར་འདི་ཆེ་ཟེར་ཏེ་ཨ་ནེམ་ཅིག་སྦེ་བཞགཔ་ཨིན་མས་ལགས། ད་ང་ར་གི་ཉམས་མྱོང་དང་འཁྲིལ་བ་ཅིན་ཏེ་ད་ཏེ་དེ་སྦེ་བཞག་ནི་མེན་པར་ཞིན་ན་ཏེ་ཁོང་ལུ་ཏེ་རྒྱབ་སྐྱོར་འདི་ཏེ་ཧེང་སྐལ་ར་སྤྲོད་དེ་གིས་སྦེ་ཏེ་ཁོང་ཡང་གོ་སྐབས་ཅན་ཏེ་ལྕོགས་གྲུབ་ཅན་བཟོ་ནི་གི་ཏེ་འོས་འབབ་འདུག་ལགས། ད་དབང་པོ་སྐྱོན་ཅན་གྱི་འདི་དང་ཉམ་ཆུང་གི་གྲལ་ཁར་ག་དེ་སྦེ་ཚུདཔ་སྨོ་ཟེར་བ་ཅིན་ཏེ་དབང་པོ་སྐྱོན་ཅན་ཏེ་མང་ཤོས་ག་ཏེ་ལས་ཐོནམ་སྨོ་ཟེར་བ་ཅིན་མི་ཉམ་ཆུང་ཚུ་ལས་ཐོནམ་མས་ལགས། ཏེ་ཁོང་ཏེ་ད་བཞེས་སྒོ་བཅུད་ཅན་མེད་པའི་གི་དཀའ་ངལ་དེ་ལས་ཡོན་ཏན་མེད་པའི་གི་དཀའ་ངལ་ཨ་ནི་བཟུམ་འབད་ཞིནམ་ལས་ཏེ་དབང་པོ་སྐྱོན་ཅན་འདི་ཏེ་ཨ་ནི་ལས་ཐོནམ་ཨིན་མས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ཁོང་ལུ་རྒྱབ་སྐྱོར་ཅིག་ཏེ་ཐེབས་སྦེ་ར་ཏེ་ང་བཅས་འབྲུག་མཉམ་རུབ་ཚོགས་པ་གིས་ཏེ་ཕུལ་བ་ཅིན་ཏེ་ཁོང་རོགས་ལུ་རེ་མ་དགོ་པར་ཏེ་ཁོང་ཡང་མི་གི་གྲངས་སུ་ཏེ་འཛུལ་ཞིནམ་ལས་ཏེ་ཁོང་ར་གི་མི་ཚེ་འདི་ལེགས་ཤོམ་སྦེ་མཐར་འཁྱོལ་ཅན་ཅིག་ལུ་ཏེ་བཟོ་ཚུགསཔ་ཅིག་བཟོ་ནི་གི་ཏེ་སྲིད་བྱུས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ལན་ཞུ་ནི་གི་འདི་ཀུན་མཉམ་གྱི་ཁ་ཐུག་ལས་ཨིན་པས། ད་དོ་རུང་དྲི་བ་འདི་ནཱ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་སྦེ་འགོ་བཙུགས་གནང་དགོ་ནི་མས་ལགས། ལགས་སོ་ལགས། ངན་ལས་རྩ་མེད་བཏང་ནི་འདི་གནམ་མེད་ས་མེད་ཀྱི་ཏེ་གདོང་ལེན་ཅན་ཅིག་ཨིན་པས་ཟེར་ཞུ་ནི་ལགས། ལཱ་ཁག་ཨིན་ཟེར་ཞུ་ནི་ལགས། ཨིན་དེ་གིས་འབད་རུང་ར་སྔོན་འགོག་འབད་དེ་གིས་སྦེ་ག་དེ་དྲག་དྲག་མར་ཕབ་སྟེ་གིས་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་དཔེ་འདི་ཏེ་འདི་བཀག་དགོ་པ་ཅིན་བཀག་འཛིན་འབད་དགོ་པ་ཅིན་སྔོན་འགོག་འབད་དགོ་པ་ཅིན་དཔེ་ཅིག་ང་བཅས་འདེམས་ངོ་ཚུ་གིས་བསྟན་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཁྱོད་ར་ནཱ་ཉམས་མྱོང་བསགས་ཏེ་ནཱ་ལས་འདེམས་ཁོངས་ལྟ་སྐོར་རེ་འགྱོ་འབདཝ་ད་ལུ་ང་བཅས་འདེམས་ཁོངས་ཀྱི་གནས་སྟངས་ནང་ལུ་ག་དེ་སྦེ་འདུག་ག། དེ་ལུ་སྔོན་འགོག་དང་གདོང་ལེན་འབད་དགོཔ་ག་ཅི་འདུག་ག། ཨ་ནི་ཅིག་ཁྱོད་ཀྱིས་གསལ་བཤད་ཕུལ་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ཨ་ནི་དྲི་བ་འདི་ཐུགས་ལུ་བསྣམས་བཞག། ད་ཐུགས་ཀྱི་དྲན་གསོ་ཅིག་ཕུལ་དགོ་པས། ང་བཅས་ཀྱིས་ཨ་ནི་དུས་ཚོད་སྐབས་ད་ལུ་ནཱ་ལས་ཨ་ནི་ཧེ་མ་ཚེ་རིང་ཚེ་ཕུལཝ་ད་ལུ་ནཱ་བུ་ཐུགས་ཨ་ཙི་འཚབ་འཚབ་མཛད་དོ་བཟུམ་སྦེ་ང་ར་གིས་ཨ་ནི་སྦེ་མཐོང་ཡི་ལགས། ཏེ་ད་ཨ་ནི་འབདཝ་ད་ལུ་ནཱ་བུ་ང་བཅས་དུས་ཚོད་འདི་སྐར་མ་2་ཨིན་སྐར་མ་1་ཨིན་ཟེར་མི་འདི་ར་ཐུགས་ལུ་བསྣམས་ནི་མ་གཏོགས་ཅིག་པོ་ལུ་ནཱ་ལས་ཨ་ནི་སྦེ་རྡུང་དེས་ཟེར་མི་འདི་ནཱ་བུ་ཐུགས་ཚ་གྱང་བཞེས་མ་ད། ཏེ་ནཱ་བུ་ལུ་གནམ་མེད་ས་མེད་ཐོ་ཕོག་དོ་བཟུམ་ཅིག་ང་ར་གིས་དེ་སྦེ་ཚོར་ཡི། ཏེ་ད་ཚང་ར་ཚང་མི་ང་ལས་ཏེ་ང་ར་གིས་ཏེ་ག་དེ་སྦེ་ཨིན་རུང་ཏེ་ཞབས་ས་ཨིན་རུང་བཅར་ཏེ་གིས་སྦེ་ར་ང་བཀག་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ཁྱོད་ར་གི་གསུང་བཤད་འདི་ར་ལེགས་ཤོམ་སྦེ་ར་ནཱ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ང་ར་གིས་ཨ་ནི་ད་གོམས་འདྲིས་ལྟ་སྐོར་ལས་ཕར་དེ་སྦེ་འགྱོ་བལྟཝ་ད་ལུ་ང་བཅས་ར་ད་ཚོགས་པ་གཉིས་འདི་གསརཔ་འབད་ནི་འདི་གིས་ཏེ་ལྟ་སྐོར་ལས་ཕར་འགྱོ་མི་འདི་ཚུ་དང་གཅིག་ཁར་ཕྱད་སྦེ་ཐོ་བཀོད་འབད་ཨ་ནི་བཟུམ་འབདཝ་ད་ལུ་མི་འདི་ཚུ་གཅིག་ཁར་གནམ་མེད་ས་མེད་གདོང་ལེན་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ང་ར་དང་པར་དུ་ན་གཞོན་ཅིག་སྦེ་འབདཝ་ད་ལུ་མི་དང་གཅིག་ཁར་མཐུན་ལམ་དང་ཏེ་བློ་སླབ་ཐངས་ཀྱིས་འབད་རུང་ཏེ་མི་འདི་ཚུ་གིས་ཆ་མ་བཞགཔ་ཅིག་སྦེ་དེ་སྦེ་མཇལ་ཡི་ཟེར་ལགས་ང་གིས། དེ་སྦེ་འབདཝ་ད་ལུ་ཏེ་དེ་གི་ནང་ན་ལུ་ཏེ་ལ་ལུ་ང་ལུ་ལ་ལུ་དང་གཅིག་ཁར་ང་འབྲེལ་བ་འཐབ་སྦེ་དེ་སྦེ་དྲི་བལྟཝ་ད་ལུ་ག་དེ་སྦེ་སླབ་མི་གོ་ཟེར་བ་ཅིན་ལ་ལུ་གིས་ད་གདོང་ལེན་འདི་ཆ་རོགས་མེད་པས། ད་རྒྱབ་ལས་འབད་ནི་ཟེར་ཨ་ནི་བཟུམ་མི་ཅིག་འདུག་ལགས། ཏེ་གནས་སྟངས་ཨ་ནི་བཟུམ་སྦེ་ཐོནམ་ད་ལུ་ང་རྣམ་རྟོག་སྦོམ་སྦེ་ར་ལང་ཡི་ལགས། ད་ག་དེ་སྦེ་ཨིན་ན་ཟེར། ད་དེ་བཟུམ་སྦེ་གི་གནས་སྟངས་ད་ང་བཅས་རྒྱལ་ཁབ་ནང་ཐོན་སོཔ་ཨིན་མས། ང་ད་ག་ཏེ་སྣང་བ་གང་ཤར་གུ་སྡོད་སྡོདཔ་ཨིན་ན་ཟེར། ད་དེ་བཟུམ་སྦེ་གནས་སྟངས་བྱུང་སྡོདཔ་ད་ལུ་ཏེ་ད་ང་བཅས་རྒྱལ་ཁབ་ནང་དེ་བཟུམ་སྦེ་ཅིག་འདུག་ཟེར་བའི་གི་ང་གིས་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། དེ་སྦེ་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་ཡང་ད་ངན་ལྷད་འདི་ ད་ང་གིས་འབད་བ་ཅིན་འདི་ར་ལྟ་དོ་བཟུམ་སྦེ་ཚོརཝ་མས་ལགས། དེ་འབད་ནི་འདི་གིས་ང་བཅས་ཚོགས་པ་གི་ལྟ་བ་དང་གཞི་རྩ་འབད་རུང་ར་ངན་ལྷད་མེད་ཟེར་བཞག་དགོ་མི་འདི་ར་འདི་ཨིན་ལགས། ང་བཅས་ར་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་འབད་རུང་ར་འདི་ར་ཨིན་ལགས། ང་བཅས་ངན་ལྷད་འདི་བཀག་དམ་ག་དེ་དྲག་དྲག་མར་ཕབ་འབད་ནི་སྦེ་ཏེ་ངན་ལྷད་བཀག་དམ་ལྷན་ཚོགས་ཡང་འབྲུག་རྒྱལ་བཞི་པ་གིས་གནམ་ལོ་2006ནང་ལུ་གཞི་བཙུགས་གནང་དགོ་མི་འདི་ཡང་གནད་དོན་འདི་ལས་བརྟེན་ཏེ་ཨིན་མས་ཟེར་ཞུ་དོ་ལགས། ལགས་སོ་ལགས། ལགས་སོ། དུས་ཚོད་མ་ཚང་མི་ཧེ་མ་ལས་གསུང་གནང་ཡི། ད་མཉམ་རུབ་ཀྱི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ད་ད་ཅི་གསུངས་ཏེ་ད་ང་བཅས་ར་རྒྱལ་ཁབ་ནང་ཏེ་གཞུང་སྐྱོང་ལེགས་ལྡན་འདི་སྒྲིང་སྒྲིང་སྦེ་བཟོ་དགོ་པ་ཅིན་ཏེ་ངན་ལྷད་འདི་རྩ་མེད་གཏང་དགོ་ཟེར་དེ་སྦེ་གསུངས་ཏེ་ད་ཏེ་མ་པ་ད་ང་བཅས་ར་གིས་ལྟ་རུང་ར་ད་ལྟོ་ཚུན་ཚོད་ད་རུང་ངན་ལྷད་བཀག་དམ་གྱིས་སྦེ་ཏེ་འགོ་འདྲེན་ཐོག་ལུ་ང་བཅས་ཀྱི་ངན་ལྷད་འདི་ཏེ་དུམ་གྲ་ཅིག་ཉུང་སུ་འགྱོ་ཡི་གི་ཏེ་སྙན་ཞུ་འདི་ཚུ་ཡང་ཐོབ་མས། ཏེ་ང་བཅས་ཀྱིས་འབད་རུང་དེ་སྦེ་ཧ་གོཝ་མས། ད་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། ཏེ་ད་ལས་ཕར་ད་ག་དེམ་ཅིག་སྦེ་ད་ཀུན་མཉམ་ཚོགས་པ་གིས་ཏེ་གཞུང་སྐྱོང་ཐོབ་པ་ཅིན་ཏེ་ཐབས་ཤེས་གནས་སྐབས་དོ་རུང་ར་མར་ཕབ་འབད་ནི་གི་ཏེ་ག་ཅི་བཟུམ་ཡོད་ག་ཨ་ནི་ཅིག་གསུང་གནང་ཞུ་ནི་ལགས། ལགས་སོ་ལགས། ད་ངན་ལྷད་འདི་བཀག་དམ་འབད་ནི་ཟེར་སླབ་ད་ལུ་ཁ་གིས་ཕྱི་ཁ་གིས་སླབ་ཙམ་ཅིག་གིས་མི་བཏུབ་པས་ལགས། གཙོ་བོ་ར་ནཱ་གིས་གསུང་དོ་བཟུམ་སྦེ་ར་གཞུང་སྐྱོང་ལེགས་ལྡན་འདི་གནམ་མེད་ས་མེད་སྒྲིང་སྒྲིང་སྦེ་དགོ་པས་ཟེར་ང་བཅས་ཀྱིས་ཡང་དེ་སྦེ་འདི་ཐོག་ཁར་ར་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། ད་གཞུང་སྐྱོང་ལེགས་ལྡན་འདི་བཟོ་དགོ་པ་ཅིན་འདི་འགོ་ཐོག་དང་པ་ར་ང་བཅས་ར་བཙག་འཐུ་གྲུབ་པའི་སྐབས་སུ་ལུ་ར་ང་བཅས་ར་ཏེ་དྲང་བདེན་གྱི་སྒོ་ལས་སྦེ་བཙག་འཐུ་གྲུབ་དགོ་པས་ལགས། བཅའ་མར་གཏོགས་མི་འདི་ཚུ་གིས་ཡང་དྲང་བདེན་སྦེ་ཏེ་རང་གི་ཐ་དམ་ཚིག་སྦུག་ན་དཔང་ནང་བཙུགས་ཏེ་གིས་སྦེ་བཅའ་མར་གཏོགས་པ་ཅིན་འདི་ཏེ་དཀའ་ངལ་ཨ་ནི་བཟུམ་སྦེ་འདི་ཐོན་དགོཔ་ར་མིན་འདུག་ཟེར་མནོཝ་མས་ལགས། ང་གིས་འབད་རུང་ར་ཏེ་སྦུག་ན་ལས་ང་བཅས་སྲིད་དོན་ཚོགས་པ་འདི་ཚུ་ལུ་ཁག་ཕོག་བཟུམ་ཅིག་ཡང་འགྱོཝ་མས་ལགས། ང་གིས་འབད་བ་ཅིན་སྦུག་ན་ལས་མི་འདི་ཚུ་གིས་ད་ཡར་མར་གྱི་བློ་འདི་ཚུ་བཟོ་སྦེ་དེ་འབད་ནི་འདི་གིས་གཙོ་བོ་ར་གཞུང་སྐྱོང་ལེགས་ལྡན་ནང་ལུ་བཅའ་མར་གཏོགས་ད་རུང་རང་ལྷག་བསམ་རྣམ་དག་གི་སྒོ་ལས་བཅའ་མར་གཏོགས་གནང་པ་ཅིན་འདི་འདི་གིས་སྦེ་ང་བཅས་ངན་ལྷད་འདི་མར་ཕབ་དེ་ཐོག་ཁ་ལུ་གཞུང་སྐྱོང་ལེགས་ལྡན་ཡང་ལེགས་ཤོམ་སྦེ་སྐྱོང་ནི་གི་གོ་སྐབས་འདུག་ཟེར་ཞུ་ནི་ལགས། གཉིས་པ་དུ་འབདཝ་ད་ལུ་ང་བཅས་ར་ནུས་ཤུགས་དང་ནུས་ཐོག་འདི་གནམ་མེད་ས་མེད་དགོ་པས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་མི་སེར་འདི་ཚུ་གཅིག་ཁར་ལུ་བརྡ་དོན་འབདཝ་ད་ལུ་ང་བཅས་ར་གིས་ད་ལྟོ་ཚུན་ཚོད་ཀྱི་འབད་བའི་གི་རིང་ལུ་ང་བཅས་གྲུབ་འབྲས་འདི་ཚུ་གཅིག་ཁར་ལུ་སླབ་ཙམ་ཅིག་གིས་མི་བཏུབ་པས་ལགས། གྲུབ་འབྲས་ཀྱི་ངོས་ལེན་ཅིག་འབད་དགོཔ་གི་དེ་འདི་རྒྱབ་རྟགས་ཅིག་སྒྲིང་སྒྲིང་སྦེ་སྟོན་དགོཔ་འདི་མི་སེར་འདི་ཚུ་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་གཞུང་དང་མི་སེར་གྱི་བར་ན་ལུ་ཏེ་ཐ་དམ་ཚིག་འདི་སྒྲིང་སྒྲིང་འགྱོ་ནི་གི་གོ་སྐབས་སྦོམ་སྦེ་འགྱོཝ་མས་ཟེར་ཞུ་ནི་ལགས། ལགས་སོ། ལགས་སོ། ད་ང་བཅས་ར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། ཀུན་མཉམ་སྲིད་དོན་ཚོགས་པའི་གི་གཙོ་འཛིན་དྲག་ཤོས་ཨམ་གནས་བརྟན་འབད་རུང་འདྲ་ཁྱོད་ར་འབད་རུང་འདྲ་ད་ག་ཏེ་ར་འགྱོ་རུང་ངན་ལྷད་འདི་གིས་ཏེ་ག་ཏེ་ར་ལུས་རྒྱུ་འདི་ར་ཨིན་མས་ཟེར་ཞུ་ནི་ཨིན། ཏེ་ང་རའི་ཁ་ཐུག་ལས་བཟོ་སྐྲུན་སྡེ་ཚན་ནང་ལས་ཕར་ཏེ་ཨ་ཙི་རེ་སྟབས་མ་བདེཝ་རེ་འདུག་ཟེར་སླབ་སྟེ་ཏེ་འདི་ཚུ་ག་གིས་ཡང་མཁྱེན་ས་ཨིན། ཏེ་ཨ་ནི་གི་གདོང་ལེན་འདི་ཚུ་ཁྱོད་རའི་གི་བསམ་འཆར་ཨ་ཙི་རེ་ཡོད་པ་ཅིན་ཞུ་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ་ལགས། ད་དཀའ་ངལ་འདི་མ་པ་བཟོ་སྐྲུན་ཁྲིམས་ཁང་ཟེར་གསུངས་གནང་མི་མ་པ་འདི་ག་ཏེ་ཡང་ཨིན་མས་ལགས། གཙོ་བོ་ར་ང་བཅས་ར་བསམ་པ་སེམས་བསྐྱེད་འདི་ལེགས་དགོ་པས་ལགས། བསམ་པ་སེམས་བསྐྱེད་འདི་ར་ལེགས་པ་ཅིན་འདི་ཕར་ལུ་ཕན་ཐོགས་ནི་གི་བསམ་པ་ར་ཡོད་པ་ཅིན་འདི་ཏེ་དཀའ་ངལ་འདི་ག་ཏེ་མི་འབྱུང་ཟེར་ཞུ་ནི་སྦེ་ཨིན་ལགས། ཏེ་བསམ་པ་སེམས་བསྐྱེད་ར་མེད་པ་ཅིན་འབདན་བཟོ་སྐྲུན་ཁྲིམས་ཁང་རྐྱངམ་ཅིག་མེན་ལགས། ག་ཏེ་ཡང་ངན་ལྷད་འདི་ཐོན་ཏེ་འོང་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་དང་པ་ར་ང་བཅས་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། རྒྱལ་ཁབ་ཆུང་ཀུ་ཅིག་ནང་ལུ་རྒྱལ་པོ་དང་རྒྱལ་ཁབ་དང་རྒྱལ་པོ་གཅིག་གི་མི་སེར་སྦེ་ང་བཅས་ར་ག་ཅི་འབད་རུང་ར་ཐ་དམ་ཚིག་དཔང་ནང་བཙུགས་ཏེ་གིས་སྦེ་ལཱ་འབད་གནང་བ་ཅིན་འདི་ཏེ་དཀའ་ངལ་འདི་མི་ཐོན་ནི་མས་ཟེར་དེ་སྦེ་ང་གིས་མནོཝ་མས་ལགས། དེ་ཐོག་ཁ་ལུ་ད་བཟོ་གྲྭ་ནང་ལས་ཕར་ངན་ལྷད་ཆམ་ཆུམ་ཡོད་པའི་གི་སྐོར་ལས་དོགས་སེལ་ཅིག་བཟུམ་སྦེ་གསུངས་གནང་སྟེ་ནཱ་གིས་འབད་བ་ཅིན་འདི་འདི་འདུག་ལགས། ཆམ་ཆུམ་འདི་ཕྲང་སྟེ་ར་ཞུ་བ་ཅིན་འདི་ང་བཅས་འབད་རུང་ར་ཕར་དང་ཚུར་འགྱོ་སྟེ་མི་འདི་ཚུ་གཅིག་ཁར་འབྲེལ་བ་འཐབ་འབདཝ་ད་ལུ་གཡུས་ཁ་གི་ང་ར་ད་ཅི་ཞུ་དོ་བཟུམ་སྦེ་གོང་ལུ་ཞུ་དོ་བཟུམ་སྦེ་ང་ར་གོམས་འདྲིས་ལྟ་སྐོར་གྱི་ནམ་དུས་ལུ་ཏེ་སོ་ནམ་ཞིང་ལམ་གྱི་ལམ་ཅིག་འབད་རུང་ར་ཏེ་ལེགས་ཤོམ་སྦེ་མ་རྐྱབ་པས་ཟེར་ཞུ་ནི་ལགས། ང་གིས་འབད་བ་ཅིན་ཏེ་ང་བཅས་ར་སྣུམ་འཁོར་བདའ་སྦེ་དེ་སྦེ་འགྱོཝ་ད་ལུ་གནམ་མེད་ས་མེད་དཀའ་ངལ་བྱུངམ་མས་ལགས། ང་བཅས་སྲོག་ཐོག་ལུ་ཡང་རྐྱེན་ཕོག་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་འབདཝ་ད་ལུ་དེ་གནས་སྟངས་འདི་ག་ལས་བརྟེན་ཏེ་འགྱོ་ནི་ཨིན་ན་ང་བཅས་མི་སེར་ཡོངས་ཀྱིས་ཐུགས་བསམ་སྦོམ་བཞེས་ཏེ་ཚ་གྱང་སྦོམ་བཞེས་ཏེ་གིས་དེ་ལུ་བསམ་ཤེས་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་དེ་སྦེ་ང་གིས་མནོཝ་མས་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ། ད་ལན་ཞུ་ནི་གི་གོ་སྐབས་འདི་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཨིན། ད་དྲི་བ་འདི་ད་རུང་ནཱ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་སྦེ་འགོ་བཙུགས་གནང་། ལགས་སོ། ད་ད་ཅི་ནཱ་ང་བཅས་ར་མི་སེར་དམངས་གཙོ་ཚོགས་པ་གི་མགྲིན་ཚབ་ཀྱི་ཁ་ཐུག་ལས་ཏེ་ཅི་ང་བཅས་ར་མོང་སྒར་ལུ་གནམ་གྲུ་ཐང་དང་ཀུ་རི་གོང་རི་གི་ལས་འགུལ་དེ་ལས་བའུ་ཅར་གྱི་ཊེགསི་བཀོལ་སྤྱོད་བའུ་ཅར་གྱི་ཨ་ནི་ཊེགསི་འདི་ཚུ་ཡང་དགོངས་ཡངས་གནང་ནི་ཟེར་གསུངས་གནང་དེས་ཟེར་ཞུ་ནི་ལགས། འདི་གནམ་མེད་ས་མེད་གནས་ཚུལ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་སྔོན་མ་ཁོ་ར་ཡང་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་འཐུས་མི་སྦེ་བཞུགས་འབདཝ་ད་ལུ་ཏེ་ང་བཅས་ར་གནམ་གྲུ་ཐང་སྤོང་ཅ་ལ་གི་འདི་དེ་སྒང་ཡང་བལྟ་ཡི་ཟེར་ཞུ་ནི་ལགས། ཞིབ་འཚོལ་སྙན་ཞུ་འདི་ཚུ་བལྟ་འབདཝ་ད་ལུ་དེ་ནང་ལུ་ཁྱད་ཚད་མ་ཚང་པ་ལུས་ཅི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཀུ་རི་གོང་རི་གི་ལས་འགུལ་འདི་ཡང་ ཁོ་ར་འཐུས་མི་སྦེ་བཞུགས་འབདཝ་ད་ར་ཞིབ་འཚོལ་གྱི་སྙན་ཞུ་ཁ་གསལ་གྱི་སྙན་ཞུ་འདི་ཚུ་བཟོ་ཚར་ཡི་ཟེར་ཞུ་ནི་ལགས། བཙུགས་ཆོགཔ་སྦེ་ར་བཟོ་ཡི་ཟེར་ཞུ་ནི་ལགས། དེ་ལས་བའུ་ཅར་ཊེགསི་འདི་ཡང་ད་རེས་འདས་པའི་གི་གཞུང་ལོ་ལྔ་གི་རིང་ལུ་དེ་ནང་ལུ་ཕོག་ཅི་ཟེར་ཞུ་ནི་ལགས། ད་ད་རེས་འདས་པའི་གི་ལོ་ལྔ་ནང་ལུ་མཛད་མ་ཚུགས་པར་ག་ཅི་སྦེ་ད་རེས་ར་མཛད་དགོཔ་ཨིན་ན་ཟེར། ད་ལོ་ང་བཅས་ཀྱིས་འབད་བ་ཅིན་ཏེ་ལོ་ལྔ་ལྔ་དེ་རེ་གོ་སྐབས་འདི་མ་ཐོབ་ག་ཟེར་མནོཝ་མས་ཟེར་ཞུ་ནི་ལགས། གཞུང་འཛིན་ཚོགས་པ་སྦེ་མཛད་ཅི་ཟེར་ཞུ་ནི་ལགས། དམངས་གཙོ་ཚོགས་པ་གིས་ལགས། མ་པ་དྲག་ཤོས་འཐུས་མི་ཁོ་ར་དེ་སྒང་འདེམས་ངོ་ཁོ་ར་དེ་ནང་ལུ་མ་བཞུགས་པ་ལས་བརྟེན་ཏེ་མེན་ན་ཟེར་མནོ་བཏངམ་ཨིན་པས་ཟེར་ཞུ་ནི་ལགས། ཨ་ནི་གི་ཐུགས་འཆར་ཅིག་གསུང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་དྲི་བ་འདི་ང་བཅས་ཧེ་མ་ག་ཅི་སྦེ་འབད་མ་ཚུགས་པས་ཨིན་ན་ད་རེས་ག་ཅི་སྦེ་འབད་ཚུགས་དོ་ག་ཟེར། ད་དང་པམ་འདི་ང་བཅས་ར་གིས་ག་ར་གིས་མཁྱེན་ས་ཨིན། ཏེ་མ་དངུལ་ཧེ་མ་ག་དེམ་ཅིག་འབོར་ཆེ་ཏོག་ཏོ་ཡོད་དེ་འབད་དེ་འབད་རུང་ར་ང་བཅས་ར་གིས་ཏེ་ད་ག་རི་ལམ་བཏོན་ནི་གི་ཏེ་ང་བཅས་ར་གིས་གློག་མེ་བཀྲམ་སྤེལ་འབད་ནི་གི་ཏེ་དེ་བཟུམ་སྦེ་ཁག་ཆེཝ་གནད་དོན་ལེ་ཤ་ཡོད་མི་གུ་ཏེ་འདི་གུ་མི་ལང་པས་ཟེར་ཞུ་ནི་ཨིན་ལགས། ད་ད་རེས་ལོ་10་ཐམ་གྱི་རྒྱབ་ལས་ཏེ་ང་བཅས་གནས་སྟངས་ཨ་ཙི་ཙི་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་ཨིན། ཏེ་འདི་ནང་དོན་ཉིད་ལས་ཡང་ད་མ་དངུལ་ང་བཅས་ཀྱིས་བཅའ་སྒྲིག་རྐྱབ་ཚུགས་པའི་གི་ནང་དོན་ལས་ཡང་ཏེ་ད་སྤོང་ཆོ་ལ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཧེ་མ་ཞིབ་འཚོལ་ག་དེ་སྦེ་འབད་འབདཝ་ཨིན་ན་ང་ཞུ་ནི་མེད། ད་ལྟོ་ང་བཅས་ཞིབ་འཚོལ་འབད་ཚར་ཡི་ཟེར་ཞུ་ནི། ཐག་བཅད་ཚར་ཡི་ཟེར་ཞུ་ནི། ང་བཅས་ད་ལྟོ་ནཱ་ཁས་བླངས་ནཱ་ཕུལ་མི་འདི་ཁྱོད་དང་ང་བཅས་ཀྱི་བར་ན་གན་རྒྱ་ཨིན་ལགས། ང་གིས་འབད་གེ་ཟེར་མི་འདི་ཏེ་ད་ལྟོ་གན་རྒྱ་བཟུམ་ཅིག་སྦེ་ང་ཕུལ་དོ་ཨིན་མས། ཏེ་འདི་ལུ་དོགས་པ་སྐྱེ་དགོཔ་མེད་ཟེར་ཞུ་ནི་སྦེ་ཨིན། ཀུ་རི་གོང་རི་གི་པྲོ་ཇེཀཊ་འབད་དེ་འབད་རུང་ར་ང་བཅས་ར་གི་སྟབས་བདེཝ་མ་བདེཝ་ལེ་ཤ་ཡོད་ལགས། མ་ནི་འཆར་གཞི་བརྩམ་ད་ལུ། ཨིནམ་ད་ལུ་ད་ལྟོ་ཀུ་རི་གོང་རི་འདི་ང་བཅས་ཧྲིལ་བུམ་སྦེ་ང་བཅས་ར་གི་གཞན་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་སྦེ་མེན་པར་ད་JV་ཟེར་སླབ་པའི་ཨ་ནི་ཇོའིནཊ་ཝེན་ཅར་ཨ་ནི་ནང་མེན་པར་རང་གི་ང་བཅས་ར་གི་ཧྲིལ་བུམ་སྦེ་ང་བཅས་ར་གི་འབྲུག་གི་ལོན་འདི་ཨ་ཙི་རེ་ལེན་དགོཔ་ཐོན་འོང་། ཏེ་ཨ་ནི་འབདཝ་ད་ལུ་ང་བཅས་ར་ཧྲིལ་བུམ་སྦེ་ར་བཏང་ནི་གི་མ་གི་ཞིབ་འཚོལ་འདི་ཚུ་ཡང་ད་ཧ་ལམ་མཇུག་བསྡུ་ཚར་ཡི་ཟེར་ཞུ་ནི་ཨིན། ད་མཇུག་བསྡུ་ཚར་ཞིནམ་ལས་འགོ་བཙུགས་པ་འཇམ་ར་འཇམ་ཟེར་ཞུ་ནི་ཨིན་ལགས། ཏེ་ད་གཞན་མི་ཁྲལ་དང་ཨ་ནི་འདི་ཚུ་འདི་ཏེ་ང་བཅས་ཀྱི་མི་སེར་ད་ཅི་གཞན་མི་གིས་གསུངས་མི་མས། ཡོདཔ་དང་མེདཔ་ང་བཅས་ཀྱིས་མ་པ་ལས་ར་མི་སེར་ལུ་ཏེ་རྒྱབ་སྐྱོར་འབད་དགོ་པ་ཅིན་ཏེ་མེད་མི་འདི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་དགོ། ཡོད་ས་ལས་ང་བཅས་འཐེན་དགོ་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་ད་ལྟོ་ང་བཅས་འཆར་གཞི་12་པའི་གི་ནང་འཁོད་ནང་ལུ་ང་བཅས་ལུ་མ་དངུལ་གྱི་སྟབས་མ་བདེཝ་གནམ་མེད་ས་མེད་མིན་འདུག། དེ་འབདཝ་ལས་བརྟེན་ཏེ་རྒྱབ་སྐྱོར་ག་དེ་མང་མང་ང་བཅས་ཀྱིས་ཁྱོད་ལུ་ཏེ་ལྷོད་ཚུགས་ཟེར་ཞུ་ནི། བཀའ་དྲིན་ཆེ། ལགས། མཉམ་རུབ་ཁ་ཐུག་ལས་དྲི་བ་ལགས། ད་ང་བཅས་ར་ཡར་རྒྱས་གོང་འཕེལ་བཏང་ནི་གི་དོན་ལས་ཏེ་མ་དངུལ་འདི་གནམ་མེད་ས་མེད་ཁག་ཆེ། ཏེ་ད་དམངས་གཙོ་ཚོགས་པ་གི་ཏེ་ལྟ་བ་ལྟར་དུ་ཏེ་ད་རྫོང་ཁག་དང་ཏེ་ས་གནས་ཀྱི་གཞུང་སྐྱོང་འདི་ཚུ་ལུ་ཏེ་དབང་ཚད་གནང་སྟེ་འདུག། ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ད་གཡུས་ཁ་གི་མི་འདི་ཚུ་ད་སྐྱིན་འགྲུལ་ལས་ལེན་དགོ་པ་ཅིན་ཏེ་དངུལ་འབྲེལ་ལས་འཛིན་ཚུ་ལས་ཞུ་དགོ་པས། ཏེ་འདི་ནང་ལུ་ད་སྐྱེད་ད་ཡར་མཐོ་ཡི་ལོ་མར་དམའ་ཡི་ལོ་ཟེར་ཏེ་ལོ་རྒྱུས་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་ལེ་ཤ་ར་ཐོནམ་མས། ཏེ་འདི་ནང་ལུ་ཡང་ཏེ་དབང་ཚད་ཕྱིར་སྤེལ་གྱི་ཏེ་ད་ལྟ་བ་དང་འཁྲིལ་ཏེ་གིས་སྦེ་ཏེ་ཁོང་ལུ་ཡང་ཏེ་ཁྱོད་ར་གི་དབང་ཚད་སྤྱོད་ནི་གི་ཏེ་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཞུ་ནི་ལགས། བཀའ་དྲིན་ཆེ་ལགས། ད་ལྟོ་གི་དྲི་བ་འདི་ང་བཅས་ར་གི་མི་སེར་དགོཔ་ཏེ་ལོན་ཨིན་མས། སྐྱིན་འགྲུལ་ཨིན་མས། ཏེ་སྐྱིན་འགྲུལ་གྱི་ཏེ་མ་ཐོབ་མ་ཚད་སྐྱེད་ཡང་སྦོམ་མས་ཟེར་བའི་གི་ང་ལོ་རྒྱུས་དེ་སྦེ་ཧ་གོ་ཡི་ཟེར་ཞུ་ནི་ལགས། ཐུགས་བདེན་ཟེར་ཞུ་ནི། ང་བཅས་ར་གི་སྐྱིན་འགྲུལ་གྱི་ཏེ་ཡིག་ཚང་བདག་འཛིན་འབད་མི་འདི་ཡང་ང་བཅས་རའི་རྒྱལ་གཞུང་དངུལ་ལས་དབང་འཛིན་ཨིན། གཞུང་གི་འོག་ལས་ཐད་ཀར་དུ་མེན་ཟེར་ཞུ་ནི། འདི་ཁོང་ར་གི་དངུལ་ཁང་གི་ཐོབ་ཐང་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ལྟོ་ང་བཅས་ནཱ་ལུ་ཏེ་ང་བཅས་ཀྱི་གཡུས་སྒོ་ནང་ལས་ཕར་ཏེ་སྐྱིན་འགྲུལ་གྱི་འཆར་གཞི་ལེགས་ཤོམ་སྦེ་ལྷོད་དེ་མ་ཚར་ཐད་རི་བ་རི་ཨིན་ཟེར་ཞུ་ནི། ཨིནམ་ད་ལུ་དམངས་གཙོ་ཚོགས་པ་གི་གཞུང་གིས་ད་འགོ་བཙུགས་ད་ཡི་ཟེར་ཞུ་ནི། ང་བཅས་ཀྱི་མར་ལས་ཨིན་ཌི་ཡ་རྒྱ་གཞུང་ལས་ད་ལྟོ་ཧེ་མ་BOIC་ཟེར་སླབ་སྟེ་མི་ལེ་ཤ་གིས་ཁ་ཡར་བཏང་ཡི། ད་ལྟོ་ད་BDFC་གི་འོག་ལུ་སྦེ་ཏེ་REDCL་ཟེར་ཨ་ནི་ད་རེས་སྐྱེད་འདི་ཚུ་ཡང་བརྒྱ་ཆ་ལུ་4་སྦེ་ཏེ་ང་བཅས་ལུ་སོ་ནམ་གྱི་གོང་འཕེལ་བཏང་ནི་གི་འཕྲུལ་ཁང་འགོ་བཙུགས་ནི་གི་འདི་ཚུ་འཆར་གཞི་ལེ་ཤ་ཡོད་ལགས། ད་ཨ་ནི་འདི་ཚུ་གི་དོན་དག་ལས་སྐྱེད་ང་བཅས་ར་གིས་ཆུང་ཀུ་བཟོ་སྟེ་གིས་སྦེ་ད་གཞུང་གི་ནང་ལས་ཡང་འཆར་གཞི་ལེ་ཤ་བརྩམ་དོ་ཟེར་ཞུ་ནི་ཨིན་ལགས། ང་བཅས་ར་གི་རྒྱལ་ཁབ་འདི་ནཱ་ཆུང་ཀུ་ཅིག་འབདཝ་ལས་བརྟེན་ཏེ་གིས་ས་སྤྱོད་ནི་ཡང་ཆུང་ཀུ་ཅིག་འབདཝ་ལས་བརྟེན་ཏེ་གིས་སྦེ་ག་ནི་ར་འབད་རུང་ར་ཏེ་ད་སྐྱིན་འགྲུལ་གྱི་ཐོག་ལས་སྦེ་ཏེ་ཕར་མི་སེར་ལཱ་འབདཝ་ད་ལུ་ཆུང་ཀུ་ཅིག་ཡོད་མི་འདི་ག་དེམ་ཅིག་མང་མང་བཟོ་ཚུགས་ནི་གི་ཏེ་དམིགས་པ་འདི་ལུ་བསྐྱེད་དེ་གིས་སྦེ་ང་བཅས་ཀྱི་སྐྱིན་འགྲུལ་གྱི་ཏེ་ད་རེས་ཀྱི་འཆར་གཞི་12་པའི་ནང་ལུ་འཆར་གཞི་ནང་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ནངས་པ་གནངས་ཚེ་ང་བཅས་ཀྱི་སྐུལ་འདེད་ཀྱི་ནམ་དུས་ནང་ལུ་ཞུ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། མཇུག་ར་ཀུན་མཉམ་གྱི་ཁ་ཐུག་ལས་དྲི་བ་གསུང་གནང་ཤིག། ལགས་སོ་ལགས། ངེའི་དྲི་བ་འབད་བ་ཅིན་ད་དབང་ཚད་ཕྱིར་སྤེལ་ཟེར་ནཱ་གིས་གསུངམ་མས། ཏེ་དབང་ཚད་ཕྱིར་སྤེལ་འབདཝ་ད་ལུ་ད་ས་གནས་ལས་ཀྱི་ལེ་ཤ་ནང་ལས་ཕར་གྱི་རྒྱབ་སྐྱོར་གྱི་ཨ་ནི་བཟུམ་སྦེ་ལས་རིམ་འདི་ཚུ་སྒྲིག་བཞག་ནུག། དེ་འབདཝ་ད་ང་གིས་འབད་བ་ཅིན་ན་གཞོན་གྱི་ཐད་ཁར་ལུ་དབང་ཚད་ཕྱིར་སྤེལ་ག་དེ་སྦེ་ཅིག་ཡོདཔ་ཨིན་ན་གི་སྐོར་ལས་ང་གིས་ཧ་མ་གོ་བར་ཨིན། དེ་དོགས་སེལ་ཅིག་གསུང་གནང་བ་ཅིན་ཟེར། ལགས་སོ། བཀའ་དྲིན་ཆེ། ད་ལྟོ་དབང་ཚད་ཕྱིར་སྤེལ་འདི་དང་པ་ལུ་ང་བཅས་ར་གི་གོ་བ་ང་གིས་ག་དེ་སྦེ་ལེནམ་སྨོ་ཟེར་བ་ཅིན་དམངས་གཙོའི་རིང་ལུགས་ཀྱི་མིང་གི་རྣམ་གྲངས་འདི་དབང་ཚད་ཕྱིར་སྤེལ་ཨིན་ཟེར་ཞུ་ནི་ཨིན་ལགས། མི་སེར་ལུ་དབང་ཚད་ཕུལ་དགོ། ཁོང་ལུ་ཁོང་གི་དབང་ཚད་དང་གཅིག་ཁར་ལུ་ཁོང་གིས་ཕྱག་ལེགས་ཤོམ་ཞུ་འོང་ཟེར་ཞུ་ནི་ཨིན། ད་ན་གཞོན་དང་འབྲེལ་བ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ན་གཞོན་ཁྱོད་ར་ཡང་ན་གཞོན་ཨིན་མས། ཏེ་འདི་ནང་ལུ་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་བཀག་པ་མེད་ཟེར་ཞུ་ནི་ཨིན། བཅའ་མར་གཏོགས་ཆོག་ཆོག་ཡོད་ཟེར་ཞུ་ནི་ཨིན། ང་བཅས་ཀྱི་ཁ་ཐུག་ལས་གོ་སྐབས་ད་ན་གཞོན་ད་ལྟོ་གི་ད་ཤེས་རིག་གི་སྲིད་བྱུས་བརྒྱ་ཆ་ལས་བརྒྱ་ཆ་ཆོས་ཚན་ཏེ་10ཚུན་ཚོད་བལྟ་དགོ་ཟེར་བའི་གི་ཏེ་དེ་ལས་འབྲེལ་ཏེ་གི་སྦེ་ཏེ་གཡོག་ལུ་ཨ་ཙི་རེ་ཐོ་ཕོགཔ་ཨིན་མས། ཨིནམ་ད་ལུ་ན་གཞོན་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ལོགས་སུ་སྦེ་བཀག་པ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་དབང་ཚད་ཕྱིར་སྤེལ་འབད་བའི་སྒང་ལས་ལྕོགས་གྲུབ་ཡོད་མི་ད་སྤྱི་དཔོན་དགེ་ལེགས་ཁྱོད་ར་ཨིན་མས། ཏེ་ཁྱོད་ལུ་ལྕོགས་གྲུབ་ཡོད་དོ་ཨིན་མས། མེད་པ་ཅིན་ནཱ་ལྷོད་ཡང་མི་ལྷོད་ལགས། ད་ལྟོ་སླབ་ཐངས་གསུང་ཐངས་འདི་ཚུ་ཡང་ག་ནི་བ་ཏེ་དང་ཧིང་སངས་ས་སྦེ་ཏེ་ནཱ་ལས་གསུང་ཚུགས་པས། ཏེ་འདི་ལུ་ང་བཅས་ཀྱི་དབང་ཚད་ཕྱིར་སྤེལ་འདི་ཨིན་མས་ལགས། ཏེ་གཞན་མི་གི་ལོགས་སུ་སྦེ་ད་ང་བཅས་ཀྱི་འཆར་གཞི་ང་བཅས་ར་གི་12པའི་གི་ནང་འཁོད་ནང་ལུ་ང་བཅས་ཀྱིས་ལོགས་སུ་སྦེ་ར་ཁོང་ལུ་ད་དབང་ཚད་ཕྱིར་སྤེལ་ཟེར་སླབ་པའི་སྒང་ལས་ད་མ་པ་དྲི་བ་ཨ་ཙི་ཙི་ལེགས་ཤོམ་ཅིག་ཁོ་གིས་ད་ལྟོ་བཀོད་མ་ཚུགས་པས། དབང་ཚད་ཕྱིར་སྤེལ་ཟེར་སླབ་པའི་མི་རེ་རེ་བཞིན་དུ་ལུ་འདི་མེད་ལགས། རང་རང་སོ་གི་ཐོབ་དབང་འདི་ག་ར་ལུ་ཡོད་ཟེར་ཞུ་ནི་ཨིན། ཏེ་ཨིནམ་ད་ལུ་ང་བཅས་ཀྱིས་འདི་དབང་ཚད་ཕྱིར་སྤེལ་གྱི་ཐོག་ལས་མེན་པར་ང་བཅས་ཀྱིས་ཁོང་ལུ་གོ་སྐབས་ལེན་ནི་གི་དོན་དག་ལུ་འཆར་གཞི་ལེ་ཤ་བཙུགས་ཏེ་ཡོད་ལགས། ཏེ་འདི་ཚུ་ད་ལྟོ་ང་གིས་ཞུ་བ་འདི་ཚུ་མིན་འདུག། ཏེ་རང་གི་ལྕོགས་གྲུབ་ཡོད་པ་ཅིན་ང་བཅས་ཀྱི་གཞུང་གི་ཁ་ཐུག་ལས་མཐུན་རྐྱེན་ལེ་ཤ་ར་བརྩམས་ཏེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ང་བཅས་ཀྱི་ལས་རིམ་གྱི་དབྱེ་ཁག་དང་པ་འདི་ད་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ནཱ་ལས་ཕར་གཉིས་པ་འདི་འགོ་བཙུགས་ནི་ལགས། ད་ཨ་ནི་གཉིས་པ་འགོ་བཙུགས་ནི་འབདཝ་ད་ལུ་ད་ག་ར་གིས་ང་ད་ཅི་ཏེ་ད་ལེགས་ཤོམ་སྦེ་ར་གསལ་ཞུ་ཡི། ད་ང་བཅས་ཀྱི་ད་ལྟོ་གི་འདི་རྩ་དོན་གཅིག་གི་འོག་ལུ་དོན་ཚན་གྱི་དབྱེ་བ་བཞི་སྦེ་བཟོ་སྟེ་ཡོད་ཟེར་ལགས། ད་ད་ཅི་ང་བཅས་ར་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་སྡེ་གི་ཁ་ཐུག་ལས་སྦེ་ག་ར་འཛོམས་ས་ལུ་ཁ་སྤེལ་མི་འདི་ད་ང་བཅས་ཀྱིས་ཨ་ནི་ནང་བཙུགས་ཏེ་གི་སྦེ་ཡོད་པས་ལགས། ད་ཨ་ནི་གསལ་བཤད་ཕུལ། དོན་ཚན་རེ་རེ་འཐུ་ཞིནམ་ལས་ད་དོན་ཚན་འདི་དང་པ་གཉིས་པ་གསུམ་པ་བཞི་པ་སྦེ་ཡོད་པས་ལགས། ད་ཨ་ནི་ནང་ལས་ག་འཐུ་མི་འདི་ཏེ་ད་ཨ་ནི་གི་དོན་ཚན་ཨ་ནི་གི་ཐོག་ཁར་སྦེ་ཏེ་ད་ངོ་ཚབ་ཚུ་གི་ཁ་ཐུག་ལས་གསལ་བཤད་ཕུལ་དགོ་ཟེར་ཞུ་ནི། ད་གོ་སྐབས་འདི་ང་ད་ཅི་ཞུ་དོ་བཟུམ་སྦེ་ད་དོ་རུང་ནཱ་ལས་ཕར་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་སྦེ་འགོ་བཙུགས་ནི་ཨིན་ལགས། ལགས་སོ། དོན་ཚན་ག་ཅི་གདམ་ཁ་གནང་ནུག་ལགས། ཨང་གཅིག་གསུང་གནང་ལགས། ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་འཐུས་མི་འདི་ཨང་གསུམ་པ་ཨིན་པས། རྩ་དོན་འདི་ཞུ་དགོ་པས་ལགས། དོན་ཚན་བཞི་གི་རྩ་དོན་འདི་གཅིག་ཨིན། ད་ཨ་ནི་རྩ་དོན་འདི་ག་དེ་སྦེ་བཞག་ནུག་ཟེར་བ་ཅིན་ང་བཅས་ར་མི་གི་གཞི་རྩ་དང་བརྩི་མཐོང་ཚུ་བདག་འཛིན་འཐབ་ནི་ཨིན་ཟེར་ལགས། ང་བཅས་ར་མི་གི་གཞི་རྩ་དང་བརྩི་མཐོང་ཚུ་བདག་འཛིན་འཐབ་ནི་ཨིན་ཟེར། ད་ཨ་ནི་གི་གུ་ལུ་དོན་ཚན་བཞི་ཡོད་མི་འདི་ཨང་གསུམ་པ་འདི་ནང་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་འཐུས་མི་ནང་ལུ་སྙིང་རྗེ་ཅན་གྱི་མི་སྡེ་ཅིག་སྦེ་གནས་དགོ་ཟེར་འདུག་ལགས། ང་བཅས་ར་སྙིང་རྗེ་ཅན་གྱི་མི་སྡེ་ཅིག་སྦེ་གནས་དགོ་ཟེར། ད་ཨ་ནི་གི་ཐོག་ཁར་ལུ་སྦེ་ད་ག་དེ་སྦེ་གསུང་ནི་ཨིན་ན་གི་འདི་ངོ་ཚབ་རང་སོ་སོ་གི་ཕྱག་ལུ་ཨིན། ད་ཨ་ནི་ལུ་གཞི་བཞག་སྟེ་གི་སྦེ་གསུང་བཀའ་དྲིན་བསྐྱང་གནང་། ཏེ་ད་ངོ་ཚབ་གསུམ་གྱི་ཁ་ཐུག་ལས་ལེགས་ཤོམ་སྦེ་ཏེ་ཟིན་བྲིས་འཐབ་ཐུགས་ལུ་བསྣམས་ཞིནམ་ལས་གི་སྦེ་ཏེ་ད་ལྟ་མ་ཨ་ནི་གི་ཐོག་ཁར་ལུ་གསལ་བཤད་ཕུལ་ཚརཝ་ཅིག་ཏེ་དེ་ལས་དྲི་བ་གི་གོ་སྐབས་ཕུལ་ནི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་བཅས་ར་འབྲུག་རྒྱལ་ཁབ་འདི་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ཟེར་ཞུ་ནི་ལགས། ནང་པ་ཆོས་ལྡན་གྱི་རྒྱལ་ཁབ། ཆོས་ལྡན་གྱི་རྒྱལ་ཁབ་ལས་བརྟེན་པའི་གི་ཆོས་ཀྱི་རྒྱལ་པོ་ཡོད་ཟེར་ཞུ་ནི་ལགས། བྱམས་པ་སྙིང་རྗེ་ལས་འབད་དེ་གི་འབད་རུང་ར་ཏེ་ང་བཅས་ར་རྒྱལཔོ་གི་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་རྒྱལ་ཁབ་མཐའ་དབུས་མེདཔ་ཞབས་ཀྱིས་བཀོ་སྤྱན་གྱིས་གཟིགས་ཏེ་གི་སྦེ་སྐྱིད་སྡུག་འདི་ཚུ་གནང་སྟེ་གི་སྦེ་ག་དེ་སྦེ་ཡོདཔ་ཨིན་ན་ང་གིས་ལོགས་སུ་སྦེ་ཞུ་དགོཔ་མིན་འདུག་ཟེར་ཞུ་ནི་ལགས། ང་བཅས་ར་འབྲུག་པའི་མི་སེར་ཅིག་ཨིན་ཏེ་གི་འབད་རུང་ར་ཆོས་ལུ་དད་པ་ཡོད་ཟེར་ཞུ་ནི་ལགས། དད་པ་ཡོད་པ་ལས་བརྟེན་ཏེ་གི་སྦེ་བྱམས་པ་སྙིང་རྗེ་སྒོམ་ཤེས་ཟེར་ཞུ་ནི་ལགས། ཐ་དང་དམ་ཚིག་ལས་དང་རྒྱུ་འབྲས་བརྩི་ཤེས་ཟེར་ཞུ་ནི་ལགས། ཨ་ནི་བཟུམ་མའི་གི་མི་སྡེ་ཨིན་ཟེར་ཞུ་ནི་ལགས། འབྲུག་པའི་མི་སྡེ་ཟེར་མི་འདི་ཨ་ནི་འབདཝ་ལས་བརྟེན་ཏེ་གི་སྦེ་ ཆོས་དང་དོན་མཐུན་པའི་གི་མི་སྡེ་ཅིག་འབདཝ་ལས་བརྟེན་ཏེ་གིས་སྦེ་ཆོས་དང་དོན་མཐུན་པའི་གི་མི་སྡེ་འདི་ལུ་ཕྱག་ཕྱི་ཞུ་ནི་གི་དོན་ལས་ཆོས་དང་དོན་མཐུན་པའི་གི་སྲིད་དོན་ཚོགས་པ་འབྲུག་ཕུན་སུམ་ཚོགས་པ་ཟེར་མི་ཅིག་ཐོན་ཏེ་ཡོད་ཟེར་ཞུ་ནི་ལགས། ཨ་ནི་འདི་ཆོས་དང་དོན་མཐུན་པའི་གི་ཏེ་ཚོགས་པ་ཨིན་ཟེར་ཞུ་ནི་ལགས། མཚན་གནས་ལས་བརྟེན་ཏེ་གིས། གཉིས་པ་ཟེརཝ་ད་ལུ་ལྟ་བ་དང་གཞི་རྩ་འབད་དེ་གིས་འབད་རུང་འདྲ་མཉམ་དང་དྲང་བདེན་ཟེར་མི་འདི་འདུལ་བ་དང་མདོ་སྡེ་བཀའ་འགྱུར་དང་བསྟན་འགྱུར་ནང་ལས་བརྟེན་ཏེ་འབད་གི་ཏེ་ཚིག་ཅིག་ཨིན་པས་ཟེར་ཞུ་ནི་ལགས། གཏིང་ཟབ་མོ་ཨིན་པས་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་ཟེར་མི་འདི་བྱམས་པ་སྙིང་རྗེ་གི་ཐོག་ལས་སྦེ་ཕྱིའི་ལུས་ཀྱི་བདེ་བ་དང་ནང་སེམས་ཀྱི་སྐྱིད་པ་འདི་སྒྲུབ་ནི་ཨིན་པས་ཟེར་ཞུ་ནི་ལགས། ཨ་ནི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཐུགས་ཀྱི་དགོངས་གཏེར་ལས་གྲུབ་སྟེ་གིས་སྦེ་ཁོ་ར་གི་མི་ཚེ་འདི་ག་དེ་དྲག་དྲག་ཁོ་ར་གི་འབངས་མི་སེར་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་བཞག་ནི་འདི་ཁོ་གི་ཐུགས་ཀྱི་དགོངས་པ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་པའི་མི་སེར་འདི་ཆོས་སེམས་ཅན་གྱི་མི་སེར། འབྲུག་པའི་མི་སྡེ་འདི་ཆོས་སེམས་ཅན་གྱི་མི་སྡེ་ཨིན་ཟེར་ཞུ་ནི་ལགས། ཆོས་སེམས་ཅན་གྱི་མི་སྡེ་ཅིག་ཨིན་པ་ལས་བརྟེན་ཏེ་གིས་སྦེ་བྱམས་པ་དང་སྙིང་རྗེ་ཅན་གྱི་མི་སྡེ་ཅིག་སྦེ་གནས་ཏེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། དུས་ཚོད་མ་ཚང་མི་གིས་ཧེ་མ་ལས་གསུངས་གནང་ཡི། ད་ད་ལྟོ་གི་འདི་ང་ར་ད་ཅི་ལས་གསལ་ཞུ་དོ་བཟུམ་སྦེ་གསལ་བཤད་ཕུལ་ནི་གི་གོ་སྐབས་འདི་དུས་ཚོད་སྐར་མ་3་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ག་ར་གིས་ཏེ་མ་པ་མཁྱེནམ་འོང་། ད་དྲི་བ་ཕུལ་ནི་ལགས། འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ད་ལྟོ་ནཱ་འབྲུག་ཕུན་སུམ་ཚོགས་པ་གིས་གསལ་བཤད་ཕུལ་མི་གི་དོན་ཚན་སྙིང་རྗེ་ཅན་གྱི་མི་སྡེ་ཅིག་སྦེ་གནས་དགོཔ་ཟེར་མི་གི་ཏེ་ད་དོན་ཚན་གྱི་ཐོག་ལུ་གསལ་བཤད་ཕུལ་མི་འདི་ད་དྲི་བ་གསུངས་གནང་ཤིག་ལགས། ད་ངེ་གི་འདི་དྲི་བ་མེན་པར་ཞིན་ན་ད་ང་ར་གི་བསམ་འཆར་དུམ་ཅིག་སྦེ་ཞུ་ནི་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གིས་འབད་དེ་འབད་ས་ཅིག་རུང་ད་ལཱ་དང་ཏེ་སྲིད་བྱུས་འདི་ཚུ་ག་ཅི་ར་བརྩམས་ཏེ་འབད་ས་ཅིག་རུང་ལས་རྒྱུ་འབྲས་དང་མཐུན་ཏེ་ཡོད་པའི་གི་ཏེ་འཆར་གཞི་འདི་ཚུ་བརྩམ་ནི་ཨིན་ཟེར་ཞུ་ནི་ལགས། ཏེ་དེ་ལས་གཅིག་འདི་ད་ཅི་ནཱ་ངེ་གི་མཉམ་རོགས་ཀྱིས་གསུངས་ཏེ་ད་ལུས་ཀྱི་བདེ་བ་ཏེ་ལེགས་ཤོམ་སྦེ་དགོ་ཟེར། ད་ལུས་ཀྱི་བདེ་བ་དང་སེམས་ཀྱི་བདེ་བ་ཐོབ་དགོ་པ་ཅིན་ཏེ་གསོ་བ་འདི་ཏེ་གནམ་མེད་ས་མེད་ཁག་ཆེ། ཏེ་ང་བཅས་ཀྱིས་གསོ་བ་འདི་གཙོ་རིམ་དང་པ་སྦེ་ཡོད་ཟེར་ཞུ་ནི་ལགས། ད་འདི་ཚུ་ཡང་ང་བཅས་ཀྱིས་ད་ཨ་ནི་སྦེ་བལྟཝ་ད་ལུ་ཉན་ཏེ་བལྟཝ་ད་ལུ་ད་མི་ཚུ་གིས་ད་ཁོང་གིས་ཏེ་སྒྲུབ་ཚུགས་ར་མི་ཚུགས་ཟེར་དེ་སྦེ་ཏེ་ཐུགས་བསམ་བཞེས་མི་ཡང་འདུག། ཏེ་ང་བཅས་ཀྱིས་ཏེ་ག་ར་ཞིབ་འཚོལ་འབད་དེ་གིས་སྦེ་ཏེ་འབད་མ་ཚུགས་མི་འདི་ང་བཅས་ཀྱིས་འདི་ནང་ད་ཞུ་ར་མི་ཞུ་ལགས། ཏེ་ད་འབད་ཚུགས་མི་འདི་ཏེ་ང་བཅས་ཀྱིས་འབད་ཚུགས་ཟེར་ར་ཞུ་ནི། ཏེ་ད་ཨ་ནི་ཚུ་ག་ར་ང་བཅས་ཀྱིས་ད་འབད་མ་ཚུགས་པའི་གི་དཔེ་མ་པ་ལས་མི་སྲིད་ཟེར་ཞུ་ནི། བཀའ་དྲིན་ཆེ། ད་ད་ལྟོ་གི་འདི་བསམ་འཆར་ཨིན་པས་ལགས། ད་དྲི་བ་མེདཔ་འདྲཝ་ཅིག་འབད་བ་ཅིན་ཏེ་ལན་ལན་ཞུ་དགོཔ་མིན་འདུག། ད་ང་བཅས་ར་ནི་ད་དྲི་བ་ཡོད་པ་ཅིན་རྐྱངམ་ཅིག་ང་གོ་སྐབས་ཕུལ་འོང་ཟེར་ཞུ་ནི་ལགས། ད་འདི་ནང་ལུ་ད་ད་ཅི་གི་འབྲུག་ཕུན་སུམ་ཚོགས་པ་གིས་གསལ་བཤད་ཕུལ་མི་འདི་ནང་ལུ་ཀུན་མཉམ་གྱི་ཁ་ཐུག་ལས་གསུང་གནང་ཤིག་ལགས། སྙིང་རྗེ་ཅན་གྱི་མི་སྡེ་ཟེར་ཨིན་མས་ལགས་མ་པ་འདི། དེ་འབད་བ་ཅིན་འདི་ང་གི་དྲི་བ་འདི་ང་བཅས་ར་ཀུན་མཁྱེན་རྣམ་གཞག་འབདཝ་ཀུན་མཁྱེན་རྣམ་གཞག་དང་སྙིང་རྗེ་ཅན་གྱི་མི་སྡེ་གི་ནང་ལུ་འདི་གིས་ག་དེ་སྦེ་ང་བཅས་ལུ་ཕན་ཐོགས་ནི་ཨིན་ན་གི་ཏེ་ང་བཅས་ཚོགས་པ་གིས་འབད་རུང་ར་ཁོང་གི་ལྟ་བ་འདི་གསལ་རི་རི་སྦེ་ཞུ་ནི་འདུག། འདི་དང་གཅིག་ཁར་བསྟུན་ཏེ་གིས་སྦེ་གསུང་གནང་བ་ཅིན་བཀའ་དྲིན་ཆེ་མས་ཞུ། ད་ཅི་ང་བཅས་ར་གོང་ལུ་ཞུ་དོ་བཟུམ་སྦེ་ཨིན་ཟེར་ཞུ་ནི་ལགས། ང་བཅས་ར་ཆོས་སེམས་ཅན་གྱི་མི་ཙང་ཙང་འབདཝ་ལས་བརྟེན་ཏེ་གིས་སྦེ་ཆོས་ཀྱི་རྒྱལ་པོ་གི་མངའ་འོག་ལུ་འབདཝ་ལས་བརྟེན་ཏེ་གིས་སྦེ་ག་ར་ཆོས་སེམས་ཡོད་ཟེར་ཞུ་ནི་ལགས། ཐ་དང་དམ་ཚིག་ལས་དང་རྒྱུ་འབྲས་རྩིས་ཤེས་པའི་གི་མི་ཙང་ཙང་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་ཚུ་ག་ར་གཅིག་མཐུན་དང་གཅིག་སྒྲིལ་ཡོད་ཟེར་ཞུ་ནི་ལགས། ཁ་ཐོར་ཏེ་མ་འགྱོ་བར་ལེགས་ཤོམ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་མངའ་བདག་རིན་པོ་ཆེ་གི་ཁ་ཐུག་ལས་དངོས་གྲུབ་ག་ཅི་ར་གནང་སྟེ་གིས་འབད་རུང་ར་བགོ་བཤའ་འདྲ་འདྲ་སྦེ་གནང་སྟེ་གིས་སྦེ་ཏེ་ང་བཅས་ར་མི་དང་མི་གི་བར་ན་མི་སྡེ་དང་མི་སྡེ་གི་བར་ན་ཁྱིམ་ཚང་དང་རེ་གི་ནང་ན་ལུ་ག་དེ་འཆམ་ཏོག་ཏོ་མཐུན་ཏོག་ཏོ་སྦེ་བཞག་ཐབས་ལུ་དམིགས་ཏེ་གིས་སྦེ་ཏེ་མ་འོངས་བུ་གཞི་མ་འོངས་གཉེན་གཟིགས་ཀྱི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ཐབས་ལུ་དམིགས་ཏེ་གིས་སྦེ་ང་བཅས་ཀྱིས་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། འདྲ་མཉམ་ཟེར་མི་འདི་མེད་པ་ཅིན་ཏེ་ང་བཅས་ར་གི་དེ་བཟུམ་མའི་གི་སྙིང་རྗེ་ཅན་གྱི་མི་སྡེ་ཅིག་ལུ་གནས་ནི་འདི་ལཱ་ཁག་ཨིན་ཟེར་ཞུ་ནི་ལགས། དྲང་བདེན་སྦེ་ལཱ་ཅིག་མ་འབད་དེ་གིས་འབད་རུང་ར་སྙིང་རྗེ་ཅན་གྱི་མི་སྡེ་ཅིག་ལུ་གནས་ནི་འདི་ལཱ་ཁག་ཨིན་ཟེར་ཞུ་ནི་ལགས། ཁ་ཐོར་ཡར་འགྱོ་འོང་ཟེར་ཞུ་ནི་ལགས། ཁ་ཐོར་འདི་ཡར་འགྱོ་འོང་ཟེར་ཞུ་ནི་ལགས། ཏེ་ད་ལྟོ་ལས་ར་ང་བཅས་ར་སྲིད་དོན་ཚོགས་པ་བཞི་བཞི་འབདཝ་ད་ལུ་ཨ་ཙི་རེ་སྟབས་མ་བདེཝ་ཐོན་དེས་ཟེར་ཞུ་ནི་ལགས། ཨ་ནི་ཚུ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ང་བཅས་ར་ག་ར་གིས་དེ་སྦེ་མཛད་དེས་ཟེར་ཞུ་ནི་མེད་ལགས། དེ་འབདཝ་ད་ལུ་རེ་རེ་གཉིས་གཉིས་ཀྱིས་ཏེ་རང་རང་སོ་གི་ཏེ་རྒྱལ་ནི་གི་དོན་ལས་ཏེ་ཨ་ཙི་རེ་ཤོབ་འདི་ཚུ་སླབ་འགྱོ་དོ་འོང་ནི་མས་ལགས། མ་བདེན་པའི་གི་གཏམ་འདི་ཚུ་སླབ་འགྱོ་དོ་འོང་ནི་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་རྒས་ཤོས་འདི་ཚུ་གིས་གསུངས་འབདཝ་ད་ལུ་ན་གཞོན་འདི་ཚུ་གིས་དཔེ་ལྟ་ས་གི་ས་གོ་མིན་འདུག་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་ཁབ་རོགས་རྒྱལ་ཁབ་སྟབས་མ་བདེཝ་ཐོན་ས་གི་རྒྱལ་ཁབ་ནང་གི་མི་སྡེ་བཟུམ་སྦེ་ར་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ཨ་ནི་བཟུམ་མ་བདེན་པའི་གི་གཏམ་འདི་སླབ་འབདཝ་ད་ལུ་ང་བཅས་ར་ན་གཞོན་ཚུ་གིས་ཡ་ཨིནམ་འདྲས་ཟེར་ འདི་ནང་ལུ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ཤུལ་ལས་ལོ་ལྔ་གི་རྒྱབ་ལས་ཚོགས་རྒྱན་འདི་ནཱ་ཏེ་ར་ཐོབ་ཚར་བའི་སྒང་ལས་ཡ་མེན་པས་ཟེར་བའི་སྒང་ལས་ཏེ་ཨ་ནི་བཟུམ་མའི་གི་སྙིང་རྗེ་ཅན་གྱི་མི་སྡེ་འདི་ཉམས་འགྱོ་ནི་ཨིན་ཟེར་ཞུ་ནི་ལགས། དེ་ལས་རོགས་ཀྱི་རྒྱལ་ཁབ་དང་དབྱེ་བ་མེདཔ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་གིས་ནཱ་ལུ་དོགས་སེལ་འདི་ཕུལཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འདྲ་མཉམ་དང་དྲང་བདེན་ཟེར་བའི་སྒང་ལས་ལཱ་ག་ཅི་ར་འབད་དེ་གིས་འབད་རུང་དྲང་བདེན་གྱི་ཐོག་ལས་ག་ཅི་ར་བགོ་བཤའ་རྐྱབ་སྟེ་གིས་འབད་རུང་བཀའ་དྲིན་ཆེ་ལགས། འདྲ་མཉམ་གྱི་ཐོག་ལས་འབད་བའི་སྒང་ལས་ཨ་ནི་འདི་ང་བཅས་ར་མི་སྡེ་ནང་ལུ་ལེགས་ཤོམ་འགྱོ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་ད་ལྟོ་གི་མཇུག་གོ་སྐབས་འདི་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ། སྙིང་རྗེ་ཅན་གྱི་མི་སྡེ་ལུ་བརྩི་མཐོང་། ད་མ་པ་གོ་བ་ལེན་པ་ལཱ་ཁག་བཏངམ་མས། ཏེ་ཨིན་ཏེ་འབད་དེ་འབད་རུང་ར། ད་ང་བཅས་ཀྱི་རྩ་དོན་གཅིག་གི་འོག་ལུ་དོན་ཚན་དབྱེ་བ་བཞི་སྦེ་ཡོད། ད་ཨ་ནི་འབདཝ་ད་ལུ་རྩ་དོན་འདི་མི་གི་གཞི་རྩ་དང་བརྩི་མཐོང་ཚུ་བདག་འཛིན་འཐབ་ནི་ཟེར་ལགས། ཏེ་ད་ལྟོ་གི་དོན་ཚན་འདི་སྙིང་རྗེ་ཅན་གྱི་མི་སྡེ་ཅིག་སྦེ་གནས་དགོཔ་ཟེར་མི་ལུ་གསལ་བཤད་ཕུལ་ཡི། ད་ཨ་ནི་འབདཝ་ད་ད་ཨ་ནི་གི་དྲི་བ་ཅིག་ཕར་ལས་གསུང་གནང་དགོ་ནི་མས། ལགས་སོ་ལགས་སོ་ལགས། ད་ང་ར་གི་གོ་བ་འདི་མ་པ་ཨ་ནི་ཧིའུ་མེན་ཝེ་ལིའུསི་གི་མས་པ་ལགས། ཀོར་ཝེ་ལིའུསི་ད་ཨ་ནི་བཟུམ་ཅིག་ང་གིས་གོ་བ་ལེན་ཡི། ཏེ་ཨིན་ཏེ་འབད་དེ་འབད་རུང་ང་བཅས་ར་གི་ད་ན་གཞོན་འདི་ཚུ་གིས་ད་རེས་ནངས་པ་དཀའ་ངལ་ལེ་ཤ་འདུག་ལགས། ཏེ་འདི་ཚུ་ལུ་འདི་བཟུམ་མའི་གི་ང་བཅས་ཀྱི་བརྩི་མཐོང་འདི་ཏེ་ག་དེ་སྦེ་ཁྱོད་ཁ་ཐུག་ལས་གདོང་ལེན་འབད་ནི་ཨིན་ན། ཏེ་འདི་གི་སྐོར་ལས་གསུང་གནང་ད་ཟེར་ཞུ་ནི་ལགས། བསམ་འཆར་གསུང་གནང་ད་ཟེར་ཞུ་ནི་སྦེ་ཨིན་ལགས། ང་གིས་དྲི་བ་ཨ་ཙི་ཅིག་ལེགས་ཤོམ་སྦེ་ཧ་གོ་མ་ཚུགས། ཨིན་དེ་གིས་འབད་རུང་ར་ང་བཅས་ར་ད་ཨ་ཙི་ཅིག་ང་གིས་ཧ་གོ་དོ་བཟུམ་འབད་བ་ཅིན་ང་བཅས་ར་ན་གཞོན་ཚུ་གི་ཁ་ཐུག་ལས་ད་རེས་ཨ་ནི་བཟུམ་ནང་ལུ་གདོང་ལེན་ཅིག་ཨིན་པས་ཟེར། ཏེ་ང་བཅས་ར་རྒྱལ་ཁབ་ནང་ལུ་ག་ཏེ་བལྟ་མི་དགོ་པས་ཟེར་ཞུ་ནི་ལགས། ང་བཅས་ཀྱི་ཏེ་ད་སྙིང་རྗེ་ཟེརཝ་ད་ལུ་ཏེ་ང་བཅས་ར་གི་དབུ་ཁྲིདཔ་མི་དབང་མངའ་བདག་རིན་པོ་ཆེ་ལུ་ཏེ་ཞལ་མཇལ་བ་གིས་ར་ཏེ་སྤྱན་རས་གཟིགས་དང་དབྱེ་བ་མེདཔ་སྦེ་ཨིན་ཟེར་ཞུ་ནི་ལགས། ག་ཏེ་ལུ་བལྟ་མི་དགོ་ཟེར་ཞུ་ནི་ལགས། ག་ཏེ་ལུ་མཇལ་མི་དགོ་ཟེར་ཞུ་ནི་ལགས། ང་བཅས་ར་ཧ་ཧ་གན་དེ་ག་ཏེ་ར་འགྱོ་སྟེ་གིས་འབད་རུང་ཏེ་སྤྱན་རས་གཟིགས་ལུ་ཕྱག་འཚལ་འབད་མི་འདི་ཏེ་བྱམས་པ་སྙིང་རྗེ་ཅིག་ཁོ་རའི་ཁ་ཐུག་ལས་ཏེ་ཁོ་ལུ་ནུས་པ་དང་ང་བཅས་ལུ་ཨ་ཙི་ཅིག་རྒྱབ་སྐྱོར་སྐྱབས་ཞུ་བར་འགྱོ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་མངའ་བདག་རིན་པོ་ཆེ་གི་ཁ་ཐུག་ལས་བྱམས་པ་སྙིང་རྗེ་གི་ཐོག་ལས་སྦེ་ང་བཅས་ར་མི་སེར་ཚུ་འདྲ་མཉམ་གྱི་ཐོག་ལས་སྦེ་ཏེ་སྐྱོང་བཞག་མཛད་གནང་དོ་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ར་ང་བཅས་ར་ན་གཞོན་ཚུ་ལུ་ད་རེས་ནངས་པ་ཏེ་སྟབས་མ་བདེཝ་གནམ་མེད་ས་མེད་ཀྱི་འདུག་ཟེར་ང་ར་ནཱ་མཉམ་རོགས་ཀྱི་ཁ་ཐུག་ལས་ཞུ་གནང་དེས་ཟེར་ཞུ་ནི་ལགས། ཏེ་ང་གིས་ཧ་གོ་དོ་བཟུམ་འབད་བ་ཅིན་མཉམ་རོགས་ཏེ་ང་བཅས་ར་ན་གཞོན་འདི་ཚུ་ལུ་ཏེ་ད་བྱམས་པ་སྙིང་རྗེ་གི་ཐོག་ལས་སྦེ་ཏེ་ག་ཅི་ར་འཆར་གཞི་དང་ལས་རིམ་འདི་ཚུ་ལེ་ཤ་ར་སྒྲིག་ནུག་ཟེར་ཞུ་ནི་ལགས། ཏེ་ང་བཅས་གཞུང་རིམ་པ་གཅིག་བ་གཅིག་འཆར་གཞི་དང་ལས་རིམ་འདི་ཚུ་སྒྲིག་གནང་མས་ཟེར་ཞུ་ནི་ལགས། ཨིན་དེ་གིས་འབད་རུང་ར་ང་བཅས་ར་གཞུང་དང་པའི་གི་སྐབས་ལུ་འདི་ལཱ་གཡོག་གི་གོ་སྐབས་འདི་མེདཔ་འདི་ག་དེ་ཉུང་ཉུང་སྦེ་བཞག་ཡི་ཟེར་ཞུ་ནི་ལགས། ད་འདས་པའི་གི་ལོ་ལྔ་ནང་ལུ་ཁོང་གིས་བརྒྱ་ཆ་ལས་བརྒྱ་ཆ་སྤྲོད་ནི་ཟེར་བའི་སྒང་ལས་ཏེ་ན་གཞོན་འདི་ཚུ་ཨ་ནི་བཟུམ་མའི་གི་མ་བདེན་པའི་གི་གཏམ་འདི་གསུངས། ཁས་བླངས་འདི་འབད་མ་ཚུགས་པའི་གི་ཁས་བླངས་འདི་འབད་འབད་བའི་སྒང་ལས་ཏེ་གནམ་མེད་ས་མེད་ཀྱི་ཁོང་སེམས་ཕམ་བློ་ཕམ་ཨ་ནི་འབད་བའི་སྒང་ལས་ཏེ་ཨ་ཙི་ཅིག་མེདཔ་ཐལ་དེས་ཟེར་ཞུ་ནི་ལགས། ཨ་ནི་ལུ་བརྟེན་ཏེ་མེན་ན་ཟེར་ང་གིས་ཏེ་དེ་སྦེ་མནོཝ་མས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་ང་བཅས་ཀྱི་འབྲུག་ཕུན་སུམ་ཚོགས་པའི་གི་གསལ་བཤད་ཀྱི་དྲི་བ་དྲིས་ལན་གྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ལགས། ད་གོ་སྐབས་གཉིས་པ་འདི་འབྲུག་མཉམ་རུབ་ཚོགས་པ་ལུ་ལགས། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་ཨ་ནི་དྲི་བ་ཕུལ་ཏེ་གི་སྦེ་འབདཝ་ད་དྲི་བ་ཨ་ནི་དོན་ཚན་འདི་ཧ་མ་གོཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཨིང་ལིཤ་དང་རྫོང་ཁ་གཉིས་ཆ་ར་ཟུང་འབྲེལ་སྦེ་ཡོད་པས་ལགས་ཨ་ནི་ནང་། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་རྫོང་ཁ་ནང་ཏེ་ལེགས་ཤོམ་སྦེ་ཧ་མ་གོ་བ་ཅིན་ཏེ་ཨིང་སྐད་ནང་གཟིགས་བཀའ་དྲིན་བསྐྱང་གནང་། ཨིང་སྐད་ནང་ཧ་མ་གོ་བ་ཅིན་རྫོང་ཁ་ནང་གཟིགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ངོ་ཚབ་ཚུ་ལུ་ཐུགས་ཀྱི་དྲན་གསོ་སྦེ་ཕུལ་དོ། དེ་ལས་ཅིག་ད་དྲི་བ་བཀོདཔ་ད་ལུ་ངོ་ཚབ་གཅིག་གིས་དྲི་བ་བཀོདཔ་ད་གཅིག་གིས་ཏེ་དྲི་བ་འདི་ལེགས་ཤོམ་སྦེ་ཧ་མ་གོ་བ་ཅིན་ཏེ་ལོག་གོ་སྐབས་ཕུལ་འོང་ལགས་ང་བཅས་ཀྱིས། ད་དྲི་བ་འདི་ཧ་མ་གོ་ཟེར་མི་འདི་གསུང་བཀའ་དྲིན་བསྐྱང་གནང་། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་རོགས་ནཱ་ལས་ཏེ་ལེགས་ཤོམ་སྦེ་ར་གསན་ནུག། ཏེ་ད་འདི་ནང་ལུ་འཛོལ་བ་ག་ནི་ཡང་མིན་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་བཅས་ར་ནཱ་མཉམ་རུབ་ཀྱི་ཁ་ཐུག་ལས་སྐར་མ་གསུམ་ཡོད་ལགས། ད་ནཱ་གི་དོན་ཚན་འདི་ག་ཅི། ཨང་གཉིས་པ། དོན་ཚན་གྱི་ཨང་འདི་ཨང་གཉིས་པ་ཨིན་པས། ད་འདི་ནཱ་ལས་ཕར་ང་གིས་ལྷག་སྟེ་གི་སྦེ་ཕུལ་བ་ཅིན། འབྲུག་པའི་མི་སྡེ་གི་ནང་ལུ་སེམས་ཀྱི་ཞི་བདེ་ལུ་མ་བལྟ་བར་རྒྱུ་ནོར་ལུ་འདོད་པ་སྐྱེ་མི་གི་གོམས་གཤིས་འདི་ཚུད་དོ་ཡོདཔ་ཟེར་མས་ལགས། ལོག་ཚར་གཅིག་ཞུ་གེ། འབྲུག་པའི་མི་སྡེ་ནང་ལུ་སེམས་ཀྱི་ཞི་བདེ་ལུ་མ་བལྟ་བར་འབད་ཞིནམ་ད་གི་སྦེ་རྒྱུ་ནོར་ལུ་འདོད་པ་སྐྱེ་མི་གི་གོམས་གཤིས་འདི་ཚུད་དོ་ཡོདཔ་ཟེར། ད་ཨ་ནི་འདི་ག་དེ་སྦེ་གསུང་ནི་ཨིན་ན་གི་འདི་ད་ནཱ་གི་ཏེ་ད་ཕྱག་ལུ་ཨིན་པས། གསུང་བཀའ་དྲིན་བསྐྱང་གནང་ལགས། སྐར་མ་གསུམ་ཡོད། ལགས་སོ་ལགས། ད་དུས་ད་རྒྱལ་ཁབ་ཀྱི་ད་འགྱུར་བ་དང་བསྟུན་ཏེ་གི་སྦེ་ད་དེ་སྦེ་འགྱོཝ་ཨིན་མས་ལགས། ད་འདི་ཡང་ ད་ང་བཅས་ར་ཧེ་མ་འབད་བ་ཅིན་ད་ང་བཅས་ར་གི་འབྲུག་རྒྱལ་ཁབ་ནང་ཏེ་ཨ་ནི་བཟུམ་གྱི་ཏེ་ནད་གཞི་ཟེར་རུང་འདྲ་ཏེ་དེ་ལས་ལོ་རྒྱུས་ཟེར་རུང་འདྲ་ཨ་ནི་བཟུམ་མ་པ་ལས་མ་ཐོན། ཏེ་ད་རྒྱལ་ཁབ་གཞན་ལུ་དཔེ་བལྟ་སྟེ་གིས་སྦེ་ཏེ་ད་ཏི་རུ་མངམ་བཟོ་བ་ཅིན་རྒྱུ་ནོར་མངམ་བཟོ་བ་ཅིན་ཏེ་ཞི་བདེ་འོང་ནི་འདྲས་ཟེར་མནོ་སྟེ་གིས་སྦེ་ཏེ་ཐུགས་བསམ་བཞེས་མི་མང་སུ་མང་སུ་ཐོན་དོ་ཟེར་ཞུ་ནི་ལགས། ད་འདི་ང་རའི་ཁ་ཐུག་ལས་འབད་བ་ཅིན་ཏེ་མ་པ་ད་རྒྱུ་ནོར་འདི་དགོ་ནི་དགོ་པས། ཏེ་དགོ་རུང་ཡང་ཚད་ཅིག་བཟོ་དགོཔ་འདུག་ལགས། ཏེ་ལ་ལུ་ཅིག་ཏེ་ད་ཡོད་པའི་གུ་ལུ་དོ་རུང་ཡོདཔ་བཟོ་དགོ་པའི་གི་ཐུགས་བསམ་བཞེས་ཏེ་གིས་སྦེ་ཏེ་ད་རོགས་ལུ་འདི་ཏེ་མནོ་བསམ་མ་པ་ལས་མ་བཏང་པར་ཏེ་ག་ཅི་གི་ཐད་ལས་འབད་རུང་ཏེ་གོ་སྐབས་ཀྱི་ཐད་ལས་འབད་རུང་ཏེ་ག་ཅི་ར་ཨིན་རུང་ཏེ་རང་ར་ཏེ་རང་རྐྱངམ་གཅིག་གིས་མནོ་བསམ་བཏང་སྟེ་གིས་སྦེ་གོ་སྐབས་ལེན་མི་འདུག། ཏེ་ཨ་ནི་ཏེ་མར་ཕབ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ག་ཅི་སྨོ་ཟེར་བ་ཅིན་ཤིཝ་ད་འབག་ནི་མེད་ཟེར་ཏེ་མི་ག་ར་གིས་སླབ་མས། ཏེ་ཤེས་ཤེས་པས། ཨིན་རུང་ར་ཏེ་ལག་ལེན་འཐབ་མི་འདི་ཏེ་ཉུང་སུ་ཅིག་ཨིན་པས། ཏེ་ད་ཨ་ནི་འབད་ནི་འདི་གིས་ཏེ་ང་བཅས་འབྲུག་པའི་མི་སེར་ཚུ་ཏེ་ད་ང་ར་ཡང་འདི་ནང་ཡོད། ཏེ་རང་གིས་སླབ་མི་འདི་རང་གིས་མནོ་མི་འདི་ཏེ་མི་འབད་ལགས། ད་ཨ་ནི་ད་ཏེ་རང་གིས་ད་འདི་ཏེ་ད་ལས་རྒྱུ་འབྲས་ཡོད་ཟེར་ཐ་དམ་ཚིག་ཡོད་ཟེར། ཏེ་ཨ་ནི་ཚུ་ཏེ་ཤེས་པ་ཅིན་ཏེ་ཁ་གིས་སླབ་མི་དང་སེམས་ཁར་མནོ་མི་འདི་ཏེ་ལག་ལེན་འཐབ་ར་འཐབ་དགོ་ཟེར་ཞུ་ནི་ལགས། ཏེ་སོ་སོ་འབད་བ་ཅིན་ཏེ་ང་བཅས་འབྲུག་པའི་མི་སེར་ཆོས་ལྡན་གྱི་རྒྱལ་ཁབ་ནང་སྡོད་མི་ཏེ་དེ་ལས་ནང་པ་ཆོས་འབད་མི་ཏེ་མེན་པའི་གི་ཏེ་གྲངས་སུ་ཡང་ཚུད་ནི་བཟུམ་སྦེ་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ད་ད་རེས་ནངས་པ་ད་མ་པ་འདི་ད་ད་ཅི་ང་གིས་ཞུ་དོ་བཟུམ་སྦེ་ཏེ་ད་རོགས་ད་ཡོད་མི་ལུ་བལྟ་བ་ཅིན་ཏེ་གནམ་མེད་ས་མེད་འདུག་ལགས། ད་འདི་མ་པ་ད་འདི་ཡང་ད་ཅི་ཞུ་དོ་བཟུམ་སྦེ་རང་སོའི་བསོད་ནམས་ཀྱིས་གྲུབ་ཨིན་མས། ཏེ་ཨ་ནི་འདི་ད་ཡོད་མི་ཚུ་འདི་ཏེ་དུམ་གྲ་ཅིག་ཚད་བཟོ་སྟེ་གིས་སྦེ་ཏེ་ཉམ་ཆུང་ཚུ་ལུ་ཏེ་ད་ཆ་རོགས་རེ་འབད་རྒྱབ་སྐྱོར་རེ་འབད་འབད་བ་ཅིན་ཏེ་བྱམས་པ་དང་སྙིང་རྗེ་ཡོད་པའི་གི་ཏེ་རྟགས་མཚན་ཅིག་ཨིན་མས། ཏེ་འདི་གིས་ཏེ་ཕན་ཡང་ཏེ་མངམ་ཐོགས་ནི་མས། དགེ་བ་ཡང་འདི་གིས་འགྲུབ་ནི་མས། ཤི་རུང་ཡང་ཏེ་བུང་ལེགས་ཤོམ་སྦེ་ཆེ་བཅུག་ནི་གི་ཏེ་ལཱ་ཅིག་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་དྲི་བ་ནཱ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་སྦེ་འགོ་བཙུགས་གནང་ཟེར། ལགས་སོ་ལགས། ཨ་ནི་ད་ཅི་ནཱ་ལས་གསལ་ཞུ་ཕུལ་མི་འདི་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མ་མཐུན་པའི་གི་ཏེ་ཚིགས་བཅད་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ནཱ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་སྦེ་ག་དེམ་ཅིག་སྦེ་ཏེ་གཞུང་འཛིན་ཚོགས་པ་སྦེ་གྲུབ་ཡར་སོང་པ་ཅིན་ཨ་ནི་འདི་གདོང་ལེན་ག་དེ་སྦེ་མཛད་ནི་ཨིན་ན། ད་ཅི་ནཱ་གིས་ཆུང་ཀུ་ཅིག་མ་པ་མདོར་བསྡུས་ཅིག་སྦེ་ཞུ་སྟེ་འདི་ཡང་ཚད་གཞི་ཅིག་ར་བཟོ་དགོཔ་འདུག་ཟེར། ཡང་སྲིད་བྱུས་ཀྱི་ཐོག་ལས་བཟོ་ནི་ཨིན་ན། ཡང་ཁྲིམས་ཀྱི་ཐོག་ལས་སྦེ་བཟོ་ནི་ཨིན་ན། ག་དེ་སྦེ་འབད་བ་ཅིན་སྔོན་འགོག་འབད་ཚུགས་ནི་ཨིན་པས་ག། ག་དེ་སྦེ་འབད་བ་ཅིན་གདོང་ལེན་འབད་ནི་ཨིན་ན། ཨ་ནི་གི་ཏེ་ནཱ་ལུ་གསལ་བཤད་སྦེ་ཕུལ་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས། ད་བཀའ་དྲིན་ཆེ་ལགས། ད་ཚད་གཞི་གི་ལོ་རྒྱུས་མེན་ལགས། ད་ཚད་འདི་རང་གིས་ར་བཟོ་དགོ་ལགས། ད་ཚད་རོགས་ཀྱིས་བཟོ་སྟེ་འགྱོ་ར་མི་བཏུབ་ལགས། ཏེ་ད་འདི་ད་དཔྱེ་འབད་བ་ཅིན་ད་རང་གིས་འབད་ཚུགས་པའི་གི་ལཱ་ཏེ་རང་གིས་ཏེ་ད་འབག་བཏུབ་པའི་གི་འབག་ཚུགས་པའི་གི་ཁུར་ཆ་འབག་ནི་གི་ད་ཨ་ནི་གི་ཞུ་ཡི་ལགས། ད་འདི་རང་གིས་འབད་ཚུགས་པ་ཅིན་འདི་ཁྱད་མེད་ལགས། ཕྱུགཔོ་བཟོ་དགོ་ལགས། ཏེ་དེ་འབདཝ་ད་ལུ་ཏེ་ད་ཕྱུགཔོ་འགྱོ་བའི་ཁར་ལུ་ཏེ་ང་གིས་འབད་བ་ཅིན་ཉམ་ཆུང་ཚུ་ལས་ཏེ་ཆ་རོགས་ཏེ་མཛད་གནང་པ་ཅིན་ཏེ་དགེ་བ་ཨིན་པས། ཏེ་ཕན་འདི་གིས་ཐོགས་རིས་མེད་ཟེར་ཞུཝ་མ་གཏོགས་ཅིག་པོ་ད་ཚད་གཞི་ཅིག་བཟོ་སྟེ་གིས་སྦེ་ཡ་ད་ཁྱེད་ཨ་ནི་ལས་དཔྱེ་འབད་བ་ཅིན་བིལ་ཌིང་གཉིས་རྐྱབ་ཞིནམ་ལས་ཏེ་འདི་རྐྱབ་ནི་མེད་ཟེར་དེ་སྦེ་མེན་ལགས། ཏེ་ད་འདི་ཏེ་ད་ཚད་གཞི་འདི་ག་གིས་བཟོ་མི་ཚུགས་ལགས། ད་ང་བཅས་ར་རྒྱལ་ཁབ་ནང་ད་ཞི་བདེ་དེ་གིས་ཏེ་མེདཔ་འདི་ག་ཅི་གིས་བཏངམ་སྨོ་ཟེར་བ་ཅིན་རྒྱུ་ནོར་ལོངས་སྤྱོད་ལུ་བལྟ་སྟེ་གིས་སྦེ་འབད་བ་ཅིན་ཏེ་ངན་ལྷད་ཨ་ནི་ལས་ཐོནམ་མས། ཏེ་དེ་ལས་བྱམས་པ་དང་སྙིང་རྗེ་ཡང་མེདཔ་སྦེ་ཏེ་ཨ་ནི་གིས་བརྟེན་ཏེ་འགྱོཝ་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་ཏེ་འབྲུག་པའི་མི་སེར་ངོ་མ་ཨིན། ཏེ་ད་བྱང་སེམས་ཅན་གྱི་མི་ཟེར་བ་ཅིན་ཏེ་ད་ཚེ་འདི་རང་གིས་ར་བཟོ་སྟེ་གིས་སྦེ་ཏེ་གནམ་མེད་ས་མེད་ཏེ་ཕྱུགཔོ་སྦེ་སྡོད་ནི་གི་ཏེ་ཐུགས་བསམ་མ་བཞེས་པར་ཏེ་ད་ག་ལུ་ཡང་ཕན་ཐོགས་ཡོད་པའི་གི་ཏེ་ཕྱག་ལཱ་གནང་པ་ཅིན་ཏེ་འདི་གིས་ར་དྲག་པས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཀུན་མཉམ་གྱི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ། ད་ཕ་དགའ་སྐྱོ་བུ་གི་ལམ་ཟེར་སླབ་དོ་བཟུམ་སྦེ་ད་ང་བཅས་ར་སེམས་ཀྱི་ཞི་བདེ་འདི་ཐོབ་དགོ་པ་ཅིན་ང་གིས་དེ་སྦེ་གཟིགས་ཏེ་བལྟཝ་ད་ལུ་ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ད་དཔེ་ཆ་ལྟ་དགོ་ཟེར་ཁྱོད་གཡོག་ལེགས་ཤོམ་ཐོབ་དགོ་ཟེར་ ཏེ་ཁྱིམ་རྐྱབ་དགོ་ཤུལ་ལས་ཟེར་རང་སྒྲིང་སྒྲི་སྦེ་སྡོད་དགོ་ཟེར། དེ་སྦེ་འབདཝ་ད་ལུ་སེམས་ཀྱི་ཞི་བདེ་མེན་པར་རྒྱུ་ནོར་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་ས་ང་གིས་དེ་སྦེ་མཐོང་ཡི་ལགས་ཟེར་ཡི་ལགས། ཏེ་དེ་འབདཝ་ད་ལུ་ཏེ་ནཱ་གིས་རང་གི་ད་ཨ་ལུ་ལུ་ད་དེ་སྦེ་བསླབ་བྱ་དང་བཀའ་སློབ་ག་དེ་སྦེ་སེམས་ཀྱི་ཞི་བདེ་ཐོབ་ཐབས་ཀྱི་དོན་ལས་རྒྱུ་ནོར་ལུ་མངམ་མ་བལྟ་བར་འབད་ཞིནམ་ལས་སེམས་ཀྱི་ཞི་བདེ་ཐོབ་ཐབས་ཀྱི་དོན་ལས་བཀའ་སློབ་བཟང་པོ་ག་དེ་སྦེ་ར་གནང་ནི་ཨིན་ན་གི་ཅིག་གསུང་གནང་བ་ཅིན། ལགས་སོ་བཀའ་དྲིན་ཆེ་ལགས། ད་ང་ར་ཏེ་སློབ་དཔོན་སྦེ་ཏེ་ལོ་མང་རབས་ཅིག་ཏེ་སྡོད་སྡོདཔ་སྦེ་འབད་ནི་འདི་གིས་ཏེ་འདི་ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ལུ་ཚུ་ལུ་ཏེ་ག་ཅི་ར་སླབ་སྨོ་ཟེར་བ་ཅིན་རོགས་ལུ་ཕན་ཐོགས་པའི་གི་ལཱ་འབད་ཟེར། རོགས་ལུ་གནོདཔ་མ་བཀལ་ཟེར། ཏེ་རང་ལཱ་འབདཝ་ད་ལུ་ཏེ་དྲང་བདེན་དང་ཏེ་དེ་ལས་ཏེ་དྲང་པོ་གི་ལཱ་འབད་ཟེར། ཤོབ་མ་རྐྱབ་ཟེར། ཏེ་ལཱ་རྩ་འགེངས་འབད་ཟེར། ཏེ་ཨ་ནི་སྦེ་ར་ཏེ་ང་བཅས་ཀྱིས་ཏེ་བསླབ་བྱ་ཨ་ནི་སྦེ་ར་ཏེ་བྱིན་དོ་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ཏེ་ད་ང་བཅས་སློབ་དཔོན་ཚུ་གིས་རྐྱངམ་ཅིག་གིས་ཏེ་སླབ་པ་ཡང་མི་བཏུབ་པས། ཏེ་ང་བཅས་ཀྱིས་ཏེ་ཁོང་ལུ་སྟོནམ་བྱིན་པ་ཡང་མི་བཏུབ་པས། ང་བཅས་ར་ག་ར་སྤྱི་རུབ་ཀྱི་ཐོག་ལས་མཉམ་རུབ་ཀྱི་ཐོག་ལས་ཏེ་འབད་དགོཔ་འདི་གནམ་མེད་ས་མེད་ཨ་ལུ་འདི་ཚུ་ལུ་ཏེ་བསླབ་བྱ་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ད་ལྟོ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ཕམ་ཚུ་གིས་འབད་རུང་ཡང་ཏེ་ཁྱོད་དཔེ་ཆ་ལེགས་ཤོམ་སྦེ་ལྷབ་ཟེར། ཌོག་ཊར་འབད་དགོ་པས་ཟེར། ཕྱུགཔོ་འགྱོ་དགོ་པས་ཏེ་ཟེར། ད་ཨ་ནི་འབད་བའི་སྒང་ལས་ཏེ་ཞི་བདེ་ལུ་གནམ་མེད་ས་མེད་གནོདཔ་ཨིན་མས་ལགས། མ་པ་འདི་ད་དེ་སྦེ་སླབ་ད་ལུ་ཏེ་རྒྱུ་ཅ་ལ་ག་ནི་ཡང་མི་དགོ་པས་ཏེ་ཟེར་ཡང་མེན། ཏེ་རྒྱུ་ཅ་ལ་ཡང་དགོ་ནི་དགོ་པས། ཏེ་གཙོ་བོ་ར་ཏེ་ང་བཅས་ར་གི་ཚེ་བཟོ་ནི་གི་རང་གི་ཏེ་རང་གི་བལྟ་ཞིནམ་ལས་ཏེ་ཚེ་ཨ་ནེམ་ཅིག་ཨིན་མས་ཟེར་མི་བལྟ་ཞིནམ་ལས་ཏེ་ད་འདི་དང་འཁྲིལ་ཏེ་གིས་ར་ཏེ་ཨ་ལུ་ཚུ་ལུ་བསླབ་བྱ་བྱིན་ད་པ་ཅིན་ཏེ་འདི་གིས་ར་འཐུས་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ་ལགས། ངེ་གི་འདི་བསམ་འཆར་ཅིག་ཞུ་ནི་རྐྱངམ་ཅིག་དྲི་བ་མེད་ཟེར་ཞུ་ནི་ཨིན་ལགས། ད་ད་ལྟོའི་གི་གནད་དོན་འདི་ཏེ་མ་པ་རང་གི་ལྕེ་རོགས་ལུ་བཞག་ན་ཏེ་རོགས་དགོངསམ་ཁྲེལ་འོང་། ཏེ་རང་གིས་རང་ལུ་བཞག་དགོ་པས། ཏེ་མི་རང་བཟུམ་ཅིག་ཨམ་སྲུ་ཡོད་ཨ་ལུ་ཡོད། ད་ལྟོ་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ར་ཨིན། རྒྱུ་ག་དེམ་ཅིག་ཡོདཔ་ཅིག་དེ་ར་དགའ་ཡི་སྨོ་ལགས། ཏེ་ཨིནམ་ད་ལུ་ང་བཅས་ར་གི་ཏེ་རྒྱལ་ཁབ་ལུ་ཕན་པའི་ཐམས་ཅད་ཆོས་ཟེར་ཏེ་རྩ་བ་ར་རྒྱུ་འདི་ག་དེམ་ཅིག་བཟོ་སྟེ་འབད་རུང་ར་ཁྲལ་འདི་གཞུང་ལུ་སྤྲོད་དགོ་པས་ལགས། ཏེ་ཨ་ནི་སྤྲོད་པ་ཅིན་བཏུབ་ར་བཏུབ་ཟེར་མནོཝ་མས་ལགས། ཏེ་འདི་གིས་རང་གི་ཁེ་ཕན་ཡོད་མི་འདི་ནང་ལས་ཏེ་གཞུང་ལུ་ཏེ་ཕན་ཐོགས་ཅིག་ཏེ་ཕྱག་ཞུ་ཚུགས་པ་ཅིན་ཏེ་རྒྱུ་ཆ་ལུ་མ་དགའ་མི་ག་ཡང་མེད། སྤྱང་ཀ་སྦེ་སྡོད་དགོ་མནོ་མི་ག་ཡང་མེད། ག་ར་ད་ལྟོ་ཨ་ནི་རྩ་འགེངས་མི་འདི་འཇིག་རྟེན་པའི་གི་འཁོར་བ་ཟེར་ཏེ་མ་པ་ཏེ་ང་བཅས་ར་གི་ནཱ་ལྷོད་ཞིནམ་ལས་འདི་འགྲོ་ལུགས་ར་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཏེ་ང་གིས་ག་སླབ་མི་བདེན་ཟེར་ཞུ་རྩ་དང་སྤུ་ལས་མེན། ཏེ་མ་པ་ཏེ་རྒྱུ་ཡོད་མི་འདི་ཚུ་ཁྲལ་ཅིག་སྤྲོད་ཏེ་རང་གི་སྐྱིད་སྡུག་འདི་རང་གིས་བལྟ་ཚུགས་པ་ཅིན་ཏེ་ཨ་ནེམ་ཅིག་ཨིན་མས་ཟེར་མནོཝ་མས་ལགས། ང་རའི་གི་བསམ་འཆར་ཨིན་ལགས། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ། ད་ང་བཅས་ཀྱི་དྲི་བ་གསུམ་པ་འདི་ལགས། ད་ཀུན་མཉམ་གྱི་ཁ་ཐུག་ལས་ད་ལྟོ་གི་དོན་ཚན་འདི་གི་ཨང་ཅིག་གསུང་གནང་ཤིག་ལགས། ཨང་དང་པ་ཨིན་མས་ལགས། ལགས་སོ། ཨང་དང་པ། ཨང་དང་པ་གི་ནང་ལུ་དོན་ཚན་འདི་ག་དེ་སྦེ་ཚུད་དེ་འདུག་ཟེར་བ་ཅིན། འབྲུག་མི་ཅིག་ཨིན་པའི་གི་འགན་ཁུར་འབག་དགོ་ཟེར་མས་ལགས། དོན་ཚན་འདི་ང་བཅས་ར་འབྲུག་པའི་གི་མི་ཅིག་ཨིན་པའི་གི་འགན་ཁུར་འབག་དགོ་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཁྱོད་ར་གི་ཁ་ཐུག་ལས་ག་དེ་སྦེ་གསལ་བཤད་ཕུལ་ནི་ཨིན་ན་ཏེ་འདི་གསལ་བཤད་སྐར་མ་3་ཐོབ་ཟེར་ཞུ་ནི་ལགས། ལགས་སོ། འདི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་ར་ན་གཞོན་ཅིག་སྦེ་འབདཝ་ད་ལུ་ང་བཅས་ད་ན་གཞོན་འདི་ཚུ་གི་བར་ན་ལུ་ང་གིས་བཀའ་འགེལ་དེ་སྦེ་ཅིག་བལྟཝ་ད་ལུ་ང་བཅས་ར་ཏེ་ད་འབྲུག་པའི་མི་སེར་ཨིནམ་འདི་བརྗེད་སོ་ཅིག་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ད་ལཱ་དང་བྱ་བ་རྣམ་ཅིག་ག་བཟུམ་སྦེ་འབད་དེ་འབད་ས་ཅི་རུང་ར་ང་བཅས་ན་གཞོན་འདི་ཚུ་གིས་ཏེ་ཐ་ན་གྱོན་ནི་བཀབ་གོ་ལ་ཅིག་འབད་རུང་ར་རོགས་ཀྱི་གོ་ལ་འདི་ར་མངམ་བརྩོན་འགྲུས་བསྐྱེད་དེ་གིས་འདི་ལུ་ཨ་ནི་བརྩོན་ཤུགས་བསྐྱེད་དེ་གིས་གྱོན་དོ་བཟུམ་སྦེ་མཐོངམ་མས་ཟེར་ཞུ་ནི་ལགས། དེ་འབད་ནི་འདི་ང་བཅས་ལམ་ལུགས་སྲོལ་དང་དེ་ལས་ང་བཅས་རའི་སྔར་གོང་ལས་ཀྱི་ཕམ་འདི་ཚུ་གིས་སྒྲུབ་བཞག་པའི་གི་བསླབ་བྱ་བཟང་པོ་ཡོན་ཏན་འདི་ཚུ་ང་བཅས་ཀྱི་ད་མི་སྡེ་ནང་ལུ་འདི་ཡོད་སོ་ཅིག་སྦེ་དེ་སྦེ་འགྱོ་ས་ང་གིས་དེ་སྦེ་མཐོངམ་མས་ཞུ་ནི་ལགས། དེ་འབད་ནི་འདི་གིས་ད་ང་བཅས་ར་འབྲུག་པའི་མི་སེར་འབད་བ་ལུ་ང་བཅས་གནམ་མེད་ས་མེད་དཔའ་ཉམས་བསྐྱེད་དགོཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ང་ར་གི་ན་གཞོན་འདི་ཚུ་ལུ་ང་གིས་གསོལ་འདེབས་བཟུམ་ཅིག་དེ་སྦེ་ཞུཝ་ཨིན་ཟེར་ཞུ་ནི་ལགས། ཏེ་ག་ཅི་སྦེ་སྨོ་ཟེར་བ་ཅིན་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི་གཞན་མི་རྒྱལ་ཁབ་དང་གཅིག་ཁར་མ་འདྲཝ་འདི་ར་ཁག་ཆེ་ཤོས་ར་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ར་གི་ལམ་ལུགས་སྲོལ་དང་ཏེ་ང་བཅས་ར་གི་ཏེ་སྔར་གོང་ལས་ར་གཟིགས་བཞག་མི་ང་བཅས་ཕ་མ་བཟང་པོ་ཚུ་གི་བསླབ་བྱ་དང་དེ་ལས་འདི་བ་ཡང་ཁྱད་པར་འཕགས་པ་ཅིག་སྦེ་ང་བཅས་ར་གི་ཐ་ན་གྱོན་པའི་གི་གོ་ལ་ལས་འགོ་བཟུང་སྟེ་དེ་ལས་བཟའ་བའི་ལྟོ་རྣམས་ཅིག་འབད་རུང་ར་ཏེ་ང་ ང་བཅས་གཞན་མི་དང་གཅིག་ཁར་མ་འདྲཝ་སྦེ་དེ་སྦེ་ཡོད་ནི་འདི་གིས་ང་བཅས་ལུ་རང་དབང་དང་སྲུང་སྐྱོབ་ལུ་གནམ་མེད་ས་མེད་ཀྱི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། གཞན་མི་རྒྱལ་ཁབ་དཔེ་ག་ཏེ་བལྟ་མི་དགོ་པས་ལགས། ང་བཅས་ཁྱིམ་ཚང་རྒྱལ་ཁབ་ནང་ལས་ཕར་བལྟ་རུང་ར་རོགས་རྒྱལ་ཁབ་འདི་རང་དབང་ཤོར་ཏེ་ཡོད་ལགས། རོགས་ཀྱི་རྒྱལ་ཁབ་ཀྱི་འོག་ལུ། ཏེ་འདི་ཡང་ག་ཅི་སྦེ་སྨོ་ཟེར་བ་ཅིན་རང་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་མ་ཚུགས་པར་རོགས་ཀྱི་ལམ་ལུགས་སྲོལ་དང་རོགས་ཀྱི་ཞི་བ་རོགས་ཀྱི་གནས་སྟངས་འདི་ཚུ་ལུ་གནམ་མེད་ས་མེད་ཤུགས་ཐལ་ཏེ་གིས་ཏེ་རང་གི་ལམ་ལུགས་སྲོལ་དང་རྒྱལ་ཁབ་ཀྱི་སྔར་གོང་ལས་ཡོད་མི་གི་ལུགས་སྲོལ་འདི་ཚུ་བདག་འཛིན་འབད་མ་ཚུགས་ནི་འདི་གིས་བརྟེན་ཏེ་གིས་སྦེ་དེ་སྦེ་གནས་སྟངས་བྱུངམ་མས་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ར་འབྲུག་མི་ཡོངས་ལུ་ང་གིས་གསོལ་འདེབས་ཟེར་རུང་ར་ང་བཅས་ར་གི་སྔར་གོང་ལས་ཡོད་མི་གི་ང་བཅས་ཕ་མ་གིས་ཤུལ་བཞག་བཟུམ་སྦེ་བཞག་མི་འདི་མ་འགྱོ་བར་འབད་ཞིནམ་ལས་འདི་ལུ་འཛིན་སྐྱོང་འབད་གནང་བ་ཅིན་འདི་ང་བཅས་ར་ཕར་སྡོད་ས་བུ་སྡོད་ནི་ཅིག་གནས་སྟངས་དེ་སྦེ་འགྱོ་ནི་གི་གོ་སྐབས་སྦོམ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ད་འདི་ནང་དོན་ཉིད་ལས་ཡང་ང་བཅས་ར་རྒྱལ་ཁབ་ནང་ལུ་ཁྲིམས་ཀྱི་ཐད་ཁར་ལས་འབད་རུང་འདྲ་ཏེ་ལམ་ལུགས་ཀྱི་ཐད་ཁར་ལས་འབད་རུང་གནམ་མེད་ས་མེད་གཞན་མི་དང་གཅིག་ཁར་འཐབ་ད་ལུ་གནམ་མེད་ས་མེད་ལེགས་ཤོམ་དང་མ་བཏུབ་བཏུབ་གཞན་མི་གཅིག་ཁར་འཐབ་ད་ལུ་ག་བ་ཡང་མ་འདྲཝ་ཅིག་སྦེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། འདི་ཡོད་དགོ་མི་འདི་ཡང་ང་བཅས་ར་གོང་ལས་ཞུ་དོ་བཟུམ་སྦེ་ཨིན། ང་བཅས་མི་དབང་མངའ་བདག་རྒྱལ་པོ་གི་བཀའ་དྲིན་དང་ཐུགས་ཀྱི་དགོངས་བཞེད་ལས་ལྟར་དུ་སྦེ་དེ་སྦེ་བྱུང་སྟེ་གིས་ང་བཅས་དགའ་ཉམས་དང་སྐྱིད་ཉམས་སྦེ་དེ་སྦེ་རྒྱལ་ཁབ་ནང་ལུ་དེ་སྦེ་བྱུང་སྟེ་ཨིན་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་འབད་ནི་འདི་ང་བཅས་འབྲུག་པའི་མི་སེར་སྦེ་འབད་དགོ་པ་ལུ་ང་ལུ་འདི་གནམ་མེད་ས་མེད་རེ་བ་དང་དཔའ་ཉམས་ངལ་རངས་སྦོམ་སྦེ་ར་སྐྱེས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་དོ་རུང་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ། ད་ལྟོ་དྲི་བ་འདི་ད་ཅི་ཨ་ནི་ཨིན་མོ་ལགས། ཨོ་ལགས། ད་ལྟོ་ཁོ་གིས་གསལ་བཤད་ཕུལ་མི་འདི་ལགས་སོ། འདི་ལུ་གཞི་བཞག་སྟེ་གིས་སྦེ་ལགས། འབྲུག་པའི་མི་ཨ་ནི་འབྲུག་པའི་རྗེས་དྲན་འདི་ལགས། ཨོ་ལགས། འབྲུག་མི་ཅིག་ཨིན་མི་གི་འགན་ཁུར་འབག་དགོཔ་ཟེར་མི་ལུ་གཞི་བཞག་སྟེ་གིས་སྦེ་ཁོ་གིས་གསལ་བཤད་ཕུལ། ད་ཨ་ནི་ལུ་ནཱ་ལས་དྲི་བ་གསུང་གནང་ཤིག་ལགས་སོ། དགོངསམ་མ་ཁྲེལ་ལགས། ད་ང་བཅས་ར་འབྲུག་པའི་མི་སེར་ཅིག་ཨིན་ཟེརཝ་ད་ལུ་ཏེ་གཅིག་ལས་འབད་བ་ཅིན་གནམ་མེད་ས་མེད་ཀྱི་དཔའ་ཉམས་སྐྱེ་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། དང་པ་ཆོས་ཀྱི་བྱང་ཆུབ་སེམས་དཔའ་མི་དབང་མངའ་བདག་རིན་པོ་ཆེ་གི་མི་སེར་ཅིག་སྦེ་སྐྱེས་འབདཝ་ད་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། གཉིས་པ་ཟེརཝ་ད་ལུ་ཆོས་ལྡན་གྱི་རྒྱལ་ཁབ་ནང་ལུ་སྐྱེས་འབདཝ་ད་ལུ་གནམ་མེད་ས་མེད་ཀྱི་སྐལ་བ་བཟང་ཡི་ཟེར་ཞུ་ནི་ལགས། ལོགས་གཅིག་ཁ་ལས་བལྟ་བ་ཅིན་འདི་ནང་ལུ་གནམ་མེད་ས་མེད་ཀྱི་འགན་ཁུར་དང་འགན་འཁྲི་འདུག་ཟེར་ཞུ་ནི་ལགས། ང་འབྲུག་པའི་མི་སེར་ཨིན་ཟེརཝ་ད་ལུ་ཏེ་འགན་ཁུར་དང་འགན་འཁྲི་གི་ལྟ་སྟངས་འདི་གིས་སྦེ་ང་གིས་དྲི་བ་སྦེ་མེན་པར་འབད་ཞིནམ་ལས་བསམ་འཆར་སྦེ་ཞུ་བ་ཅིན་ང་བཅས་ར་ད་རེས་ང་བཅས་ར་དུས་ཅི་འབྲུག་ཕུན་སུམ་ཚོགས་པ་གིས་2018ཀྱི་དོན་ལས་ཁས་བླངས་གསོལ་རས་བཟོ་འབདཝ་ད་ལུ་དང་པ་ཨ་ནི་འདི་ཐུགས་ཁར་བཞག་ཡི་ཟེར་ཞུ་ནི་ལགས། ད་རེས་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་འདི་མནོ་བསམ་བཏང་སྟེ་སྦེ་ར་བཟོ་ཡི་ཟེར་ཞུ་ནི་ལགས། རྒྱལ་པོ་ཡབ་སྲས་རྣམ་གཉིས་ཀྱིས་བང་མཛོད་བཟོ་བཞག་སྦེ་ཡོད་པའི་གི་རྒྱུ་ནོར་ལོངས་སྤྱོད་འདི་ཏེ་ང་བཅས་ར་ལོ་ལྔ་དང་10གྱི་ནང་ལུ་ཚོགས་རྒྱན་ཐོབ་ནི་མས་ཟེར་མནོ་སྟེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་དགའ་ཐོབ་མགུ་ཐོབ་སྦེ་ང་བཅས་ཀྱིས་འབད་མ་ཚུགས་པའི་གི་ཏེ་མ་བཟོ་ཟེར་ཞུ་ནི་ལགས། ག་དེ་འབད་ཚུགས་ཚུགསཔ་ཅིག་ང་བཅས་ཀྱིས་འབད་ཚུགས་ཟེར་འབད་ནི་ཟེར་ཨ་ནི་བཟུམ་སྦེ་བཟོ་ཡི་ཟེར་ཞུ་ནི་ལགས། འཕྲལ་དང་ཕུགས་གཉིས་ཆ་ར་ཕན་ཐོགས་པའི་གི་ཁས་བླངས་གསལ་བསྒྲགས་བཟོ་ཚུགས་ཅི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ཨ་ནི་སྦེ་འགན་ཁུར་འབག་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་མཉམ་རུབ་ཀྱི་ཁ་ཐུག་ལས་ཕར་ཀུན་མཉམ་གྱིས་ད་ཅི་གསལ་བཤད་ཕུལ་མི་འདི་ལུ་དྲི་བ་གསུང་གནང་ཤིག་ལགས། ད་ང་བཅས་ར་ད་རེས་ནངས་པ་ད་ཐ་དམ་ཚིག་འདི་ཏེ་དུམ་གྲ་ཅིག་ཉམས་འགྱོ་དོ་བཟུམ་སྦེ་མཐོང་ཡི། ཏེ་ད་འདི་ཡང་ཕམ་དང་བུ་གཞིའི་བར་ན་ལུ་ཏེ་དུམ་གྲ་ཅིག་ཏེ་ད་མ་པ་ཤུགས་སྦེ་ཏེ་མིན་ནུག། ཏེ་ཨ་ནི་སྦེ་བལྟཝ་ད་ལུ་ཏེ་ཕམ་གྱིས་སླབ་ད་བུ་གཞི་གིས་ཉན་མ་བཏུབ། ཏེ་བུ་གཞི་གི་དཀའ་ངལ་འདི་ཚུ་ཕམ་གྱིས་ཧ་མ་གོ་སྦེ་ཏེ་ཨ་ནི་བཟུམ་སྦེ་གནས་ཚུལ་འདི་ལུ་ཏེ་ལྷོད་དེ་འདུག། ད་འདི་ཨ་ནེ་སྦེ་ར་འགྱོ་བ་ཅིན་ཏེ་ལེགས་ཤོམ་མེད་པའི་གི་རྟགས་མཚན་ཅིག་ཨིན་པས། ཏེ་འདི་ལུ་ད་ག་ཅི་ར་འབད་དགོཔ་འདུག་ག་ག་དེ་སྦེ་ར་འབད་དགོཔ་འདུག་ག་ནཱ་གིས་ཏེ་ཁ་གསལ་སྦེ་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་འདི་གི་ལན་ཐད་ཀར་དུ་སྦེ་ཞུ་དགོཔ་འབད་བ་ཅིན་གཙོ་བོ་ར་ཕམ་དང་བུ་གཞི་གི་བར་ན་ལུ་ཏེ་བརྩེ་བ་དང་སྙིང་རྗེ་འདི་དགོ་པ་ཅིན་ཏེ་གཅིག་གིས་གཅིག་ལུ་དུས་ཚོད་འདི་ཐེབས་སྦེ་བྱིན་དགོཔ་འདི་ཁག་ཆེ་ཞུ་ནི་ལགས། དུས་ཚོད་བྱིན་པ་གིས་མ་དོ་བར་ད་རུང་གཅིག་གིས་གཅིག་གི་དཀའ་ངལ་འདི་གཅིག་གིས་གཅིག་གི་གནས་སྟངས་འདི་ཧ་གོཝ་འདི་གནམ་མེད་ས་མེད་ཁག་ཆེ་བས་ཟེར། དཔྱེ་སྦེ་ཞུ་བ་ཅིན་རང་ཕམ་གྱིས་ཨ་ལུ་སློབ་གྲྭ་ནང་བཏངམ་ད་ལུ་ཟད་འགྲོ་བཟོ་ནི་དང་དེ་ལས་སློབ་གྲྭ་ནང་བཏང་བའི་གི་སྐབས་འདི་ལུ་ལཱ་དཀའཝ་སྤྱད་དེ་དཀའ་ངལ་ག་དེམ་ཅིག་ཐོན་མི་ན་ཨ་ལུ་གིས་མཁྱེན་དགོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ཨ་ལུ་འདི་ཡང་སློབ་གྲྭ་ནང་ལུ་ཏེ་ཁོ་ལུ་གི་ད་གདོང་ལེན་འདི་ཚུ་ལཱ་འདི་ཚུ་དཀའ་ངལ་ག་དེ་སྦེ་བྱུང་མི་ན་རང་གི་ཆ་རོགས་འདི་ཚུ་དང་རང་སྦོམ་པའི་གི་ནམ་འདི་ལུ་ཏེ་དཀའ་ངལ་ལཱ་མ་འདྲཝ་ལེ་ཤ་ཡོད་པས་ལགས། ཨ་ལུ་འདི་ཚུ་དང་ན་གཞོན་འདི་ཚུ་འདི་གདོང་ལེན་ག་དེ་སྦེ་འབད་ཚུགསཔ་ཨིན་ན་འདི་ཕམ་གྱིས་མཁྱེན་ཚུགས་པ་ཅིན་འདི་འདི་གི་དཀའ་ངལ་འདི་བཟུམ་སྦེ་འདི་རྩ་ལས་འབྱུང་མི་ཚུགས་ནི་མི་འབྱུང་འོང་ཟེར་ང་གིས་དེ་སྦེ་མནོཝ་མས་ལགས། དེ་འབད་ནི་འདི་གིས་ཕམ་དང་བུ་གཞི་གི་བར་ན་ལུ་མཐུན་ལམ་འདི་སྒྲིང་སྒྲིང་བཟོ་དགོ་པ་ཅིན་འདི་ཕམ་དང་བུ་གཞི་གིས་རང་རང་སོ་སོ་གི་གནས་སྟངས་འདི་ཧ་གོ་ཞིནམ་ལས་དུས་ཚོད་མངམ་བྱིན་ཚུགས་པ་ཅིན་འདི་འདི་གི་གནས་སྟངས་དཀའ་ངལ་འདི་སེལ་ཚུགས་ནི་བཟུམ་སྦེ་ང་གིས་དེ་སྦེ་མཇལཝ་མས་ལགས། ལགས་སོ། དུས་ཚོད་མ་ཚང་མི་ཧེ་མ་ལས་གསུང་གནང་ཡི། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ་ལགས། དྲི་བ་ཟེར་མ་གཞི་འདི་ནང་ལུ་ད་ང་རའི་དཔྱད་ཆུང་ཀུ་ཅིག་ཏེ་དེ་སྦེ་ར་ཏེ་ཞུ་ནི་ལགས། ང་བཅས་འབྲུག་པའི་མི་རང་གི་ངོ་རྟགས་འདི་ཕར་བཞག་སྦེ་མང་ཤོས་ར་ད་རེས་ནངས་པ་ང་བཅས་ར་གི་གནས་སྟངས་འདི་ག་བཟུམ་ཅིག་ཡོད་གོ་ཟེར་བ་ཅིན་ཏེ་ཁྱིམ་ནང་འབད་དེ་འབད་རུང་རང་རང་སོ་གི་ཀུན་སྤྱོད་རྣམ་གཞག་འདི་ཚུ་ཡང་ཏེ་གནམ་མེད་ས་མེད་ཏེ་སྤྱོད་ནི་མེད། ཁྱིམ་ནང་ལུ་ང་བཅས་ར་གི་ཁ་སྐད་འདི་ཚུ་ཡང་ཏེ་ད་པུ་ར་ཨིང་སྐད་ནང་སྦེ་ཏེ་དེ་སྦེ་ཏེ་སླབ་སྡོད་མི་ལེ་ཤ་ཡོད་ཟེར་ཞུ་ནི། ཏེ་འདི་ཚུ་ཏེ་ཁྱོད་ར་བུ་ཚུ་གཞོནམ་ཅིག་ཨིན་མས། ཁྱོད་ཀྱིས་འབད་བ་ཅིན་མནོ་བསམ་ག་བཟུམ་ཅིག་ཁྱོད་ར་གི་བསམ་འཆར་ལགས། ད་འདི་ནང་ལུ་དྲི་བ་ཟེར་མེན་ལགས། བསམ་འཆར་ག་བཟུམ་ཅིག་མཐོངམ་སྨོ་ཟེར་བའི་གི་ཏེ་ཞུ་ནི་ལགས། ལགས་སོ་ལགས། ང་བཅས་ད་ཨིང་སྐད་ནང་ལས་སླབ་ཟེར་ཨིན་ལགས། ད་Charity begins from home ཟེར་སླབ་དོ་བཟུམ་སྦེ་ང་བཅས་ལཱ་དང་བྱ་བ་ག་ཅི་འབད་རུང་ར་ཁྱིམ་ནང་ལས་ར་ཀུན་སྤྱོད་རྣམ་གཞག་འདི་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཨ་ལོ་འདི་ཚུ་གིས་ད་ལྟོ་སྦོམ་སྦེ་ཨིནམ་ད་ལུ་ཏེ་ཁྲིམས་ལུ་བརྩི་བཀུར་དང་འགྲོ་ནི་ཏེ་འཚོལ་ནི་འདི་ཤེས་ཚུགསཔ་ཟེར་ཞུ་ནི་ལགས། དེ་ཤེསཔ་ད་ར་ཏེ་ང་བཅས་རྒྱལ་ཁབ་ནང་ལུ་དེ་བཟུམ་སྦེ་གི་དཀའ་ངལ་འདི་ཚུ་གདོང་ལེན་འབད་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ད་ཨ་ལོ་འདི་ཚུ་ད་ཧེ་མ་ཆུང་ཀུ་སྒང་ལས་སྦོམ་པའི་སྐབས་སུ་ར་རང་ཕམ་གྱིས་ཐང་བཅག་སྦེ་བཀོ་བཞག་པ་ཅིན་ཏེ་གཞན་མི་ལུ་གུས་ཞབས་འབད་ནི་བརྗེཝ་མས་ལགས་ཨ་ལོ་འདི་ཚུ། དང་པར་དུ། གཉིས་པར་དུ་འབདཝ་ད་ལུ་གུས་ཞབས་མེན་པར་འབད་ཞིནམ་ལས་དོ་རུང་ཕར་ལུ་རྒྱབ་འགྱེལ་ཏེ་ངོ་ལོག་ནི་གི་རྩིས་རྐྱབ་མས་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ནངས་པ་གི་གནས་སྟངས་འདི་བཟུམ་སྦེ་གི་འགྱུར་མི་འདི་གཙོ་བོ་གཙོ་ར་ཕྱི་དང་གཅིག་ཁར་མངམ་འབྲེལ་བ་འཐབ་ནི་འདི་གིས་གནས་སྟངས་འདི་ཚུ་མངམ་མཐོང་ནི་འདི་གིས་མེན་ན་ཟེར་མི་གི་དེ་སྦེ་དོགས་པ་ཅིག་ང་གིས་འགྱོཝ་མས་ཟེར་ཞུ་ནི་ལགས། དེ་འབད་ནི་འདི་འདི་གི་སེལ་ཐབས་ལུ་གཙོ་བོ་ར་ང་བཅས་ར་ཕམ་འདི་ཚུ་གིས་ར་བསླབ་བྱ་བཀའ་སློབ་ལེགས་ཤོམ་སྦེ་གནང་སྦེ་འབད་ཞིནམ་ལས་ཏེ་ང་བཅས་ར་ཁྲིམས་ལུ་འགྲོ་ནི་དང་འཚོལ་ནི་ཅིག་བསྟེན་ཚུགས་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ཁྲིམས་ར་ཡོད་པ་ཅིན་མི་འདི་ཚུ་སྒྲིག་འོང་ལགས། སྒྲིག་ར་འོང་པ་ཅིན་སྒྲིག་ཡོད་པ་ཅིན་ཏེ་རྒྱལ་ཁབ་ནང་ཞི་བདེ་འོང་ལགས། ཞི་བདེ་ཡོད་པ་ཅིན་ཏེ་གཅིག་གིས་གཅིག་ལུ་བློ་གཏད་ཚུགས་ལགས། ཏེ་བློ་གཏད་ཚུགས་པ་ཅིན་ཏེ་གཙོ་བོ་ར་ང་བཅས་ར་ལཱ་དང་བྱ་བ་ག་ཅི་འབད་དེ་འབད་ཟེར་བཅུག་རུང་ར་གྲུབ་འབྲས་འདི་སྔར་བ་ལྷགཔ་སྦེ་དྲགཔ་སྦེ་ཐོན་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ་བཀའ་དྲིན་ཆེ་ལགས། ད་ད་རེས་ཀྱི་དོན་ཚན་གྱི་མཇུག་ར་ད་མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཕུལ་ནི། ལགས་སོ། ད་ག་ར་གིས་མཁྱེན། ད་ལྟོ་མི་སེར་དམངས་གཙོ་ཚོགས་པའི་གི་དོན་ཚན་འདི་ཨང་ག་ཅི་ལྷག་ལུས་ཡོད་ག། ཏེ་དྲི་བ་བཞི་དོན་ཚན་བཞི་ལས་བརྒལ་མེད་ཟེརཝ་ད་ལུ་ད་ད་ལྟོ་གི་དོན་ཚན་འདི་ཨང་བཞི་པ་སྨོ་ཤིག་ལགས། ཨང་བཞི་པ་ཨིན་མས་ལགས། ཨང་བཞི་པ་ལགས་སོ་བཀའ་དྲིན་ཆེ་ལགས། ད་ཨང་བཞི་པ་ནང་ལུ་དོན་ཚན་འདི་ག་དེ་སྦེ་འདུག་ཟེར་བ་ཅིན། སྤྱིར་བཏང་ལུ་མི་སྡེ་ནང་འདུ་ཤེས་དང་ཐ་དམ་ཚིག་འདི་ཉམས་འགྱོ་དོ་ཡོད་ཟེར་ལགས། ང་བཅས་ར་གི་སྤྱིར་བཏང་ལུ་འབད་བ་ཅིན་མི་སྡེ་གི་ནང་ལུ་འདུ་ཤེས་དང་ཐ་དམ་ཚིག་འདི་ཉམས་འགྱོ་དོ་ཡོད་ཟེར་མས་ལགས། ད་ཨ་ནི་གི་ཐོག་ཁར་ལུ་སྦེ་ཏེ་ད་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་གསལ་བཤད་ཕུལ་ནི། ཏེ་ཅིག་ང་ར་གིས་དྲན་གསོ་ཅིག་ཞུ་དགོ་པས་ལགས། ནཱ་བྱོན་གནང་མི་གི་སྐུ་མགྲོན་མི་སེར་མང་ཙམ་ཅིག་བྱོན་ནུག། ལས་རིམ་གཟིགས་གནང་མི་སྙན་གསན་གནང་མི་ག་ར་འབད་དེ་འབད་ཟེར་བཅུག་རུང་ར་ངོ་ཚབ་ཚུ་གིས་ནཱ་ལས་གསལ་བཤད་ཕུལཝ་ད་ལུ་དྲི་བ་དྲིས་ལན་ཕུལཝ་ད་ལུ་ལགས་ག་ར་གིས་ལེགས་ཤོམ་སྦེ་སྙན་གསན་ཏེ་གིས་སྦེ་འབད་ཞིནམ་ད་ཁོང་གི་ཚོགས་པ་གི་གཞི་རྩ་དང་ལྟ་བ། དེ་ལས་ད་རང་སོ་སོ་གི་འདེམས་ཁོངས་ནང་ཁག་ཆེ་བའི་གི་གནད་དོན་གྱི་ཁ་ཐུག་ལས་དེ་ལས་རྒྱལ་ཡོངས་ཀྱི་གནས་ཚད་ཀྱི་ཐོག་ཁར་ལུ་གསལ་བཤད་ཚུ་ཨ་ནི་སྦེ་ཕུལཝ་ད་ལུ་ཏེ་ནཱ་བུ་གིས་ལེགས་ཤོམ་སྦེ་དབྱེ་བ་དཔྱད་གནང་དགོ་ལགས། ག་དེ་སྦེ་གསུངམ་མས་ག། ཕན་ཐོགས་ནི་མས་ག་མི་ཐོགས་ནི་མས་ག། གསུང་བྱ་ག་དེ་སྦེ་འདུག་ག། མཛད་བྱ་ག་དེ་སྦེ་འདུག་ག། ཏེ་ཨ་ནི་ཚུ་ག་ར་ནཱ་བུ་གི་ད་ལྟོ་ནཱ་བུ་གི་ཕྱག་ལུ་ཨིན་པས་ལགས། ཏེ་གཙོ་བོ་ར་ང་བཅས་ཀྱིས་ལས་རིམ་ཕུལ་མི་འདི་དམིགས་གཏད་ར་འདི་ཨིན་ལགས། ནཱ་བུ་ལུ་གོ་སྐབས་ཕུལ་དོ། ཏེ་ནཱ་བུ་གིས་ལེགས་ཤོམ་སྦེ་གཟིགས་ཞིནམ་ལས་གིས་སྦེ་ཨ་ནི་འདི་གིས་ང་བཅས་ར་གི་འབྲུག་རྩ་བ་གསུམ་ལུ་ཕན་ཐོགས་ནི་ཨིན་པས་ཟེར། ཚོགས་པ་ཨ་ནི་འདི་གིས་ཕན་ཐོགས་ནི་ཨིན་པས། འདེམས་ངོ་ངོ་ཚབ་ཨ་ནི་འདི་གིས་ཕན་ཐོགས་ནི་ཨིན་པས་ཟེར་མི་འདི་ད་ལྟོ་གོ་སྐབས་ཨིན། ཏེ་ནཱ་བུ་གིས་གཟིགསཔ་ད་ལུ་ལེགས་ཤོམ་སྦེ་གཟིགས་གནང་ཞིནམ་ལས་སྦེ་དབྱེ་བ་དཔྱད་ནི་གི་དུས་ཚོད་འདི་ཁར་ལུ་ཏེ་འདི་ཐུགས་བཞེད་མ་གནངམ་འདྲཝ་ཅིག་འབད་བ་ཅིན་ཏེ་དུས་ཚོད་ཕྱིས་པས་ཟེར་ཞུ་ནི་ལགས། ད་ལྟོ་གོ་སྐབས་ཡོད་ལགས། ཐུགས་ཀྱི་དྲན་གསོ་སྦེ་ཞུ་ཡི། བཀའ་དྲིན་ཆེ། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་གསལ་བཤད། ལགས་སོ་ལགས། ད་ད་རེས་ནཱ་ལས་གསུངམ་ད་ཁྱེད་བརྗེད་སོང་འོང་ལགས། ང་ཚར་གཅིག་ཞུ་གེ་ལོག་སྟེ། མི་སྡེ་ནང་འདུ་ཤེས་དང་དམ་ཚིག་འདི་ཉམས་འགྱོ་དོ་ཡོད། ད་ཨིང་སྐད་ནང་ཡང་འདུག། ད་ཨ་ནི་སྦེ་འབདཝ་ད་ལུ་ད་ང་ར་གི་བསམ་འཆར་བཀོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཕྱིའི་རྒྱལ་ཁབ་ནང་ལས་ཕར་དུས་འགྱུར་ཏེ་འགྱོ། ཆོས་ཡོན་ཏན་སྦོམ་ད་རང་གིས་རང་གྲོངས་འགྱོ་བའི་གི་ནམ་དུས་ནང་ལུ་ཏེ་ང་བཅས་ར་གིས་རང་གིས་རང་དོན་རྐྱངམ་ཅིག་མ་གཏོགས་ཏེ་ང་བཅས་ར་གི་ཕམ་ལོ་སྤུན་ཆ་ལོ་ཨ་ནི་འདི་ཚུ་ཏེ་བར་ན་ས་གོ་སྦོམ་སྦོམ་སྦེ་བཞུགས་དོ་ཨིན་མས་ཟེར་ཞུ་ནི་ཨིན་ལགས། འདི་ཚུ་ང་བཅས་ཀྱི་མིག་གིས་མཐོང་ཡི་ཟེར་ཞུ་ནི་ཨིན། ང་བཅས་ར་གི་རྒྱལ་ཁབ་འདི་ཏེ་སྔར་སྲོལ་ང་བཅས་ར་གི་ད་བླམ་ཆོསཔ་གི་ཁ་ཐུག་ལས་འབད་བ་ཅིན་ཏེ་ མི་ཆོས་གཙང་མ་16་ལོ་ང་བཅས་རའི་རྒྱལ་སྲས་ལག་ལེན་ལོ་འདི་ཚུ་ང་བཅས་ཀྱི་ཕམ་དང་བུ་གཞི་གི་བར་ན་ལུ་ཉེཝ་ཉེ་ཚན་གྱི་བར་ན་ལུ་ཐ་དམ་ཚིག་བསྐྱེད་དགོ་པའི་གི་འདི་གནམ་མེད་ས་མེད་ཏེ་འདི་གཙོ་བོ་ཅིག་སྦེ་ཏེ་བརྩིཝ་ཨིན་ཟེར་ཞུ་ནི་ཨིན་ལགས། ད་ཨིནམ་ད་ལུ་ད་རེས་ནངས་པ་གི་དུས་ང་བཅས་རའི་གི་ད་སེམས་ཁར་དྲན་དོ་འོང་། ང་བཅས་རའི་གི་ཨ་ལུ་རེམ་ཉིམ་འདི་གིས་ཆོསཔ་ཆ་བལྟ་དགོ་ད་ཅིག་བལྟ། ང་བཅས་རའི་གི་ལཱ་གཅིག་ཁར་འབད་ནི་འདི་ལུ་ཁོང་གིས་གཙོ་རིམ་སྒྲིག་མི་བཏུབ་པས་ལགས། ང་བཅས་རའི་གི་ཁ་སྐད་རྐྱབ་མི་འདི་ཡང་རང་གིས་ང་ཤེས་དོ་འོང་མེན་ན་ཟེར་སླབ་ཞིནམ་ལས་ཕ་མའི་གི་བསླབ་བྱ་མ་ཉན། ཏེ་འདི་ཚུ་ག་ར་མ་པ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་ཏེ་ད་དེ་སྦེ་འགྱོ་དོ་ཨིན་མས་ཟེར་ཞུ་ནི་ཨིན་ལགས། ད་ང་བཅས་རའི་གི་འདི་ཚུ་ལོག་སྟེ་གིས་སྦེ་རྒྱལ་ཁབ་ནང་འདི་ཚུ་དགོཔ་འདྲཝ་ཅིག་འབད་བ་ཅིན་རྩ་བོ་ང་བཅས་ཏེ་ད་མ་གཞི་ཨིན་སྐད་ཨིང་ལིཤ་གི་ཆོས་ཚན་ནང་མེད་ཟེར་རྩ་དང་པོ་ལས་ཞུཝ་མེན། ང་བཅས་རའི་གི་ནང་པའི་གི་ཆོས་འདི་ལེགས་ཤོམ་སྦེ་ར་ཆོས་ཚན་བཟོ་སྟེ་གིས་སྦེ་ཏེ་ཤུགས་བཏོན་མ་ཤེས། ད་ད་རེས་ནངས་པ་ང་བཅས་རའི་གི་སློབ་དཔོན་གྱིས་ཨ་ལུ་དྲང་ནི་མེད། ཏེ་ཨ་ལུ་གིས་ཉན་མ་བཏུབ། ཁ་སླབ་པ་ཉན་མ་བཏུབ། ཕམ་གྱིས་སླབ་ད་ཉན་མ་བཏུབ། སློབ་དཔོན་སླབ་ད་ཉན་མ་བཏུབ། ཏེ་དེ་ལས་བ་ཡིན་ཤོར་སྦེ་དེ་ལས་ང་བཅས་རའི་གི་ཏེ་ད་སྤྱི་རུབ་ཐོག་ལས་སྦེ་བསམ་པའི་དོན་འགྲུབ་ནི་མ་འོངས་པའི་འགྲུབ་ནི་འདི་ཏེ་ལེགས་ཤོམ་སྦེ་འཆར་གཞི་བརྩམ་མི་ཚུགས་པས་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ད་རེས་ནངས་པ་ཉེན་ཁ་ག་ཅི་ཡོད་ག་ཟེར་བ་ཅིན་མི་ཆོས་ཡོན་ཏན་ག་དེམ་ཅིག་བལྟ་སྟེ་འབད་དེ་འབད་རུང་ར་ཨ་ནི་ཨིན་ཌི་བི་ཇུ་ཨ་ལི་ཛིམ་ཟེར་ཨ་ནི་རང་གིས་རང་ཏེ་སྐྱོང་ནི་སྐྱོང་སྟེ་དགའ་ཏོག་ཏོ་སྦེ་སྡོད་ནི་ལུ་ཏེ་དམིགས་པ་བསྐྱེད་དེ་མ་གཏོགས་རང་གིས་གཅིག་ཁར་སྦེ་ག་ར་གཅིག་སྒྲིལ་སྦེ་ཏེ་འགྱོ་ནི་གི་འདི་ཏེ་འདི་ལུ་གཙོ་བོ་གནམ་མེད་ས་མེད་ཅིག་མི་སྟོན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ད་ལྟོ་ནཱ་འབྲུག་རྒྱལ་ཁབ་ནང་ག་ཅི་སྟབས་མ་བདེཝ་ཡོད་ལགས། ཨ་ལུ་ཚུ་ག་ར་ཕར་བཞུགས་ཡོད་ན་སྡོད། ཕམ་འདི་ཚུ་ནཱ་བཟའ་ནི་མེད་འཐུང་ནི་མེད། གོ་ལ་ལེགས་ཤོམ་སྦེ་གྱོན་ནི་མེད། ལྟོ་ལེགས་ཤོམ་སྦེ་བཟོ་མི་མེད། ལེ་ཤ་ཡོད་ལགས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ཨ་ནི་འདི་བྱང་དོ་ཟེར་ཞུ་ནི་ཨིན་ལགས། འདི་གཙོ་བོ་ནཱ་ཏེ་ར་སྟོན་རན་ཅི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་དྲི་བ་འདི་དོ་རུང་ནཱ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་སྦེ་ད་འགོ་བཙུགས་གནང་ད་ལགས། ཏེ་མི་སྡེ་གི་ནང་ལུ་བརྩི་བཀུར་དང་གུས་ཞབས་འདི་ཉམས་འགྱོ་དོ་ཟེར་མི་འདི་གནམ་མེད་ས་མེད་མ་བདེནམ་ཅིག་མི་འོང་ནི་བཟུམ་ཅིག་སྦེ་ར་མཐོངམ་མས་ཟེར་ཞུ་ནི་ལགས། ཏེ་འདི་ང་བཅས་ར་གི་སྤྱིར་བཏང་གི་ནང་ལུ་འབད་བ་ཅིན་ང་བཅས་ཀྱིས་སླབ་ས་གི་ས་གོ་མིན་འདུག་ཟེར་ཞུ་ནི་ལགས། ཏེ་རྩ་བ་འདི་ཆོས་ཀྱི་ཐོག་ལས་སྦེ་ར་འགྱོ་དགོ་ཟེར་ཞུ་ནི། ཐ་དང་དམ་ཚིག་ལས་དང་རྒྱུ་འབྲས་ཀྱི་ཐོག་ལས་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ཅིག་ང་བཅས་ཀྱིས་འདི་སྔོན་འགོག་འབད་ས་དང་ཕབ་ས་གི་ས་གོ་ཅིག་ག་ཏེ་མཐོངམ་མས་ཟེར་བ་ཅིན་ང་བཅས་ར་སྲིད་དོན་ཚོགས་པ་ཚུ་གིས་ཏེ་མཐོངམ་མས་ཟེར་ཞུ་ནི་ལགས། དཔེ་རང་གིས་བསྟན་པ་ཅིན་འདི་གིས་ཨ་ཙི་ཅིག་ཕབ་མི་ཚུགས་ག་ཟེར་མནོཝ་མས་ཟེར་ཞུ་ནི་ལགས། ཏེ་འདི་ང་སྲིད་དོན་ཚོགས་པ་ཨ་ནི་གིས་ཨ་ནི་སྦེ་མཛད་ནུག་ཟེར་ཞུ་ནི་མེད། དེ་འབདཝ་ད་ང་བཅས་ར་ཞིབ་ཆ་ར་ཏེ་རྒྱལ་ནི་གི་དོན་ལས་ང་བཅས་ཀྱིས་མ་འབད་དེ་གིས་འབད་རུང་ང་བཅས་ར་རེ་རེ་གཉིས་གཉིས་ལས་བྱེདཔ་ཚུ་གི་ཁ་ཐུག་ལས་མི་མཛད་དོ་ག་ཟེར་མནོཝ་མས་ཟེར་ཞུ་ནི་ལགས། མ་བདེན་པའི་གི་གཏམ་ཚུ་སླབ་འདྲོག་བྱེལ་འཐབ་བཅུག་ཨ་ནི་སྦེ་འབདཝ་ད་ལུ་འདི་འགན་འཁྲི་ང་བཅས་ཀྱིས་འབག་དགོཔ་མིན་འདུག་ག་ཟེར་མནོཝ་མས་ཟེར་ཞུ་ནི་ལགས། ང་བཅས་ཀྱིས་འགན་ཁུར་འབག་དགོཔ་མིན་འདུག་ག་ཟེར་མནོཝ་མས་ཟེར་ཞུ་ནི། ད་ཅི་ང་བཅས་ནཱ་ང་བཅས་ར་འབྲུག་པའི་མི་སེར་ཨིན་ཟེར་མི་འདི་ཏེ་འགན་ཁུར་དང་འགན་འཁྲི་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ནཱ་འཐུས་མི་གི་ཁྱེད་ར་གི་ཁ་ཐུག་ལས་འབད་བ་ཅིན་ནཱ་འདེམས་ངོ་ཁྱེད་ར་གི་ཁ་ཐུག་ལས་འབད་བ་ཅིན་ཨ་ནི་གུ་ཐུགས་འཆར་ཅིག་གསུང་གནང་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ད་དམངས་གཙོ་ཚོགས་པ་གི་ཐོག་ལས་སྦེ་ཞུ་དགོ་པས་ཟེར་ཞུ་ནི། དེ་སྦེ་གི་ང་ཞུ་ནི་མེད། ད་ད་ལས་ཕར་ང་བཅས་ཀྱི་འཆར་གཞི་12པའི་ནང་ག་ཅི་ཡོད་ག་ཟེར་བ་ཅིན་ང་བཅས་ར་གི་ཕམ་རྒན་ཤོས་དང་པ་ཅིག་ལུ་གཞུང་ལུ་ཚེ་འདི་ཅིག་གཞུང་ལུ་ཕྱག་ཞུ་མི་འདི་ཚུ་ལུ་ང་བཅས་ཀྱིས་སྐྱིད་སྡུག་འདྲ་མིན་སྣ་ཚོགས་ཡོད་ཟེར་ཞུ་ནི། ག་རི་ནང་འགྱོ་ག་རི་གི་གླ་ཆ་མར་ཏེ་ཕབ་སྟེ་གིས་སྦེ་ཡོད་ཟེར་ཞུ་ནི། གནས་མཇལ་བར་འགྱོ་བ་ཅིན་འདི་ལུ་ཡང་ཏེ་གོང་ཚད་གོང་ཡངས་སྦེ་ང་བཅས་ཀྱིས་ཏེ་ཨ་ནི་ཌིསི་ཀའུནཊ་ཟེར་སླབ་ཨིན་ལགས། ཏེ་ཨ་ནི་སྦེ་བཟུམ་བཟོ་སྟེ་ཡོད། དེ་དང་འདྲཝ་སྦེ་མི་དབང་མངའ་བདག་རིན་པོ་ཆེ་གིས་ཡང་འདི་ཕར་ཚུར་འདི་གཡུས་ཁ་ལས་ཕར་གཡུས་བཤལ་བྱོནམ་ད་ལུ་ཏེ་ཤེས་ས་དང་མཐོང་ས་ཏེ་གཟིགས་གཟིགསཔ་ཨིན་མས། ཏེ་འདི་ལུ་ང་བཅས་ཕར་ཐིམ་ཕུག་ལུ་བཟུམ་འབད་བ་ཅིན་མི་རྒན་རྒས་ག་ཡང་མེད་མི་འདི་ཚུ་ལུ་ད་ཁྱིམ་འདི་ཚུ་བཟོ་སྟེ་ཡོད་ལགས། ཐབས་ཤེས་མ་འདྲཝ་ཡར་ལས་བརྩམ་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་འདི་ནང་ལུ་ད་ལྟོ་ང་གིས་ཆ་མཉམ་ཅིག་རེ་བཏང་མི་ཚུགས་པས། ང་བཅས་རའི་གི་མི་རྒན་ཤོས་ཨ་ལུ་འབད་དེ་འབད་རུང་ར་ཕམ་དམ་ཚིག་མེད་པ་ཅིན་ཕམ་མེད་པའི་གི་ཨ་ལུ་འདི་ཚུ་ལུ་ཡང་ང་བཅས་ཀྱིས་ལམ་ལུགས་ཆ་མཉམ་བཏོན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་བཟུམ་མའི་གི་ང་བཅས་ཀྱི་འཆར་གཞི་12པའི་ནང་གསལ་ཏོག་ཏོ་སྦེ་ར་ཡོད། ཏེ་ནངས་པ་གནངས་ཚེ་ང་རའི་གི་གསལ་བཤད་ཏེ་གཡུས་ཁ་ལས་ཕར་འགྱོཝ་ད་ལུ་ཞུ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་གསུངས་ཤིག་ལགས། ལགས་སོ་ལགས། བསམ་འཆར་ཅིག་ཕུལ་ནི་ལགས། ད་དགེ་བཤེས་དང་བརྩི་བཀུར་ཏེ་ཉམས་འགྱོཝ་མས་ཟེར་ཨིན་མས། ཏེ་འདི་ཉམས་འགྱོཝ་ད་ར་ཏེ་ཐ་དམ་ཚིག་ཉམས་འགྱོ་བའི་གི་རྟགས་མཚན་ཅིག་ཨིན་མས་ལགས། ད་ང་བཅས་ར་མི་ག་ར་ཨིན་རུང་ཏེ་ང་བཅས་ར་གིས་གུས་ཞབས་བསྐྱེད་དགོཔ་འདི་ཏེ་ལེ་ཤ་ཅིག་ར་ཡོད། ཏེ་འདི་གི་ནང་གསེས་ལས་དང་པ་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་ཏེ་བསྐྱེད་དགོཔ་ཨིན་ལགས། དེ་ལས་གཉིས་པ་འདི་ཏེ་རང་གི་རྩ་བའི་བླ་མ། ཏེ་གསུམ་པ་འདི་ཏེ་རང་གི་ཕམ། དེ་ལས་མར་ལས་མར་ཏེ་དེ་ལས་རང་གི་ད་ལྟ་ལྟོ་ས་ཏེ་གཉེན་ཉེཝ་ཏེ་དེ་ལས་ཁྱིམ་ཚང་དང་རེ་ཏེ་ཨ་ནི་ཚུ་གཅིག་ཁར་ལུ་ཏེ་ང་བཅས་ཀྱིས་ཐ་དམ་ཚིག་ཏེ་ལེགས་ཤོམ་སྦེ་བསྟེན་ཏེ་གིས་སྦེ་ཏེ་སྡོད་དགོཔ་ཅིག་ཨིན་ལགས། ད་འདི་ག་ཏེ་ལས་འགོ་བཙུགས་དགོ་ཟེར་བ་ཅིན་ཏེ་ད་དཔེ་ལེགས་ཤོམ་སྦེ་སྟོན་ནི་འདི་ང་བཅས་རྒན་ཤོས་ཚུ་ལུ་ཕོག། ཏེ་དེ་ལས་ལྷབ་ནི་འདི་ཁོང་ཆུང་ཀུ་ཚུ་གིས་ཏེ་དཔེ་བལྟ་སྟེ་གིས་སྦེ་ཁོང་ཆུང་ཀུ་ཚུ་གིས་ལྷབ་སྟེ་གིས་སྦེ་ཏེ་འབད་བ་ཅིན་ཏེ་རང་བཞིན་གྱིས་ར་ཏེ་ང་བཅས་ཀྱི་གུས་ཞབས་དང་བརྩི་བཀུར་འདི་ཏེ་ལེགས་ཤོམ་སྦེ་ལོག་སྟེ་ར་དོ་རུང་ཏེ་ཨ་རྟག་ག་ཨིནམ་སྦེ་ར་ཏེ་འགྱོ་འོང་ཟེར་ཞུ་ནི། ད་དེ་ལན་གསུང་དགོཔ་མིན་འདུག་ལགས། འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་དྲི་བ་གསུང་ཤིག་ལགས། མི་སྡེ་ནང་ཐ་དམ་ཚིག་ཉམས་འགྱོ་བའི་གི་སྐོར་ལས་ཨིན་མས་ལགས། ཏེ་ནཱ་གིས་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་རེ་དོ་རུང་ཐོབ་འདྲཝ་ཅིག་འབད་བ་ཅིན་ཏེ་འདི་གིས་ད་སྲིད་བྱུས་དང་ལམ་ལུགས་ཀྱིས་སྦེ་ཨ་ནི་མི་སྡེ་འདི་ནང་ལུ་ཐ་དམ་ཚིག་ཉམས་མ་འགྱོ་ནི་གི་དོན་ལས་ཐབས་དང་གནས་སྐབས་ཤེས་རབ་ག་བཟུམ་སྦེ་ར་བསྟེན་ཏེ་འཆར་གཞི་ཡོད་ག་ཅིག་གསུང་གནང་བ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་ནང་ལུ་ང་བཅས་ར་གིས་མཁྱེན་དགོཔ་འདི་ག་ཅི་ཡོད་གོ་ཟེར་བ་ཅིན་གཞུང་མིན་གྱི་ཡིག་ཚང་NGO ཟེར་སླབ་ཨིན་ལགས། ཏེ་འདི་ལེ་ཤ་ཧེ་མ་ལས་གཞི་བཙུགས་འབད་དེ་ཡོད་ལགས། ཨམ་སྲུ་ཚོགས་པའི་ཁ་ཐུག་ལུ་ཐ་དམ་ཚིག་མེད་མི་འདི་ཚུ་ལུ་རྒྱབ་སྐྱོར་ག་ཅི་འབད་ནི་ཨིན་ན། ཨ་ལུ་ལྟ་མི་མེད་མི་ལུ་ག་ཅི་འབད་དགོཔ་ཨིན་ན། འདི་དང་འདྲཝ་སྦེ་ང་བཅས་ར་གི་ཏེ་ཕམ་འདི་ཚུ་ལྟ་མི་ག་ཡང་མེད་པ་ཅིན་རྒྱབ་སྐྱོར་ག་ཅི་འབད་དགོཔ་ཨིན་ན། འདི་ཚུ་ཧེ་མ་ལས་སྔོན་གོང་ལས་ར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་གཞུང་གི་ཁ་ཐུག་ལས་ད་ཅི་ང་ཞུ་དོ་བཟུམ་སྦེ་ཨིན། འཆར་གཞི་ང་གིས་ཐེར་འབའ་རི་སྦེ་ད་ལྟོ་ཅིག་ར་བཏང་མི་ཚུགས་པས། ཏེ་ཨིན་དེ་འབད་དེ་འབད་རུང་འདི་ཚུ་རྒྱ་སྐྱེད་བཏང་དགོཔ་ལེ་ཤ་ཡོད་ལགས། ད་ལྟོ་ང་བཅས་ར་གི་ཁྲིམས་ནང་སྦེ་ཟེར་བརྩམས་ཏེ་ཡོད་པའི་གི་ཡོདཔ་མ་གཏོགས་ད་ལྟོ་ལེགས་ཤོམ་སྦེ་མ་སྤྱོད་པར་ཡོད་ཟེར་ཞུ་ནི་ཨིན། ཏེ་ད་དུས་རན་དོ་ཟེར་ཞུ་ནི་ཨིན། ཕྱི་རྒྱལ་ཁབ་ལས་ཕར་འབད་དེ་འབད་རུང་ད་ལྟོ་མི་རྒན་ཤོས་འདི་ཚུ་གི་སྟབས་མ་བདེཝ་ལེ་ཤ་ཐོན་ཏེ་ཡོད་ལགས། དེ་ནང་ལུ་ག་ར་ཐ་དམ་ཚིག་ཉམས་ཏེ་འགྱོ་ཞིནམ་ལས་ཉམས་ཏེ་འགྱོ་བའི་གི་འབྲས་བུ་འདི་འདི་ཨིན་མས་ཟེར་ཞུ་ནི་ཨིན། ཨ་ལུ་འདི་ཚུ་གཅིག་བ་གཅིག་ཏེ་གཡོག་སྦོམ་ནང་ཡོད་ལགས། དེ་འབདཝ་ད་ཕམ་འདི་ཚུ་ཕར་གཅིག་བ་གཅིག་སྐྱོ་སི་སི་སྦེ་ཡོད། ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ཏེ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་ཏེ་རང་བཞིན་གྱིས་འདི་ནང་ལུ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ད་ང་བཅས་ཀྱི་དབྱེ་ཁག་གཉིས་པ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ང་བཅས་ཀྱི་ལས་རིམ་མཇུག་ཨིན་ལགས། ད་ཨ་ནི་མཇུག་གི་འདི་ནང་ལུ་ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་གི་ངོ་ཚབ་བཞི་ལུ་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་ཨིན། ད་མཇུག་བསྡུ་གི་གསལ་བཤད་འདི་སྐར་མ་གཉིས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 ་ཐོབ་ལགས། ད་ཨ་ནི་འབདཝ་ད་ལུ་ད་ཁྱོད་ར་གི་ཁ་ཐུག་ལས་ག་ཅི་གི་ནང་ལུ་གསུང་ནི་ཨིན་ན། ད་ཅི་ཞུ་མ་ཚུགས་པའི་གི་ཏེ་གསུང་འཕྲོ་ཡོད་མི་འདི་ཚུ་གསུང་ནི་ཨིན་ན། དེ་ལས་གཞན་ག་ཅི་ར་གསུང་ནི་ཡོད་དེ་འབད་དེ་འབད་ཟེར་ཅི་རུང་ར་ཏེ་སྐར་མ་གཉིས་ཀྱི་གོ་སྐབས་ཡོད། ད་འདི་དང་པ་ནཱ་ང་བཅས་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་སྦེ་ཏེ་འགོ་བཙུགས་ཏེ་གིས་སྦེ་མཇུག་བསྡུ་གསལ་བཤད་འདི་ཕུལ་གནང་ཟེར་ཞུ་ནི་ལགས། ལགས་སོ། ད་མཇུག་ར་ངེ་གི་འདེམས་ཁོངས་དང་འབྲེལ་བའི་གི་ཁས་བླངས་འདི་ཚུ་དག་པ་ཅིག་ཞུ་ནི་གི་གོ་སྐབས་ལེན་ནི་ཟེར་ཞུ་ནི་ལགས། དང་པ་ང་བཅས་ར་མོང་སྒར་རྫོང་ཁག་གི་ངོ་རྟགས་ཏེ་འདི་དང་ཕུ་ལས་ཡོད་པའི་གི་གཞོང་སྒར་རྫོང་འདི་རྩ་བ་ལས་ར་གསར་བཞེངས་གནང་ནི་ཟེར་ཞུ་ནི། གཉིས་པ་ད་ལྟོ་ཡོད་པའི་གི་རྫོང་གཞིས་འདི་ཚུ་རྩ་བ་ལས་ར་ཉམས་གསོ་ཞུ་ནི་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ལུང་ཕྱོགས་གཙོ་བསྟེན་སྨན་ཁང་གི་ང་བཅས་ར་སྒྲིང་སྒྲི་བཟོ་བའི་གུ་ལུ་སྒྲིང་སྒྲི་ཟེརཝ་ད་ལུ་དེ་ནང་ལུ་མཁས་མཆོག་མེ་ཌི་ཀལ་སི་པེ་ཤ་ལིསཊ་དང་སི་པེ་ཤ་ལིསཊ་གཞན་མི་ཚུ་ཡང་མཁས་མཆོག་འདི་ཚུ་བཙུགས་པའི་གུ་ལུ་འཕྲུལ་ཆས་MRI དང་CT སི་ཀེན་ལས་འགོ་བཙུགས་ཏེ་གཞན་མི་འདི་ཚུ་ག་ར་བཙུགས་ཏེ་གིས་སྦེ་ཐིམ་ཕུག་དང་དབྱེ་བ་མེད་པར་བཟོ་བའི་གུ་ལུ་དེ་ནང་ལུ་སྨན་གཡོག་པའི་གི་སློབ་སྦྱོང་སྤེལ་ཁང་ནར་སིང་སི་ཀུལ་ཅིག་ཡང་བཙུགས་ནི་གི་ཁས་བླངས་ཨིན་ཟེར་ཞུ་ནི། བཞི་པ་ཝེ་རིང་ལ་དྲུང་ཁག་ལྟེ་བ་དང་ཡན་ལག་གྲྭ་ཚང་འདི་རྒྱ་སྐྱེད་འབད་ནི་ཟེར་ཞུ་ནི། ལྔ་པ་ས་གནས་སྨན་ཆུ་སྒང་ལས་ཡང་བ་རི་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ར་གི་ལམ་རྩི་ནང་བཏང་ནི་ཟེར་ཞུ་ནི། དྲུག་པ་མོང་སྒར་རྫོང་ཁག་དང་གཞལམ་སྒང་རྫོང་ཁག་གཉིས་ས་གནས་འོག་མ་དང་ཁོམ་ཤར་ལས་འཐུས་ནི་ཟེར་ཞུ་ནི། བདུན་པ་ད་རུང་མར་གཡུས་ཚན་ནཱ་གོར་དང་ཏེ་ད་ལི་གི་གཡུས་ཚན་ཟེར་ཕར་ཇོ་ཁ་གི་གཡུས་ཚན་གཉིས་འཐུས་ཞིནམ་ལས་ཕྲང་ཕྲང་ར་མར་པན་སྦང་ལས་ནཱ་མོང་སྒར་ཚུན་ཚོད་འོང་ཚུགས་པའི་གི་འགྲུལ་ལམ་བཟོ་ནི། བདུན་པ་ཀུ་རི་གོང་རི་ཟམ་པ་ལས་ཕར་ཤེལ་རི་ཆུ་ཚུན་ཚོད་ལམ་འཐེན་ཏེ་གིས་སྦེ་རྫོང་ཁག་བཞི་གི་འགྲོ་འགྲུལ་འབད་ཚུགས་པའི་གི་རྒྱུན་ལམ་བཟོ་ནི་ཟེར་ཞུ་ནི། དགུ་པ་མོང་སྒར་རྫོང་ཁག་ལྟེ་བ་དང་པདྨ་དགའ་ཚལ་རྫོང་ཁག་ལྟེ་བ་གཉིས་སྐྱེངས་མཁར་དང་ཤུ་མར་རྒེད་འོག་གཉིས་འཐུས་ཞིནམ་ལས་བཟོ་ནི་ཟེར་ཞུ་ནི། བརྒྱད་པ་ད་ལྟོ་ཡོད་པའི་གི་རྩི་ནང་བཏང་ཚར་བའི་གི་ལམ་འདི་ཚུ་འདས་པའི་གི་ལོ་གཅིག་གི་ནང་ལུ་མེདཔ་ཐལ་ཚརཝ་ཡོད་པ་ལས་བརྟེན་ཏེ་གིས་སྦེ་འདི་ཚུ་བཅོ་ཁ་རྐྱབ་ནི་ཟེར་ཞུ་ནི། བཅོ་ཁ་རྐྱབ་པའི་གུ་ལུ་ལེགས་བཅོས་འབད་ནི་ཟེར་ཞུ་ནི། དགུ་པ་གཡུས་ཚན་ནང་ལས་ཕར་སོ་ནམ་ཞིང་ལམ་འདི་ཚུ་ག་ར་བེསི་ཀོར་ཟེར་ང་བཅས་ཀྱི་ རྡོ་གྲུ་འདི་ཚུ་བླུགས་ཞིནམ་ལས་ཏེ་འདི་ནང་ལུ་ང་བཅས་ཀྱི་རྒྱུ་བ་འདི་ཚུ་ལེགས་ཤོམ་སྦེ་བཟང་ཞིནམ་ལས་ཏེ་འཇའ་གིན་མེདཔ་ཐལ་ཚུགས་པའི་གི་འགྲོ་འགྲུལ་འབད་ཚུགས་པའི་གི་ལམ་བཟོ་ནི་ཟེར་ཞུ་ནི། བཅུ་པ་དེ་དང་འདྲཝ་སྦེ་གློག་མེ་འཐུང་ཆུ་དང་ཞིང་ཆུ་གསོ་བ་དང་ཤེས་རིག་གི་ཞབས་ཏོག་འདི་ཚུ་ཡར་དྲག་བཏང་ནི། དེ་སྦེ་ད་རུང་ང་བཅས་ཀྱི་ཁ་ཐུག་ལས་སོ་ནམ་དང་སྒོ་ནོར་ནགས་ཚལ་ལ་སོགས་པའི་གི་གཙོ་རིམ་འདི་ཚུ་ལེ་ཤ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་མཇུག་བསྡུ་གི་གསལ་བཤད། ལགས་སོ་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གི་ཏེ་ལྟ་བ་དང་གཞི་རྩ་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་ད་མི་སེར་གྱི་ཞབས་ཏོག་ཞུ་ནི་གི་དོན་ལས་ད་སྲིད་བྱུས་དང་ལམ་ལུགས་འདི་ཚུ་མངམ་ཉམ་ཆུང་ཚུ་ལུ་ཕན་ཐོགས་པའི་གི་ཏེ་སྲིད་བྱུས་དང་ལམ་ལུགས་ཏེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཚུ་གི་གྲས་ལས་ཏེ་དང་པ་ར་ཏེ་ང་བཅས་ཀྱི་གཙོ་རིམ་དང་པ་འདི་གསོ་བ་ཨིན། ཏེ་གསོ་བ་འདི་ཏེ་གནམ་མེད་ས་མེད་ཏེ་ཁག་ཆེཝ་སྦེ་ཏེ་ག་ར་གིས་ཏེ་ཆ་བཞགཔ་ཨིན་མས། ཏེ་འདི་ཡང་ག་ཅི་སྦེ་ཟེར་བ་ཅིན་ང་བཅས་མི་ག་ར་ཨིན་རུང་སྡུག་བསྔལ་སྦོམ་ཤོས་ས་ཆ་སྦོམ་ཤོས་ནམ་ཐོབ་སྨོ་ཟེར་བ་ཅིན་ཏེ་ནཝ་ཚཝ་ཕོགཔ་ད་ལུ་ཨིན་མས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་གཙོ་རིམ་དང་པ་སྦེ་བཞག་དགོ་མི་འདི་ཨིན། ཏེ་ནཱ་འབྲུག་ཕུན་སུམ་ཚོགས་པ་ཡང་ཏེ་ཁོ་གིས་ཡང་ཏེ་ལེགས་ཤོམ་སྦེ་གསུངས་ཏེ་ཁ་གསལ་ཏེ་ཏེ་ད་གདམ་ཁ་འདི་ནཱ་བུ་གིས་གནང་དགོ་པས། ཕུན་སུམ་ཚོགས་པ་གིས་དྲག་ག་ག་ཅི་ལོ་མཉམ་རུབ་ཚོགས་པ་གིས་དྲག་ག་ད་ཨ་ནི་ཏེ་ད་གདམ་ཁ་ནཱ་བུ་གིས་ར་མཛད་དགོ་པས་ཟེར་ཞུ་ནི། ད་འདི་བཟུམ་སྦེ་ཏེ་ང་བཅས་ཀྱིས་ཏེ་གཞན་ཡང་ཤེས་རིག་གི་སྐོར་ལས་དེ་ལས་སོ་ནམ་གོང་འཕེལ་བཏང་ནི་དེ་ལས་ན་གཞོན་གཡོག་མ་ཐོབ་པའི་གི་དཀའ་ངལ་འདི་ཚུ་སེལ་ནི་གི་ཏེ་ད་ཐབས་ཤེས་གནས་སྐབས་འདྲཝ་མ་འདྲཝ་ལེ་ཤ་ཡོད་ཟེར་ཞུ་ནི། ད་འདི་ཚུ་ད་ང་ར་གིས་ད་དུས་ཚོད་མེདཔ་ལས་བརྟེན་ཏེ་གིས་སྦེ་ཏེ་ཞུ་མི་ཚུགས་པས། ཏེ་འདི་ལུ་དགོངསམ་མ་ཁྲེལ་ཟེར་ཞུ་ནི། ད་མཇུག་ར་ང་བཅས་ར་གི་རྒྱལ་ཁབ་ནང་དམངས་གཙོ་གི་རིང་ལུགས་འདི་སྒྲིང་སྒྲི་སྦེ་བཟོ་དགོ་པ་ཅིན་ཏེ་མི་སེར་ཚུ་གིས་ད་ལོ་ལྔ་ལྔ་གི་རྒྱབ་ལས་གཞུང་བཙག་འཐུ་འབད་བའི་སྐབས་ལུ་ཏེ་བཙག་འཐུ་འདི་ཏེ་ད་ཚོགས་པ་མངམ་ལས་གཅིག་བ་གཅིག་དྲག་ཏེ་བཙག་འཐུ་འབད་ནི་གི་ཏེ་གོ་སྐབས་ཐོབ་དགོ་ཟེར་ཞུ་ནི་ལགས། ཏེ་འདི་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ག་ར་ཅོ་རུང་ཏེ་ད་འདི་ནང་ར་ཐུག་དགོ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ཏེ་སྲིད་ཚོགས་འདི་ག་དེ་ཅིག་མང་མང་ཐོན་བཅུག་དགོ་ཟེར་ཞུ་ནི་ལགས། ཏེ་འདི་ཡང་ཏེ་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ཏེ་མི་སེར་ཚུ་གིས་ཚོགས་པ་གསརཔ་ལུ་ཏེ་རྒྱབ་སྐྱོར་གནང་སྟེ་གིས་སྦེ་འབད་བ་ཅིན་ཏེ་རང་བཞིན་གྱིས་ར་ཏེ་ཚོགས་པ་འདི་མངམ་ཐོན་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ཆེ་ལགས། ད་ཀུན་མཉམ་གྱི་ཁ་ཐུག་ལས། ལགས་སོ་ལགས། ད་མ་པ་ང་གིས་ཁས་བླངས་གསལ་བསྒྲགས་འདི་མ་བཏུབ་བཏུབ་སྦེ་ཞུ་ཚར་ཡི་ལགས། གོང་ལས་ར་ཏེ་ཨ་ཙི་ལུས་མི་འདི་ཚུ་ཏེ་ང་སྤྱི་མཉམ་འཛོམས་འདུ་ནང་ལུ་དེ་སྦེ་ཞུ་གེ་ཟེར་དེ་སྦེ་གསལ་འདེབས་ཕུལ་དོ་ལགས། ད་ང་ར་མཇུག་ར་ང་ར་གི་དོགས་སེལ་བཟུམ་སྦེ་ལགས། ང་ར་ན་གཞོན་ཅིག་འབད་ནི་འདི་གིས་ད་འབྲུག་མི་ཡོངས་ཀྱིས་ད་ཁོ་ར་ན་གཞོན་ཅིག་ལོ་ན་ཆུང་ཀུ་ཅིག་འབད་ནི་འདི་གིས་ང་བཅས་ལུ་ག་དེ་སྦེ་ཕྱག་དང་ཞབས་ཏོག་ཅིག་ཞུ་ཚུགས་ག་ཟེར་བའི་གི་དོགས་པ་རེ་ཡོདཔ་འོང་ལགས། ཨ་ནི་འབད་ནི་འདི་གིས་འདི་དོགས་སེལ་གྱི་དོན་ལས་ལགས། ང་ར་ན་གཞོན་ཅིག་འབད་རུང་ར་ང་བཅས་ར་དཔེ་བཟུམ་སྦེ་འབད་བ་ཅིན་ཏེ་ཙན་དན་ཤིང་གི་ཚེར་མ་ནང་ལུ་ཤིང་ཕལ་པ་འདི་གིས་འདི་གི་གྲིབ་མ་དང་གཅིག་ཁར་ཐིམ་སྟེ་གིས་སྦེ་དེ་སྦེ་འགྱོ་ཚུགསཔ་དོ་བཟུམ་སྦེ་ང་བཅས་ཚོགས་པ་ནང་ལུ་ཏེ་གཅིག་བ་གཅིག་མཁསཔ་གཅིག་བ་གཅིག་དྲགཔ་ཙང་ཙ་ཡོད་པ་ལས་བརྟེན་ཏེ་གིས་ང་བཟུམ་སྦེ་མི་ད་ལྟོ་ཤེས་ཡོན་ཏན་སྦྱང་ཙམ་ཅིག་འབད་དེ་འབད་ས་ཅི་རུང་ར་ཉམས་མྱོང་ང་གི་ཉམས་མྱོང་དང་ཡོན་ཏན་འདི་ཡར་འཕེལ་ནི་མ་གཏོགས་མ་པ་ལས་མི་ཉམས་ཟེར་ཞུ་དོ་ལགས། དེ་འབད་ནི་འདི་གིས་ང་གིས་གཙོ་བོ་ར་ང་ར་སེམས་ཅིག་དགོ་པས་ཟེར་མནོཝ་མས་ལགས། ང་བཅས་སེམས་འདི་མི་སེར་འདི་ཚུ་ལུ་ཐ་དམ་ཚིག་དཔང་ནང་བཙུགས་ཏེ་དྲང་བདེན་གྱི་སྒོ་ལས་ཕྱག་ཞུ་ནི་གི་འདི་ང་ལུ་ཡོད་ར་ཡོད་ཟེར་ཞུ་ནི་ཨིན་ལགས། ཏེ་ང་གིས་འབད་ར་འབད་ཚུགས་ཟེར་དེ་སྦེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ནཱ་བུ་ཚུ་གིས་ཧེ་མ་ང་བཅས་དཔེ་ཡང་ཡོད་ལགས། ང་བཅས་ན་གཞོན་འདི་ཚུ་ལུ་གོ་སྐབས་ཐོབ་ད་ལུ་འདི་གིས་ལྕོགས་གྲུབ་ག་དེ་སྦེ་ཐོབ་ཚུགས་ཚུགསཔ་ཨིན་ན་ང་བཅས་ག་ཏེ་གཞན་མི་ལོགས་སུ་སྦེ་གཟིགས་པར་འགྱོ་མི་དགོ་ཟེར་ཞུ་ནི་ལགས། ང་བཅས་ར་འབྲུག་རྒྱལ་བཞི་པ་གིས་ཡང་ཏེ་དགུང་ལོ་16གི་རིང་ལུ་ཏེ་ང་བཅས་རྒྱལ་ཁབ་ནང་གསེར་ཁྲི་གུ་ལུ་བཞུགས་ཏེ་ཕེབས་ཏེ་གིས་ཕེབས་ཞིནམ་ལས་ལོ་ངོ་34གི་རིང་ལུ་ང་བཅས་རྒྱལ་ཁབ་འདི་དཔེ་སྟོན་བཏུབ་བཟོ་ཚུགས་མི་ཅིག་སྦེ་དེ་སྦེ་བཟོ་མི་འདི་ཡང་མི་དབང་མངའ་ཞབས་འབྲུག་རྒྱལ་བཞི་པ་གི་བཀའ་དྲིན་ལས་སྦེ་བརྟེན་ཏེ་གིས་འབད་ནི་འདི་གིས་དཔེ་ག་ཏེ་ཡང་ལྟ་བར་འགྱོ་མི་དགོ་ཟེར་ཞུ་ནི་ལགས། གཙོ་བོ་ར་ང་བཅས་ར་འབད་མ་འབདཝ་གི་ཁྱད་པར་ཙམ་ཅིག་དེ་སྦེ་ང་གིས་འགྱོཝ་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ནཱ་མི་སེར་ཡོངས་ཀྱིས་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་ང་ལུ་གནང་པ་ཅིན་ཏེ་ང་གིས་ཏེ་མི་སེར་གྱི་མཐའ་དོན་དང་རེ་འདུན་སྒྲུབ་ནི་གི་དོན་ལས་གཞུང་དང་མི་སེར་གྱི་བར་ན་ཟམ་བཟུམ་སྦེ་ཏེ་ང་གིས་ཕྱག་དང་ཞབས་ཏོག་དེ་སྦེ་ཕུལ་ནི་གི་ཁས་བླངས་དམ་བཅའ་ང་གིས་ད་རེས་དེ་སྦེ་ཕུལ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་མཇུག་ར་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་མཇུག་བསྡུ་གི་གསལ་བཤད་ལགས། ལགས་སོ། མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཏེ་འདས་པའི་ལོ་ལྔ་ལུ་ཏེ་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་ང་གིས་ད་རེས་བཀའ་དྲིན་ཆེ་ཟེར་ཞུ་ནི། གལ་སྲིད་འཕྲོ་མཐུད་དེ་གིས་སྦེ་ང་བཅས་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་འཆར་གཞི་12པ་དང་འཁྲིལ་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་ཀི་དེབ་པུ་ར་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ཀི་དེབ་ལེ་ཤ་ཡོད་ལགས། ནཱ་ད་ལྟོ་ཞུ་བ་ཞུ་ས་མིན་ནུག། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ནཱ་ང་བཅས་ཀྱི་འཆར་གཞི་ཡོད་མི་འདི་ཚུ་ཡང་ཐེར་འབུམ་336གི་ནང་འཁོད་ནང་འབད་ཚུགས་པའི་གི་རྩིས་རྐྱབ་སྟེ་གིས་བཟོ་སྟེ་ཡོད་ཟེར་ཞུ་ནི་ཨིན། ད་ད་རེས་ང་ར་ཡང་ནཱ་དམངས་གཙོ་ཚོགས་པ་ནང་ལས་ཏེ་མི་གསརཔ་སྦེ་ནཱ་ཐོན་དགོ་མི་འདི་ཏེ་ཁྱོད་ར་ཚུ་གིས་མཁྱེན་ས་ཨིན། ཏེ་དམངས་གཙོ་ཚོགས་པ་གཞུང་སྐྱོང་ལོ་ལྔ་ལྡོག་ཕྱོགས་ལོ་ལྔ་ལོ་10གི་ཉམས་མྱོང་ཡོད་པའི་གུ་ཏེ་བློན་ཆེན་བགྲེསཔ་ཁོ་ར་ཡང་ཏེ་ད་ཉམས་མྱོང་ཏེ་ལེགས་ཤོམ་སྦེ་ར་ཚུད་ཚུགས་ནི་ཟེར་ང་ར་གིས་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ཨིན། ཏེ་འདི་དང་འདྲཝ་སྦེ་ད་རེས་ཁོང་གིས་ཏེ་ཕྱག་ཞུ་མི་འཐུས་མི་ཚུ་ལས་ཡང་ང་བཅས་མི་30དེ་ཅིག་གསརཔ་ང་བཅས་དྲག་སྐྱེད་འདི་ཚུ་ག་ར་ནཱ་ཕྱག་ཞུ་ནི་སྦེ་འོང་སྟེ་ཡོད་ཟེར་ཞུ་ནི་ཨིན་ལགས། གལ་སྲིད་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ཏེ་འཐུས་མི་འདི་ཚུ་ལྕོགས་གྲུབ་འདུག། དེ་སྦེ་གི་ལོ་ཕྱག་ལེགས་ཤོམ་སྦེ་ར་ཞུ་ནུག་ཟེར་ཏེ་ཁྱོད་ཀྱིས་ཐུགས་བསམ་ཏེ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ལུ་ཡང་རྒྱབ་སྐྱོར་འབད་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་མོང་སྒར་རྫོང་ཁག་གི་ཏེ་ད་ང་བཅས་ར་ནཱ་སྐྱེངས་མཁར་བེ་རིང་ལ་གི་འདེམས་ཁོངས་ཀྱི་ངོ་ཚབ་བཞི་གི་བར་ན་གི་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ནཱ་ངོ་ཚབ་བཞི་གི་ཁ་ཐུག་ལས་ཏེ་ནཱ་ལས་མར་ཁོ་ར་གི་ཏེ་ད་ཚོགས་པ་གི་ལྟ་བ་དང་གཞི་རྩ་ཚུ་དེ་ལས་རང་སོ་སོ་གི་འདེམས་ཁོངས་ཀྱི་ཏེ་ཁག་ཆེ་བའི་གི་ཏེ་གོང་འཕེལ་གྱི་ཕྱག་ལཱ་ག་ཅི་ག་ཅི་བཟུམ་མཛད་དགོཔ་འདུག་ག། དེ་ལས་ང་བཅས་ར་གི་ནཱ་གི་ཏེ་ད་མོང་སྒར་རྫོང་ཁག་འདི་བ་ལྷག་སྦེ་ཏེ་གི་སྦེ་རྒྱལ་ཁབ་ནང་ལུ་ཏེ་ཕྱག་ཞུ་དགོ་པའི་གི་ཏེ་ད་ཁས་བླངས་གསལ་བསྒྲགས་འདི་ཚུ་ག་ར་གསལ་ཏོག་ཏོ་སྦེ་ནཱ་ལས་ཕར་ཕུལ་ཏེ་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ལུ་ག་ར་ང་ད་ཅི་ཞུ་དོ་བཟུམ་སྦེ་ཏེ་ག་ཏེ་ང་བཅས་ར་གིས་གདམ་འཐུ་འབད་ནི་ཨིན་ན་ཏེ་འདི་ང་བཅས་ར་མི་སེར་གྱི་ཕྱག་ལུ་ཨིན། ཡང་བསྐྱར་ཐུགས་ཀྱི་དྲན་གསོ་སྦེ་ང་བཅས་ལས་རིམ་འགོ་འདྲེན་འཐབ་མི་ཆ་ཁྱབ་ཀྱིས་དེ་སྦེ་ར་ཞུ་དོ། ད་ད་རེས་ཀྱི་ང་བཅས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ད་གཅིག་ཁར་ལུ་ཏེ་ནཱ་ང་བཅས་ར་མོང་སྒར་རྫོང་ཁག་གི་ཏེ་ད་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་དེ་ལས་རྫོང་རབ་དེ་ལས་དྲུང་པ་འདི་དང་འདྲཝ་སྦེ་ང་བཅས་ར་གི་ཁྲིམས་སྲུང་གི་ཁ་ཐུག་ལས་འབད་རུང་དེ་ལས་བཙག་འཐུ་འགོ་དཔོན་དེ་ལས་ལས་བྱེད་པ་གཞན་དེ་ལས་ང་བཅས་ཀྱི་ལས་རིམ་འགོ་འདྲེན་འཐབ་ས་གི་ས་གོ་ག་ཏེ་ར་ཨིན་ཏེ་འབད་དེ་འབད་ཟེར་ཅི་རུང་ར་ཏེ་འདི་ནང་གི་ད་ང་བཅས་ར་གི་སློབ་གྲྭ་གི་དབུ་འཛིན་དང་སློབ་དཔོན་སློབ་ཕྲུག་ག་ར་གིས་རྒྱབ་སྐྱོར་གནང་ཡི་ལགས། གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་ར་གནང་ཡི། མོང་སྒར་རྫོང་ཁག་ནང་ལུ་ག་ཏེ་ལུ་ཡང་མ་གནངམ་མེན། ཏེ་ང་བཅས་ར་ལྷུན་རྩེ་བཟུམ་ཅིག་འབད་རུང་ཡང་གནང་ཡི། ནཱ་ལུ་ཡང་གནང་ཡི། གཞན་ཁ་ལས་འབད་དེ་སྦེ་ར་གནང་དེས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་བཙག་འཐུ་ལྷན་ཚོགས་ཨིན་པས། གཉིས་ང་བཅས་ད་རེས་ལས་རིམ་འགོ་འདྲེན་འཐབ་མི་ང་བཅས་འབྲུག་རྒྱང་བསྒྲགས་འབདཝ་ལས་བརྟེན་ཏེ་གིས་སྦེ་དམིགས་བསལ་སྦེ་ར་ང་བཅས་ཀྱི་ཁ་ཐུག་ལས་ཏེ་ནཱ་བུ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ག་ར་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་གནང་མི་དང་ལས་རིམ་གསན་གནང་མི་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།